སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་རེས་ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་ཞི་བདེ་གི་སྨོན་ལམ་ཆེནམོ་དང་དཔལ་དུས་ཀྱི་འཁོར་ལོ་གི་དབང་ཆེན་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། དེ་འབདཝ་ལས་ས་གནས་ཁག་འདི་ཚུ་ནང་ལུ་ཁྱིམ་དང་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ས་མཐོངམ་ཨིན་པས། ཨིན་རུང་རྒྱལ་ས་ལུ་འོང་མི་འདི་ཚུ་གིས་ལས་རིམ་འདི་རྒྱང་བསྒྲགས་དངོས་མཐོང་ནང་ལུ་མཇལ་དོ་ཡོདཔ་ལས་སེམས་ལུ་དད་པ་དང་ཡིད་ཆེས་ཀྱིས་མ་དོ་བར་དགའ་བའི་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། མ་གཞི་གི་རྩི་རང་རྫོང་ཁག་མེན་ཌ་སྒང་རྒེད་འོག་ནང་ཚལ་ལུ་གི་ཚོང་འབྲེལ་གྱི་འོ་བརྒྱལ་འཐབ་པའི་དུས་ཚོད་ཅིག་ཨིན་རུང་ད་རེས་འབད་བའི་སྒང་ལས་གནས་སྟངས་འདི་ཨ་རྟག་དང་མ་འདྲཝ་སྦེ་མཐོང་ཚུགས་པས། དེ་ཡང་ཐོན་ཤུགས་འདི་ཚུ་ཡང་ག་ར་བཙོང་སྟེ་མི་སེར་མང་ཤོས་ཅིག་ར་ཐིམ་ཕུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་གྱི་དབང་ཆེན་གནང་ས་ལུ་འགྱོ་ཡོདཔ་ཨིན་མས། དེ་བཟུམ་སྦེ་མི་མང་སྐྱེལ་འདྲེན་ཞབས་ཏོག་དང་གླ་འཁོར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ད་ཁ་ཙ་ཚུན་ཚོད་ཀྱི་རིང་ལུ་ཐིམ་ཕུག་ཁ་ཐུག་གི་བཱསི་ཀྱི་ཤོག་འཛིན་ཚུ་ཡང་ག་ར་རྫོགས་སོཔ་ཨིན་མས། ད་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ལས་བསམ་གྲུབ་ལྗོངས་མཁར་ལས་ཐིམ་ཕུག་ཁ་ཐུག་ལུ་སྣུམ་འཁོར་200་དེ་ཅིག་འགྲོ་འགྲུལ་འབད་ཡོདཔ་ཨིན་མས། དབང་འགོ་བཙུགས་ཞིནམ་ལས་ཡ་ནཱ་ང་བཅས་ཀ་ག་ཅི་ནཱ་ལོ་ཀོལ་ཅིག་མེད་ལགས། ད་ཨིན་ས་རྒྱུན་ལས་མེད་ལགས། ཁོང་ཚུ་ཡང་ཏེ་ནཱ་ལས་ཕར་ཏེ་ནཱ་ཡར་ཐིམ་ཕུག་ལུ་ཁྲིད་ཁྲིད་ཁར་བྱོན་དོ་ལགས། ཏེ་ད་ལྟོ་འབད་བ་ཅིན་ཏེ་གཟིགས་སོང་ཟེར་ལགས། ནཱ་པར་ཀིང་སྟོངམ་ཐོན་ཏེ་ལགས། ང་བཅས་ནཱ་གླ་འཁོར་བཞག་ས་ནང་ལགས། ད་ང་བཅས་ནཱ་ཊེག་སི་གླ་འཁོར་ཚུ་ལང་མ་ཐོབ་མེད་ལགས། ཡར་དབང་འགོ་བཙུགས་ཞིནམ་ལས་ཡར་ང་བཅས་ཨ་རྟག་ར་ལ་ལུ་འགྲུལ་པ་འགྱོ་ཕྱི་རུ་ནཱ་ལོག་དགོ་མི་ལགས། ཨ་རྟག་ར་ཁོང་གསུམ་བཞི་ལྔ་ཁོང་བརྒྱད་དེ་འགྱོ་ཡི་ལགས། འགྲུལ་པ་འགྱོ་ལོག་ཕྱི་རུ་ནཱ་ཧེ་ར་འོང་ལགས། ཡར་མི་བཀལ་སྦེ། ཏེ་གནས་སྟངས་འདི་གཞན་མི་རྫོང་ཁག་ཚུ་ནང་ལུ་ཡང་དེ་སྦེ་ར་ཡོདཔ་ད་ཁྱིམ་དང་ཚོང་ཁང་དེ་ལས་ཚོང་འབྲེལ་གྱི་ལཱ་འདི་ཚུ་ཡང་མཚམས་འཇོག་འབད་དེ་ཡོདཔ་ཨིན་མས། དེ་མ་ཚད་རྫོང་ཁག་ལ་ལུ་ཅིག་ནང་གཡུས་ཚན་སྦེ་ར་སྟོངམ་བཏོན་ཏེ་ཐིམ་ཕུག་ལུ་རྒྱལ་རབས་ཅན་གྱི་དུས་སྟོན་འདི་ནང་བཅའ་མར་གཏོགས་པར་སོང་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ཏེ་གཡུས་ཁ་ལས་ཕར་ཚུར་འོང་བལྟ་བའི་སྐབས་ལུ་ཡང་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་དགྲ་འདུལ་བའི་གི་དུས་ཚོད་འབདཝ་ལས་བརྟེན་ཏེ་གིས་སྦེ་ཏེ་གཡུས་ཁ་ལས་ཕར་ཡོད་པའི་ཕམ་རྒན་ཤོས་ཆ་ཁྱབ་ག་ར་ཆོས་ཞུ་བར་བཏང་ཞིནམ་ལས་ནཱ་གི་ལཱ་ཚུ་ཨ་ལོ་ཚུ་གིས་འབད་དོ་ཡོདཔ་སྦེ་ཤེསཔ་མས་ཟེར་ཞུ་ནི། ཏེ་ལ་ལུ་ཅིག་ནང་ལས་ཕར་འབད་བ་ཅིན་ཏེ་ད་རང་སོའི་གི་ཁྱིམ་བལྟ་མི་ཚུ་ཡང་ཏེ་ཁྱིམ་སྲུངཔ་བཙུགས་བཞག་སྟེ་གིས་སྦེ་ཏེ་ག་ར་ཕར་ཆོས་ཞུ་བར་འགྱོཝ་མས་ཟེར་དེ་སྦེ་ཤེསཔ་མས་ཟེར་ཞུ་ནི། ཏེ་ད་རུང་ད་ཁ་ཙ་ཁ་ཉིནམ་ལས་ལཱ་འདི་ཚུ་ཡང་ཚང་ངེ་བཏོན་སྦེ་ཏེ་ཨ་ནེམ་གོང་ཞིནམ་ལས་ར་ཏེ་དབང་ཞུ་ནི་དང་ཨ་ནི་གི་དོན་ལས་ལཱ་འདི་ཚུ་ཡང་ཧེ་མ་ལས་ཚང་ངེ་བཏོན་སྦེ་ཏེ་ཁོང་གུང་པ་བརྒྱད་དགུ་ཅིག་འདི་ཏེ་ད་ལྟོ་ལྡེ་མིག་རྐྱབ་སྦེ་ར་ཨ་ནི་སྦེ་ཆོས་ཞུ་བར་བྱོན་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ཅིག་འདི་ད་རུང་ཕར་བཞུགས་མི་ཚུ་གིས་ཏེ་ནཱ་ཕམ་གཡུས་ཁར་བཞུགས་མི་ཚུ་ཏེ་ལན་འཁྱིད་འགྱོ་ས་ཡང་མཐོངམ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབད་མི་ཡུདཔ་ཅིག་ད་ང་ར་ད་ཏེ་ཨ་ནི་ཕྱེད་ཕྱེད་ཨ་ནི་སྦེ་འབདཝ་ང་ར་གིས་ཤེས་ཤེས་པ་ར་ཡུདཔ་ཅིག་གུང་པ་བདུན་བརྒྱད་ཅིག་གིས་ར་ཏེ་རུང་ཨ་ནི་སྦེ་ལན་ འཁྱིད་སྦེ་ཨ་ནི་སྦེ་ཕམ་འདི་ཚུ་ལུ་ཆོས་ཞུ་ནི་གི་ཏེ་ཨ་ནི་གོ་སྐབས་འདི་ཨ་ནི་སྦེ་སྤྲོད་ས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཨིན་རུང་ཐིམ་ཕུག་ལུ་འགྱོ་མ་ཚུགས་མི་ཚུ་གིས་ལས་རིམ་འདི་རྒྱང་མཐོང་ནང་དང་མི་སྡེ་བརྡ་བརྒྱུད་ཚུ་ནང་དངོས་མཐོང་སྦེ་སྟོན་དོ་ཡོད་མི་འདི་གིས་སེམས་ལུ་སྤྲོ་སྣང་དང་བཅས་པའི་བལྟ་དོ་ཡོདཔ་མ་ཚད་མ་འོངས་པའི་ནང་ལུ་ཡང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། ངེའི་ཨ་ལུ་ཚུ་ནཱ་མེདཔ་ལས་ང་ར་ནོར་ཚུ་བལྟ་ནི་གི་དོན་ལུ་ནཱ་ལུ་སྡོད་དགོཔ་ཐོན་ཡི། མ་གཞི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ནང་བཅའ་མར་གཏོགས་ནི་གི་རེ་བ་སྦོམ་སྦེ་ར་སྡོད་ཅི། ཨིན་རུང་སེམས་ཅན་ཚུ་བལྟ་དགོ་ནི་དེ་གིས་འགྱོ་མ་ཚུགས། ཏེ་ཨིན་རུང་ལས་རིམ་འདི་རྒྱང་བསྒྲགས་དངོས་མཐོང་སྦེ་བལྟ་སྟེ་སྨོན་ལམ་ཚུ་བཏབ་དོ། དེ་མ་ཚད་ངེ་གི་ཁྱིམ་ཚང་ཚུ་ཕར་འགྱོ་ཡོདཔ་ད་ད་ལྟོ་ཡང་ལོག་མ་ལྷོད། ཏེ་འབྲུག་རྒྱལ་ཁབ་ལུ་འབད་བ་ཅིན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ལས་རིམ་རྐྱངམ་ཅིག་མེན་པར་གཞན་མི་འཛམ་གླིང་རྒྱལ་ཁབ་དང་འབྲུག་ནང་འཁོད་ལས་དད་ཅན་གྱི་མི་སེར་ཚུ་དང་གཅིག་ཁར་མི་མང་གཅིག་མཐུན་དང་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་མི་སྤྱི་ལོ་2025ལོའི་ལྷོ་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ཐེངས་24པའི་གི་ནང་ལུ་འབྲུག་པའི་གི་ལུས་རྩལ་པ་བརྒྱད་ཆ་ར་གིས་འགྲན་བསྡུར་འདི་མཇུག་བསྡུ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་པའི་གི་ལུས་རྩལ་པ་འདི་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་ཏེ་ཡོདཔ་ལས་ད་ལྟོ་ཚུན་ཚོད་ལུ་རྒྱལ་སྤྱི་གི་གནས་ཚད་ཁར་གྲུབ་འབྲས་དྲག་ཤོས་ཅིག་སྦེ་ཐོན་ཏེ་འདུག། ཏེ་དེ་མདའ་རྩེདཔ་རྟ་མགྲིན་རྡོ་རྗེ་གིས་ཀམ་པའུནཌ་གི་དབྱེ་ཁག་ནང་ཀོ་ཊར་ཕའི་ནཱལ་ནང་ལྷོད་མི་འདི་འབྲུག་མི་དང་པ་ཨིན་པས། ཨིན་རུང་སྐལ་བཟང་ནོར་བུ་དང་ཚེ་ཐུམ་དགེ་རྩ་གཉིས་འདི་འགོ་ཐོག་གི་སྐོར་ཐེངས་འདི་ཚུ་ནང་ལས་ཕམ་སོཔ་ཨིན་མས། ཏེ་ཕོ་སྐྱེས་ཀྱི་སྡེ་ཚན་གྱི་ཀམ་པའུནཌ་གི་དབྱེ་ཁག་ནང་ལུ་སྐུ་230ཐོབ་མི་འདི་རྒྱལ་ཡོངས་ཀྱི་སྐུ་དྲག་ཤོས་ཅིག་སྦེ་ཐོན་ཡོདཔ་ཨིན་རུང་ཐའི་ལེནཌ་ལས་ཕམ་སོཔ་ཨིན་པས། ཏེ་དེ་དང་གཅིག་ཁར་ལུ་ཕོ་སྐྱེས་དང་ཨམ་སྲུ་སླ་བསྲེ་སྟེ་སྦེ་རྩེད་འགྲན་འབད་མི་གི་ཀམ་པའུནཌ་གི་དབྱེ་ཁག་ནང་ལུ་རྟ་མགྲིན་རྡོ་རྗེ་དང་རྡོ་རྗེ་སྒྲོལ་མ་གིས་བང་ལ་དེཤ་ལས་སྐུ་6གིས་སྦེ་ཕམ་སོཔ་ཨིན་མས། དེ་ལས་ཕོ་སྐྱེས་ཀྱི་རི་ཀརབ་ཀྱི་དབྱེ་ཁག་ནང་ལུ་བླམ་རྡོ་རྗེ་དང་ཀུན་ལེགས་ཚེ་རིང་འདི་འགོ་ཐོག་གི་སྐོར་ཐེངས་འདི་ཚུ་ནང་ལས་ཕམ་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དགུ་པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲངས་སུ་ཡང་གོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གལ་གནད་ཆེ་བའི་གི་ལཱ་དང་རབ་གནས་འབད་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་གི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འབད་རུང་ལོ་ན་ཕོག་མི་ལུ་བསྟུན་ཏེ་སྦེ་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCBབཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCBགི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦི་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17173004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བ་ བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5་ལས་ཉིན་གྲངས་15་གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176-11135་དང་ཡང་ཅིན་ཡིག་ཚང་ནང་ལུ་17942914་དེ་ལས་འབྲུགcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4་དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11་པའི་སྤྱི་ཚེས་18་ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་བློ་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་བློ་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་བློ་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCB་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCB་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། བློ་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། བློ་ཁ་ཡངས་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCB་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་15་ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12་པའི་སྤྱི་ཚེས་23་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14་གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50་ལས་70་གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099་གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500་རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་12་ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171134དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གཙོ་བོ་ཆོས་དང་ལམ་སྲོལ་མི་སྡེ་དང་དཔལ་འབྱོར་རང་བཞིན་གནས་དང་གཞུང་སྐྱོང་ལེགས་ལྡན་བཞི་འདི་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་ཀྱི་དམིགས་ཡུལ་སྒྲུབ་ནི་ལུ་མེད་ཐབས་མེད་པའི་ཀ་ཆེན་བཞི་འདི་ཨིན། ཏེ་སྤྱི་ལོ་1972ལས་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉི་མ་སྔར་ལས་ལྷགཔ་སྦེ་ཤར་ཏེ་དུས་ནམ་ཡང་བརྗེད་པར་ཕངས་པའི་ནོར་བུ་དགོས་འདོད་དཔུང་འཇོམས་དང་འདྲ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩའི་སྲིད་བྱུས་བཟང་པོ་དང་རྩ་ཁྲིམས་ཅན་གྱི་དམངས་གཙོ་གི་རིང་ལུགས་གཉིས་འབྲུག་པའི་མི་སེར་ཡོངས་ལུ་གསོལ་རས་སྦེ་གནང་སྟེ་ཡོད་མི་འདི་གི་མཚན་གྱི་སྙན་གྲགས་འཛམ་གླིང་རྒྱལ་ཁབ་མཐའ་ཡས་མེད་པར་ཁྱབ་སྟེ་ཡོདཔ་ཨིན། དམངས་གཙོ་གཞུང་གི་ལམ་ལུགས་སྒྲིང་སྒྲི་དང་ལེགས་ཤོམ་བཟོ་ནི་གི་དོན་ལས་སྲིད་ཀྱི་ལམ་ལུགས་གསརཔ་ཚུ་ང་བཅས་ར་རྒྱལ་ཁབ་དང་ མི་སེར་གྱི་མཐའ་དོན་གཙོ་བོ་བཏོན་ཏེ་སྦེ་རྒྱལ་ཡོངས་རྩ་ཁྲིམས་ཆེན་པོ་འདི་ང་བཅས་གཞུང་གི་ཁ་ཐུག་ལས་རྩ་འགེངས་ཏེ་སྦེ་ར་ང་བཅས་ར་རྒྱལ་ཁབ་ཀྱི་མཐའ་དོན་རྐྱངམ་ཅིག་གཙོ་བོ་བཏོན་ཏེ་སྦེ་བཟོ་གནང་གནངམ་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པ་དེ་གཞུང་སྐྱོང་ལེགས་ལྡན་འདི་ཨིན། དེ་ཡང་གཞུང་ལས་མི་སེར་ལུ་ཞབས་ཏོག་ཚུ་དགོས་མཁོ་དང་བསྟུན་ཏེ་དུས་ཚོད་ཁར་བྱིན་ནི་གི་ལམ་ལུགས་དང་མི་སེར་གྱི་གཞི་རྟེན་ཐོབ་དབང་དང་འགན་འཁྲི། མི་སྡེ་གི་འགོ་ཁྲིདཔ་ཚུ་འོས་འབབ་ལྡན་པའི་ས་གོ་ནང་འོས་འབབ་ཅན་གྱི་མི་ངོམ་ཚུ་བཙག་འཐུ་འབད་ཐངས་ཀྱི་ལམ་ལུགས། ཁྲིམས་དང་འབྲེལ་བའི་བྱ་སྒོ་གི་ལམ་ལུགས་དང་ཞི་གཡོགཔ་དང་མི་སྡེ་གི་འགོ་ཁྲིདཔ་ཚུ་འགན་ཁུར་འབག་ཐངས་ཀྱི་ལམ་ལུགས་ཚུ་དྭངས་གསལ་གྱི་ཐོག་ལས་འབད་དགོཔ་ཚུ་ཀ་ཆེན་འདི་གི་འོག་ལུ་ཚུད་དེ་ཡོདཔ་ཨིན། སྤྱི་ལོ་1972ལུ་སོང་ནས་འཇིགས་མེད་སེང་གེ་དབང་ཕྱུག་མཆོག་རྒྱལ་བཞིན་འཛམ་གླིང་མཛེས་པའི་མེ་ཏོག་ལས། རྒྱལ་ཡོངས་དགའ་སྐྱིད་དཔལ་འཛོམས་གཏེར་ཆེན་དང་། ལྷོ་འབྲུག་རང་བཙན་དམངས་གཙོའི་རིང་ལུགས་ནང་། བཀའ་དྲིན་ཆེ་བོ་མི་དབང་བཞི་པ་མཆོག། མི་སེར་དང་མཐུན་དགོ་པ་ཅིན་མི་སེར་དང་ལགཔ་མཐུན་དགོ་པ་ཅིན་མི་སེར་མར་འོག་ལས་ར་འོང་དགོ་པས་པ་ལགས། ཏེ་ཨ་ནི་སྦེ་ཏེ་གཅིག་འདི་དོན་ཚན་འདི་ཨིན། ཏེ་འདི་སྒང་ལས་དེ་སྦེ་གསུངས་ཡི། ད་ང་བཅས་འདི་སྒང་ལས་གསུངམ་ད་ཡང་རྒཔོ་སྤྱི་མི་དམངས་ཀྱི་ཨཔ་འདི་ཧེ་མ་རྒེད་འོག་ཚོགས་སྡེ་དང་རྫོང་ཁག་ཡར་རྒྱས་ཚོགས་མ་བཙུགས་པའི་གོང་ལས་ར་ཨ་ནི་མི་གསུམ་འདི་བཙུགས་ར་བཙུགས་པས། ཏེ་ཨ་ནི་འདི་ཏེ་བཙུགས་པའི་ཤུལ་ལས་བཀའ་རྒྱ་འདི་དེ་སྦེ་གནངམ་མས་ཟེར་ཞུ་ཡི། ཏེ་རྗེ་བཀྲ་ཤིས་སྒང་ལུ་གནང་ཡི། ཨ་ནི་བཀའ་རྒྱ་གནངམ་མས། ཏེ་འདི་ཡིག་ཆ་ཡོད། ང་གིས་བཟོ་སྟེ་སླབ་མེན། ཏེ་འདི་གི་ཤུལ་ལས་ཚོགས་ཁང་ཆེན་མོ་ནང་ལུ་ཚོགས་ཁང་ཆེན་མོ་ནང་ལུ་བཀའ་གནང་ཡི། ད་ལྟོ་ཚུན་ཚོད་ཀྱི་བར་ན་ལུ་ནཱ་གི་འཆར་གཞི་ཚུ་ག་ར་ང་བཅས་ནཱ་ཐིམ་ཕུག་ལས་བརྩམས་པའི་ཤུལ་ལས་ང་བཅས་བཀའ་རྒྱ་སྦེ་འགྱོ་ཡི་ཟེར། ད་དེ་སྦེ་མི་བཏུབ་ཟེར། བསྒྱུར་བཅོས་ངོ་མ་ར་འཆར་གཞི་ལྔ་པ་ནང་ལུ་ཨིནམ་བཟུམ་ཅིག་ངོ་མ་ར་འདི་ཚུ་ག་ར་རྒེད་འོག་དང་མར་འོག་ལས་འབད་ཞིནམ་ལས་ཏེ་འབད་དགོ་ཟེར་མི་འདི་རུཊ་ཟེར་མི་འདི་ཨ་ནི་སྦེ་ཨིན་མས། ཨ་ནི་འབད་མི་འདི་གིས་ཕྲང་སྟེ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་ལུ་ཧེ་མ་ལས་ར་ཡོད། དམངས་གཙོ་གི་ངོ་མ་གཞི་རྩ་ངོ་མ་ཅིག་འདི་མར་ལས་སྦེ་འོང་མི་འདི་ཨིན། མར་ལས་གྲོས་མཐུན་གྱི་གྲངས་སུ་ལས་འབད་མི་ཨིན། ང་བཅས་འདི་སྒང་ལུ་དམངས་ཚོགས་པའི་ཟེར། བསྟུན་གྲོས་རྐྱབ་གེ་ཟེར་བ་ཅིན་ང་བཅས་དམངས་ཚོགས་ནི་ཡོད་པ་ལགས། རྒཔོ་ལོ་སྤྱི་མི་ལོ་འདི་སྒང་སྤྱི་མི་འདི་མེན། རྒཔོ་ལོ་དམངས་ཀྱི་ཨཔ་ལོ་ཏེ་དེ་ལུ་ཚིག་ཅིག་ཡོད་པས། མར་ཚེ་ཅན་ཟེར་ཅིག་ལགས། ཏེ་མིང་གནམ་མེད་ས་མེད་ལེགས་ཤོམ་ཡོད། ཏེ་ཚེ་ཅན་ཟེར་ཨ་ནི་ཚུ་འཛོམས་པའི་ཤུལ་ལས་འཛོམས་འདུ་གི་འབད་ཞིནམ་ལས་འོང་པས། ཏེ་ཨ་ནི་འཛོམས་འདུ་འདི་ང་བཅས་ཀྱི་ནང་ལུ་ནཱ་འཛོམས་འདུ་འདི་ང་བཅས་ཀྱི་འདི་ཤུལ་ལས་རྒེད་འོག་ཡར་རྒྱས་ས་རྫོང་ཁག་ཡར་རྒྱས་ཚོགས་ཆེན་མོ་བཙུགས་གནང་གནང་པས། ཏེ་ཞབས་ཀྱི་བཀའ་རྒྱ་འདི་ཨ་ནི་སྦེ། ད་ཕན་ཐོགས་མི་འདི་ཏེ་ག་དེ་སྦེ་གསུངས་ཅི། འདི་རྩ་ཁྲིམས་ཀྱི་ནང་ལུ་གཉིས་པ་གི་ནང་ལུ་གསུངས་ཡི། ང་བཅས་ད་ཅི་ཞུ་དོ་བཟུམ་སྦེ་ཟིན་བྲིས་ཡར་ཕུལཝ་ད་གནམ་ལོ་ 91ལུ་ར་གསུངས་ཡི། 92ལུ་གསུངས་ཡི། ག་དེ་སྦེ་གསུངས་ཡི་ག་ཟེར་བ་ཅིན་ད་ད་ལྟོ་ཚུན་ཚོད་བར་ན་ལུ་ཨ་ནི་ཚུ་ང་གིས་དམངས་གཙོ་ལམ་ལུགས་འདི་ཏེ་དེ་ལས་ང་བཅས་ཀྱིས་ཕྱི་རུ་ཐོན་ཏེ་སྦེ་གསུང་གསུང་ཐོན་ཐོནམ་མེན་མས་ཟེར། འདི་ག་ར་ང་གོ་རིམ་དང་སྒྲིག་སྟེ་མཛད་མཛདཔ་ཨིན་ཟེར། དང་པ་ར་ག་ཅི་སྨོ་ཟེར་བ་ཅིན་གསུང་ནི་འདི་ཁོ་ར་གིས་རྒེད་འོག་ཡར་རྒྱས་རྫོང་ཁག་ཡར་རྒྱས་ཚོགས་ཆུང་རྒེད་འོག་ཡར་རྒྱས་ཚོགས་ཆུང་དབང་ཚད་ཕྱིར་སྤེལ། དེ་ལས་བློན་པོ་ཚུ་གི་དབང་ཚད་གནང་མི་ཟེར་དེ་སྦེ་གསུངས་ཏེ། འདི་གི་ཧེ་མ་ཁོ་གིས་ད་ཅི་ཞུ་དོ་བཟུམ་སྦེ་ག་ར་བསྟུན་གྲོས་ཨ་ནི་སྦེ་ཚོགས་ཚོགསཔ་ཡོད། ཏེ་ཨ་ནི་འབད་མི་འདི་ག་ཅི་སྨོ་ཟེར་བ་ཅིན་ང་ད་ལྟོ་དམངས་གཙོ་ལམ་ལུགས་རྩ་ཁྲིམས་བཞེངས་ནི་གི་དོན་དག་ལས་ཨིན་ཟེར། ཏེ་ལམ་ལུགས་ཨ་ནི་ལྷག་པར་དུ་བཙག་འཐུ་གི་འདི་ཡང་ང་གིས་དེ་སྦེ་མ་བཙུགས། བཙག་འཐུ་གི་འདི་ཡང་རྒཔོ་འཐུ་ནི་གི་དོན་དག་ལས་སྦྱོང་བརྡར་ཡང་འབད་འབད་ཞིནམ་ལས་ག་དེ་སྦེ་འགྱོ་མི་འགྱོ། མ་བདེཝ་ག་ཅི་ཡོདཔ་ཨིན་ན་བདེཝ་ག་ཅི་ཡོདཔ་ཨིན་ན་ཨ་ནི་ཚུ་ག་ར་གཟིགས་ཚར་ཞིནམ་ལས་ཏེ་ང་བཅས་ཏེ་རྩ་ཁྲིམས་བཞེས་མི་དང་དམངས་གཙོ་ལམ་ལུགས་འདི་བཙུགས་མི་འདི་འདི་ཨིན་ཟེར་གསུངས་ཡི། རྒྱལ་ཁབ་གཅིག་དང་མི་སེར་གཅིག་ཨིན་ཟེར་མནོ་བསམ་བཏང་སྟེ་མགྲིན་དབྱངས་གཅིག་གི་ཐོག་ལས་ཆགས་སྡང་ཕྱོགས་རིས་ཅན་གྱི་གཡོ་སྒྱུ་གི་ངན་ལྷད་དང་ཕྱུགཔོ་དང་སྤྱང་ཀ་གི་དབྱེ་བ་དྲག་ཞན་དང་མཐོ་དམའ་རང་མི་ཨིན་ཟེར་ཚུར་འཐེན་ནི་དང་རོགས་མི་ཨིན་ཟེར་ཕར་ཕུད་རྐྱབ་སྟེ་གོ་སྐབས་བྱིན་ནི་གི་གཡོ་སྒྱུ་ཚུ་སྤངས་ཏེ་དམ་ཚིག་ལྷད་མེད་ཀྱི་སྒོ་ལས་འགན་འཁྲི་དང་དྭངས་གསལ་ཤ་ཞེན་ཅན་དང་དྲང་བདེན་གྱི་འགན་ཁག་འབག་སྟེ་ཕྱག་ཞུ་ཚུགས་པ་ཅིན་གཞུང་སྐྱོང་ལེགས་ལྡན་ལས་བརྟེན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཐོབ་ཚུགསཔ་ཨིན་མས། གསུང་ཐབས་ཀྱི་རང་དོན་གྱི་འདི་གྲུབ་འབྲས་མི་ཐོན་མས། གཞུང་དོན་གྱི་འབད་བ་ཅིན་ཏེ་གྲུབ་འབྲས་ཐོན་ར་ཐོན་མས། ང་རྐྱངམ་ཅིག་མེན། ཁོ་ར་གཞན་ཁ་ལས་གསུངས་ཏེ་ཡོད། སྐྱིད་ཏོང་ཏོ་ད་གངས་བར་ན་གི་ད་ཆུ་མཐོང་སྤྲིན་བར་ན་གི་ཉིམ་སྲོ་སྡོད་མི་འདི་རྒྱལཔོ་ཁོ་ར་གི་སྐུ་དང་གྲིབ་མ་ལུ་བརྟེན་ཏེ་ཨིན་ཞུ་ནི་ལགས། ཏེ་ཧེ་མ་འབད་བ་ཅིན་འཆར་གཞི་དང་སྲིད་བྱུས་ཚུ་བརྩམ་ནི་གི་དོན་ལུ་མི་སེར་གྱིས་འབྲེལ་གཏོགས་འབད་མ་ཚུགསཔ་ལས་མི་སེར་གྱི་སྐུ་ཚབ་སྤྱི་མི་དང་གཞུང་གི་དཔོན་ཁག་གཞུང་གྲྭ་ཚང་གི་འཐུས་མི་ཚུ་གིས་འཆར་གཞི་གོང་འཕེལ་གྱི་ལས་སྣ་ཚུ་གུ་གསུང་གྲོས་གནང་ནི་གི་དོན་ལུ་ཚོགས་འདུ་འདི་སྤྱི་ལོ་1953ལུ་གཞི་བཙུགས་གནང་ནུག། ཏེ་དེ་གི་ཤུལ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པའི་གི་དགོངས་དོན་ལྟར་སྤྱི་ལོ་1981ལས་ལོ་ལྔའི་འཆར་གཞི་ལྔ་པ་འགོ་བཙུགས་ཞིནམ་ལས་རྫོང་ཁག་ཡར་རྒྱས་ཚོགས་འདུ་འདི་གཞི་བཙུགས་གནང་སྟེ་ཡོདཔ་ད་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་གཞི་བཙུགས་གནང་སྟེ་རྒེད་འོག་རེ་རེ་ལུ་དབང་ཚད་ཕྱིར་སྤེལ་གནང་མི་གི་ཐོག་ལས་སྲིད་སྐྱོང་གི་ལམ་ལུགས་ནང་རྫོང་ཁག་རང་རང་སོ་སོ་གི་མི་སེར་ལུ་གྲོས་ཐག་བཅད་ནི་གི་དབང་ཆ་དང་རང་སོའི་གོ་ཐོས་དང་འཁྲིལ་བའི་ཡར་རྒྱས་གོང་འཕེལ་བཏང་ཆོག་པའི་གི་རང་དབང་མི་མང་ལུ་གནང་མི་ཡང་ཀ་ཆེན་བཞི་པའི་གི་དགོངས་དོན་ལྟར་དུ་ཨིན། ཏེ་དང་པ་དང་པ་འདི་ང་བཅས་ར་གི་སྤྱི་འོག་གི་ཚོགས་པ་གིས་སྦེ་ཏེ་སྤྱི་འོག་ཡར་རྒྱས་ཚོགས་ཆུང་ཟེར། ཏེ་མི་སེར་ལུ་དགོཔ་ག་ཅི་ཨིན་ན་མ་དགོཔ་ག་ཅི་ཨིན་ན་ཏེ་ཁག་ཆེཝ་གནད་དོན་ག་ཅི་ཡོདཔ་ཨིན་ན་ད་ཨ་ནི་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་བཙུགས་ཏེ་སྦེ་ད་ཨ་ནི་ལུ་ང་བཅས་མི་སེར་དང་གཅིག་ཁར་ལུ་ཚོགས་པ་གིས་སྦེ་གྲོས་བསྟུན་འབད་དེ་འཛོམས་འདུ་རྐྱབ། ཏེ་ང་བཅས་མི་སེར་ཁ་ཐུག་ལས་ཏེ་ཁག་ཆེ་མི་འདི་ང་བཅས་ཀྱིས་ཨ་ནཱ་ལུ་ཞུ་ནི་གོ་སྐབས་ཐོབ་པས་ཞུ་ནི་ལགས། ད་ཨ་ནི་གིས་མི་སེར་ལུ་ལྷག་པར་དུ་གནམ་མེད་ས་མེད་ཕན་ཐོགས་པས། ད་ཨ་ནཱ་ལུ་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་བཙུགས་བཙུགསཔ་མེད་པ་ཅིན་ཏེ་ག་དེམ་ཅིག་ད་རྒཔོ་འདི་ངེ་གི་ཨཔ་རོགས་འབད་རུང་ཏེ་ང་ལུ་མནོ་ཐབས་མེད་ཞུ་ནི་ལགས། ཏེ་ངེ་གི་གཡུས་སྒོ་ནང་མནོ་ཐབས་མེད། རྒཔོ་ལུ་དབང་ཚད་མིན་འདུག་ལགས། ད་རེས་ནངས་པ་ངེ་ལུ་ཏེ་ཚོགས་པ་ལུ་དབང་ཚད་མིན་འདུག། ཏེ་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་གྲོས་བསྟུན་འབད་ཞུ་འོང་ལས་ད་ཨ་ནི་ཚུ་ཏེ་རུང་འཐུས་ཤོར་ག་ནི་མེད་པར་ད་ཨ་ནི་ཏེ་རྒེད་འོག་གི་ཁ་ཐུག་ལས་སྤྱི་འོག་ཡར་རྒྱས་ཚོགས་ཆུང་ནང་ཞུ་འོང་ལས་ཕར་རྒེད་འོག་ཡར་རྒྱས་ཚོགས་ཆུང་ཏེ་རྒེད་འོག་ཡར་རྒྱས་ཚོགས་ཆུང་ནང་ཏེ་རེ་ཅིག་སྐབས་ཏེ་ང་བཅས་ལུ་ལྟ་རྟོག་སྦེ་འབོ་ནི་ཡོད་ལགས། ཏེ་ང་བཅས་ལྟ་རྟོག་སྦེ་འབོཝ་ད་ལུ་ཏེ་ང་བཅས་ཀྱིས་ཞུ་ནི་གི་གོ་སྐབས་མི་ཐོབ་པས། ཏེ་ང་བཅས་ཉན་ཁུག་བཏབ་ནི་གི་གོ་སྐབས་ཐོབ་པས། ཏེ་ཨ་ནི་གིས་ཏེ་ང་བཅས་ལུ་ཏེ་ཕར་ཕྱི་ཁར་ཐོན་ད་ལྟོ་ང་བཅས་ཀྱིས་ཕར་ཞུ་ནི་གོ་སྐབས་མ་ཐོབ་དེ་འབད་རུང་ཨ་ཙི་རེ་རྒེད་འོག་ནང་ལས་ཕར་གཡུས་སྒོ་ནང་ལས་ཕར་སྟབས་མ་བདེཝ་འཛོལ་བ་ཨ་ཙི་རེ་ཁོང་གསུང་གྲོས་བྱུངམ་ད་ལུ་ད་ཨ་ནི་སྟབས་མ་བདེཝ་འདུག། ཨ་ནི་ཨ་ནི་སྦེ་ཨིན་པས། ཨ་ནི་ཨ་ནི་སྦེ་ང་བཅས་ཞུ་ནི་གོ་སྐབས་ཐོབ་པས་ལགས། ད་ང་ར་གི་མིང་འབད་བ་ཅིན་ལེགས་སྐྱིད་སྒྲོལ་མ་ཟེར་ཞུ་ནི་ལགས། ད་གསར་སྤང་རྫོང་ཁག་ཨུམ་གླིང་རྒེད་འོག་ད་སྤྱི་འོག་བཀྲ་ཤིས་ཐང་སྤྱི་འོག་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ང་བཅས་མང་གཙོ་རིང་ལུགས་ཀྱི་སྦེ་དཔེ་ང་ར་ཨམ་སྲུ་བཟུམ་ཅིག་ཆ་བཞག་པ་ཅིན་ད་འདི་ཧེ་མ་འབད་བ་ཅིན་ང་བཅས་ཨམ་སྲུ་འདི་ཚུ་འདི་གདོང་ཁར་འཐོན་པར་གནམ་མེད་ས་མེད་ལཱ་ཁག་རྐྱབ་ནུག་ཟེར་ཞུ་ནི་ལགས། ད་ཤུལ་ལས་མང་གཙོ་རིང་ལུགས་ཀྱི་དུས་ལུ་ལྷོདཔ་ད་ལུ་ད་དཔེ་ང་ར་བཟུམ་སྦེ་ཡོན་ཏན་ག་ནི་ཡང་མ་བལྟ་ལགས། ཨིན་ས་ཅི་རུང་ང་བཅས་ས་གནས་གཞུང་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཕོ་དང་མོ་དབྱེ་བ་མེདཔ་སྦེ་གནང་འབདཝ་ད་ལུ་ཏེ་ང་བཅས་བཅའ་མར་གཏོགས་འདི་ནང་ལུ་གོ་སྐབས་ཡང་ཐོབ་སྦེ་ཕྱག་ཞུ་བལྟཝ་ད་ལུ་རང་ཨམ་སྲུ་ཅིག་འབད་དེ་འབད་རུང་ཡ་ང་ཕྱག་ཞུ་ཚུགས་ཅི་ཟེར་མི་འདི་ང་བཟུམ་གྱི་མི་གིས་ཕྱག་ཞུ་ཚུགསཔ་ད་ལུ་མ་འོངས་པ་བུ་ཇོ་བུམོ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཅིག་འབྱུང་ནི་མས་ཟེར་མི་འདི་རང་དཔའ་ཉམས་གནམ་མེད་ས་མེད་སྐྱེ་འོང་མས་ཟེར་ཞུ་ནི་ལགས། ལགས་སོ་ལགས། ངེའི་མིང་འབད་བ་ཅིན་ཀརྨ་དབང་མོ། ཏེ་མོང་སྒར་རྫོང་ཁག་ཆ་ལི་རྒེད་འོག་གི་ཏེ་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། སྔོན་མ་འབད་བ་ཅིན་དབང་ཚད་ག་ར་ད་འགོ་དཔོན་འདི་ཚུ་ལུ་མས་པ་ལགས། ཏེ་ད་རེས་ནངས་པ་འབདན་ཏེ་དབང་ཚད་འདི་མི་སེར་ལུ་ཡོདཔ་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ག་ར་ཁོང་གིས་ད་ཚོགས་རྒྱན་ཅིག་བཙུགས་སྦེ་ཨ་ནི་སྦེ་ར་ཏེ་འགོ་ཁྲིདཔ་འདི་དམ་དུ་མཛད་ནི་གི་གོ་སྐབས་འདི་ང་བཅས་མི་སེར་ཚུ་ལུ་འདུག་པ་ལགས། ཨ་ནི་སྦེ་འབད་ནི་འདི་གིས་ད་དམངས་གཙོ་རིང་ལུགས་འདི་ད་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིན་པས། ཏེ་ང་བཅས་ཀྱིས་ད་གནམ་མེད་ས་མེད་ཅིག་ཞུ་དམངས་གཙོ་རིང་ལུགས་འདི་འདི་ཨིན་ཟེར་ཅིག་ཞུ་མ་ཤེས་ཏེ་འབད་ས་ཅི་རུང་ཡང་ལགས། ད་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིན་ཟེར་མི་ཅིག་འདི་ཏེ་ང་བཅས་མི་སེར་ག་ར་གིས་ཏེ་ཨ་ནི་སྦེ་ར་ཧ་གོ་སྟེ་འདུག་ཟེར་ཞུ་ནི་ཨིན། འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་སྐབས་ལུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ ད་རིས་བ་ལྷག་སྟེ་དཔལ་འབྱོར་གོང་འཕེལ་འགྱོ། བདེ་སྐྱིད་ཀྱི་ཉིམ་ཤར་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་མི་སེར་གྱི་རེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དོན་འགྲུབ་ཚུགས་པའི་སྨོན་ལམ་ཡོད། སྤྱི་ལོ་2001ལུ་རྩ་ཁྲིམས་ཆེན་མོ་གི་ཟིན་བྲིས་བཏབ་ནི་འགོ་བཙུགས་ཏེ་མི་དབང་ཆོས་རྒྱལ་བཞི་པ་དང་མི་དབང་འབྲུག་རྒྱལ་ལྔ་པ་རྣམ་གཉིས་རྫོང་ཁག་21གི་མི་སེར་དང་ཞི་གཡོགཔ་གཙུག་ལག་སློབ་སྡེ་ནང་གི་སློབ་ཕྲུག་ཚུ་ལུ་རྩ་ཁྲིམས་ཆེན་མོ་གི་ཟིན་བྲིས་གསལ་བཤད་གནང་སྟེ་དེ་ནང་ལུ་འཕྲི་སྣོན་དང་ལེགས་བཅོས་ཀྱི་བསམ་འཆར་བཀོད་ནི་གི་གོ་སྐབས་ཚུ་ཡང་ཚར་ལེ་ཤ་ཅིག་གནང་ནུག། ཏེ་སྤྱི་ལོ་2006ལུ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་སྒོ་འབྱེད་མཛད་དེ་བཙག་འཐུ་དང་འབྲེལ་བའི་གོ་བརྡ་གི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ད་ཚོགས་རྒྱན་བཙུགས་ཏེ་བཙག་འཐུ་ངོ་མ་འབད་ཐངས་ཀྱི་ལམ་ལུགས་ཚུ་ཐེ་ཚོམ་དང་དོགས་སེལ་མེདཔ་བཟོ་གནང་བའི་གི་ཤུལ་སྤྱི་ལོ་2008ལུ་དམངས་གཙོའི་རྩ་ཁྲིམས་ཅན་གྱི་གཞུང་དབུ་བརྙེས་ཏེ་གཞུང་སྐྱོང་གི་དབང་ཆ་ཧྲིལ་བུམ་གནང་མི་དེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྲིད་བྱུས་ཀྱི་ཀ་ཆེན་བཞི་པའི་གི་གཞི་རྩ་བཟང་པོ་ཅིག་ཨིན། མ་པ་མ་གཞི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལགས། ད་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་ར་ས་གནས་གཞུང་ནང་དུས་ཅི་གི་ལོ་19འགྱོ་དོ་ཟེར་ལགས། ཧེ་མ་ཧེ་མ་ཏོ་ལོབ་མེད་པའི་སྒང་ལས་ཆགས་སུ་ཏེ་ཏོ་ལོབ་1000 སྦེ་ཆགས་སུ་1500ཆགས་སུ་ཏེ་7000ནང་ཆགས་སུ་ཨིན་ལགས། ཏེ་7000ལས་ཏེ་ཧེ་མ་ས་གནས་གཞུང་གཉིས་པ་ནང་ཏེ་ང་ཚར་གཅིག་མར་འབད་དེ་ཨིན་ལགས། ད་རུང་ས་གནས་གཞུང་གསུམ་པ་ནང་ད་རུང་མི་སེར་གྱིས་ཡང་མ་བཏུབ་པར་བཙག་འཐུ་འབད་ཡི་ཟེར་ལགས། ཏེ་དེ་ནང་ལུ་ང་རའི་གི་དེ་སྦེ་བརྗེད་སྦེ་བལྟཝ་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་མ་བཙུགས་པའི་ཧེ་མ་ཏེ་ང་བཅས་ར་ག་ཅི་འབད་དེ་འབད་རུང་ཡར་ལས་མར་བཀའ་གནང་མི་འདི་ཙམ་ཅིག་མ་གཏོགས་ཅིག་རུང་ང་བཅས་ར་ས་གནས་གཞུང་དབང་ཚུ་མིན་ནུག། མར་ནཱ་ལས་གྲོས་ཆོད་ཕུལ་ནི་གི་འདི་མིན་ནུག་པ། ད་ད་རེས་ནངས་པ་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་དོན་ལྟར་དུ་ཏེ་ང་བཅས་ར་ས་གནས་གཞུང་ཆེ་བཙུགས་རྒེད་འོག་ཡར་རྒྱས་ཚོགས་ཆུང་ཆེ་བཙུགས་གྲོས་ཆོད་འདི་ང་བཅས་ར་སྤྱི་འོག་གི་ཚོགས་ཆུང་འབད་ཞིནམ་ལས་གྲོས་ཆོད་འདི་མི་སེར་གྱི་བློ་འདོད་ལྟར་དུ་ཏེ་འཆར་གཞི་གི་གོང་འཕེལ་གྱི་ལཱ་ག་ཅི་འབད་དེ་འབད་རུང་མར་ལས་ཞུ་བ་ཕུལ་མི་འདི་ང་བཅས་ཀྱིས་ཡར་ཞུ་ཚུགསཔ་ད་ཏེ་མི་སེར་ལུ་དབང་ཆ་ཧྲུལ་མོ་གོང་འཕེལ་གྱི་ལཱ་འབད་དེ་འབད་རུང་མི་སེར་གྱི་ལག་པར་ཐོབ་ཅི། ཏེ་གནམ་མེད་ས་མེད་བཟོ་གནང་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་བཀའ་དང་དྲིན་ལས་མས་ཟེར་ལགས། ཏེ་ད་རེས་དམངས་གཙོ་གི་རིང་ལུགས་ནང་ལུ་གཞུང་སྐྱོང་ལེགས་ལྡན་གྱི་ཕྱག་ལཱ་ཚུ་གནང་བའི་སྐབས་མི་སེར་གྱི་གཞི་རྟེན་ཐོབ་དབང་ལུ་དྭངས་གསལ་ཡོད་མི་ཚུ་འགན་འཁྲི་དང་ལྟ་རྟོག་འབད་མི་ཚུ་ཡང་སྲིད་དང་ཐ་དད་ཀྱི་བཙུགས་ཏེ་མང་རབས་ཅིག་གཞི་བཙུགས་མཛད་གནང་ཡི། དེ་གི་ནང་ལས་ཡང་ཕྱག་ལཱ་གནང་བའི་སྐབས་ཐང་ཐད་ཤོར་ནི་གི་ཉེན་ཁ་སྦོམ་ཡོདཔ་ལས་དམངས་གཙོ་གི་རིང་ལུགས་ཀྱི་གཞུང་ལྟེ་བ་དང་ས་གནས་གཞུང་བཙག་འཐུ་ལ་སོགས་པའི་གཞན་ཡང་ངན་ལྷད་དང་གཡོ་སྒྱུ་གི་བྱ་ངན་ཚུ་བཀག་སྟེ་དྭངས་གསལ་འབྱུང་ནི་གི་ཕྱིར་དུ་སྤྱི་ལོ་2005ལུ་ངན་ལྷད་བཀག་སྡོམ་ལྷན་ཚོགས་འདི་གཞི་བཙུགས་མཛད་གནང་ནུག། ལྷག་པར་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་མཛད་རྣམ་ཚུ། དྲན་ཆ་སེམས་ལུ་ཤོར་བ་དཀའ། ཆོས་ཀྱང་ཚིག་གི་སྣང་བ་དཀའ། དགེ་སྡུག་བུ་སོ་དང་མཚུངས་པའི་བྱང་ཆུབ་སེམས་དཔའ་རྒྱལ་པོའི་གཟུགས། ཐབས་ཤེས་ཆིག་སྒྲིལ་སྙིང་རྗེ་ཅན། འབྲུག་རྒྱལ་བཞི་པ་གིས་ད་ང་བཅས་ར་མི་སེར་ཡོངས་ལུ་ཏེ་ད་ཤེས་བྱ་ར་ཟེར་སླབ་རུང་ད་རིས་ཨ་ནི་ཨིན་མས་ལགས། ང་བཅས་ར་ཨ་ནེམ་ཅིག་མི་མང་ནང་ལུ་ཏེ་བཟའ་ནི་འཐུང་ནི་ག་ཅི་འབད་རུང་ཏེ་ད་ཨ་ནི་དཀའ་ངལ་མེདཔ་བཟོ་མི་འདི་ཏེ་ད་ང་བཅས་ར་གི་མར་ལས་ད་ང་བཅས་ཀྱི་ས་གནས་གཞུང་འདི་ཚུ་ཏེ་མར་ལུ་མི་སེར་ལུ་དབང་ཚད་འདི་མི་སེར་གནང་ཞིནམ་ལས་ཏེ་གནམ་མེད་ས་མེད་ཏེ་ཤེས་བྱ་ཟེར་སླབ་རུང་ང་བཅས་མི་སེར་ལུ་འདི་འདི་ར་ར་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ག་ར་ག་ཅི་ལས་བརྟེན་ཏེ་འབད་རུང་ཏེ་མི་སེར་ལུ་དབང་ཚད་འདུག་ལགས། ཏེ་འདི་འབད་ནི་འདི་གིས་ཏེ་མི་སེར་དང་མར་ལས་ཡར་དང་མ་འཁྲིལ་བར་ཏེ་ཡར་ལས་ཕར་ཕྲང་ཕྲང་ས་ར་ཏེ་འབད་ཐབས་འབད་མི་མིན་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་གཅིག་འདི་ཨ་ནི་ལགས། དེ་ལས་གཅིག་འདི་ང་བཅས་ར་གི་ད་འབྲུག་རྒྱལ་བཞི་པ་གིས་ཏེ་ད་སྲིད་ལུ་རྩིས་མ་སྤྲོདཔ་ཅིག་ལས་དེ་ལས་ང་བཅས་ར་གི་དངུལ་རྩིས་ཀྱི་ཁ་ཐུག་ལས་སྦེ་དེ་ལས་དེ་ནང་ལུ་ཨོ་ཌིཊ་ལུ་དེ་ལས་མ་བཏུབ་བཏུབ་སྦེ་ཨ་ནི་བཟུམ་འདུག་ལགས། ད་ཨ་ནི་ཚུ་གིས་ང་བཅས་མི་སེར་ལུ་ཏེ་ད་ང་བཅས་ཀྱི་མཐའ་ཟུར་ཅིག་ནང་ཨིན་དེ་འབད་རུང་ཏེ་ག་ཅི་བཟོ་རིག་ག་ཅི་ཨིན་དེ་འབད་རུང་ཏེ་ངན་ལྷད་དེ་ཚུ་ཡང་ད་ག་ནི་ཡང་མེདཔ་སྦེ་ ཏེ་དྭངས་གསལ་ཐོག་ལས་སྦེ་ཏེ་མཛད་ཨ་ནི་བཟུམ་མ་ཡང་ཏེ་འདི་ཚུ་ང་བཅས་འབྲུག་རྒྱལ་བཞི་པ་གི་མཛད་བྱ་ལས་བརྟེན་ཏེ་གི་སྦེ་ཏེ་ཞུ་བྱ་ཨིན་མས་ཟེར་ཞུ་ནི་ལགས། ཡོན་ཏན་ཀུན་གྱི་གཞི་དང་ཞི་བདེ་གི་རྩ་བ་ཁྲིམས་འདི་མེད་ཐབས་མེདཔ་ཅིག་འབདཝ་ལས་དམངས་གཙོ་གི་རིང་ལུགས་ནང་ལུ་ཁྲིམས་དང་འབྲེལ་བའི་གི་གཙུག་སྡེ་ཚུ་ཡང་མི་སེར་ལུ་དྲང་བདེན་ཐོབ་ནི་གི་ཆེད་དུ་གཞི་བཙུགས་མཛད་གནང་སྟེ་འདུག། སེམས་སྤྲུལ་པའི་མངའ་བདག་ཆོས་རྒྱལ་གྱི། ཐུགས་ཀྱི་དགོངས་གཏེར་དཔག་བསམ་ལྗོན་ཤིང་ལས། བདེ་སྐྱིད་སུ། འབྲུག་རྒྱལ་བཞི་པ་ཁྲི་ཐོག་ཁར་བྱོན་ཞིནམ་ལས་ཏེ་གནམ་མེད་ས་མེད་ཐེབས་སྦེ་ར་མཛད་གནང་ཡི། ཏེ་གནང་མི་འདི་དང་པ་ར་ད་ཁོ་ར་ཁྲི་ཐོག་ཁར་བྱོན་གནང་ཞིནམ་ལས་ཏེ་དེ་ལས་བཀའ་རྒྱ་ཡང་ཐོན། ཏེ་དེ་འཕྲོ་ལས་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས། དེ་ལས་གཙོ་བོ་ར་གནམ་ལོ་སྤྱི་ལོ་1984ལུ་ཁོ་རའི་བཀའ་རྒྱ་ལྔ་དེམ་ཅིག་ཡོད་ལགས། ཨ་ནི་ང་བཅས་ཁྲིམས་ཀྱི་འདི་བསྒྱུར་བཅོས་ཅིག་ཆ་མཉམ་ག་ར་ཨ་ནི་གུ་ལུ་ཡར་སོ་བས་ལགས། ཏེ་དེ་ལས་86ལུ་17འབད་མི་ཅིག་ཡོད་ལགས། བཀའ་རྒྱ་17ཅིག་འབད་མི་ཅིག། ཨ་ནི་བཀའ་བཅོ་མི་དྲག་ཤོས་རྣམ་རྒྱལ་ཨིན་ལགས། དགུང་བློན་རྣམ་རྒྱལ་ཨིན་རུང་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ད་ལྟོ་ཚུན་ཚོད་ལཱ་འབད་མི་འདི་ག་ར་ཤུལ་ངོ་མ་འདི་ཁྲིམས་ཀྱི་རིང་ལུགས་ཀྱི་ངོ་མ་འདི་ཨ་ནཱ་ལུ་ཨིན་ཟེར་མནོ་ཡི། ཏེ་དེ་ལས་འབདན་ཁྲིམས་ཀྱི་རིང་ལུགས་འདི་ངོ་མ་འདི་rule of law ཟེར་སླབ་ཨིན་ལགས། Rule of law འདི་ཏེ་ད་ཅི་ང་བཅས་ཞུ་དོ་བཟུམ་ཨིན། ཕྱི་གླིང་པའི་གི་ལུགས་སྲོལ་ལས་འབད་བ་ཅིན་ལྟ་བ་ལས་འབད་བ་ཅིན་སྤྱི་ལོ་1255གྲངས་ལུ་ཨིན། སངས་རྒྱས་ཀྱི་འདི་ང་བཅས་ཧེ་མ་ཨིན་ལགས། ཕར་མེག་ན་ཀར་ཊ་སྤྱི་ལོ་1702ལུ་ཨིན། ཨ་ནི་ནང་ལས་ཁྲིམས་ཀྱི་རིང་ལུགས་ཀྱི་མིང་ཡར་ཕི་ནང་དུ་ཐོན་སོཔ་ཨིན་ལགས། ཏེ་ང་བཅས་ནང་ལས་རིང་ལུགས་ངོ་མ་འདི་མ་ཚུགས་པས། དེ་འབདཝ་ད་ཁྲིམས་གཞུང་ཆེན་མོ་ནང་འོག་ལས་མེན་པར་མངོན་བརྗོད་ཀྱི་ནང་ལུ་ཡོདཔ་ཨིན་ལགས། མངོན་བརྗོད་དང་ངོ་སྤྲོད་ཀྱི་ནང་ལུ་ཁྲིམས་འདི་ཨ་ནི་འབད་དགོ་པས། དེ་འབདཝ་ད་ཏེ་ང་བཅས་ཤུལ་ལས་འབད་ཞིནམ་ལས་ཁ་འདི་ཁྲིམས་འདི་འབད་ཞིནམ་ལས་རིང་ལུགས་འདི་ཨ་ནི་མེན། རིང་ལུགས་འདི་བཀའ་བརྒྱུད་ཀྱི་རིང་ལུགས་ལོ་ག་ར་ཆོས་ཀྱི་རིང་ལུགས་ལོ་ཟེར་མི་ཚུ་བྱིན་རླབས་ཅན་གྱི་ཚིག་ཚུ་ཨིན། ཏེ་ཤུལ་ལས་ང་བཅས་ཁྲིམས་ལུགས་ཆེན་མོ་གི་ད་ཡབ་ཅིག་མཇལ་འབད་ཞིནམ་ལས་གཞན་དང་གཅིག་ཁར་འབད་འབདཝ་ཨིན། ཏེ་ཨ་ནི་གི་ཤུལ་ལས་ཏེ་མངའ་བདག་རྒྱལ་པོའི་གི་རིང་ལུགས་ཟེར་མི་འདི་ཏེ་ངོ་མ་འདི་ར་ཨ་ནི་སྦེ་ར་ཡར་སོ་ཡི་ཟེར་ཞུ་ནི། ཀ་ཆེན་བཞི་པ་གཞུང་སྐྱོང་ལེགས་ལྡན་ལས་བྱུང་བའི་ཁེ་ཕན་འདི་རྒྱལ་ཁབ་གོང་འཕེལ་གྱི་དམིགས་ཡུལ་དང་མི་སེར་གྱི་འཚོ་བའི་གནས་སྟངས་ཡར་དྲག་འགྱོ་ནི་དེ་བཟུམ་སྦེ་གཞུང་དང་མི་སེར་གྱི་བར་ན་བློ་གཏད་དང་ཡིད་ཆེས་འདྲོངས་ཚུགསཔ་བཟོ་སྟེ་ཡོདཔ་ཨིན། དེ་མ་ཚད་འགྲོ་བ་མིའི་དབང་ཆ་གི་ཁེ་ཕན་ཚུ་ཡང་ང་བཅས་ར་མི་སེར་ཚུ་གིས་ལོངས་སྤྱོད་ཚུགས་མི་འདི་བཀའ་དྲིན་བརྗེད་པར་ཕངས་པའི་མཛད་སྤྱོད་བཟང་པོ་ཅིག་ཨིནམ་ལས་ང་བཅས་ར་མི་སེར་ཚུ་གིས་ར་འབད་རུང་གཞི་རྟེན་ཐོབ་དབང་དང་བསྟུན་པའི་གཞི་རྟེན་འགན་ཁུར་ཡང་འབག་སྟེ་ཕྱག་ཞུ་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དགོངས་དོན་སྒྲུབ་ནི་ལུ་ཁེ་ཕན་སྦོམ་འདུག་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCBབཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCBགི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་དངོས་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་གཅིག་ལག་ལེན་འཐབ། གློག་ཁ་ཡངས་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCBཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་སྟོང་ཕྲག་ལྔ་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་བློ་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་བློ་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་བློ་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCBབཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCBགི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། བློ་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། བློ་ཁ་ཡངས་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCBཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། BTD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦི་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་གི་གསོ་བའི་སྡེ་ཚན་ཅིག་གིས་རྒྱ་གར་གྱི་ས་གནས་ཧ་ཏི་སར་ལུ་གསོ་བའི་གི་ཞབས་ཏོག་བྱིན་ཡོདཔ་ལས་ས་གནས་ཀྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། བང་ལ་དེཤ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ཐེངས་24པའི་གི་ནང་ལུ་འབྲུག་པའི་གི་ལུས་རྩལཔ་བརྒྱད་ཆ་ར་ཕམ་སོཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་འབྲུག་རྒྱལ་བཞི་པ་དགུང་ལོ་74པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱ་འབྲུག་མཐུན་ཚོགས་དང་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གིས་རྒྱ་གར་གྱི་ས་གནས་ཧ་ཏི་སར་ལུ་སྡོད་མི་འདི་ཚུ་ལུ་མིག་ཏོ་གི་སྨན་བཅོས་ཀྱི་ཞབས་ཏོག་འདི་ཚུ་བྱིན་ནུག། ཏེ་དེ་གིས་སྦེ་ས་གནས་ཀྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། སྐྱེས་ལོ་60ལང་མི་ཀི་ཤན་ནར་ཇེ་འདི་མིག་ཏོ་མ་མཐོང་པར་ལོ་ལེ་ཤ་སོང་ཡོདཔ་ཨིན་མས། ཏེ་ཉེ་འདབས་ལས་ཕར་སྨན་ཁང་ཚུ་མེདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ལས་བཅད་དེ་འགྲོ་འགྲུལ་འབད་དགོ་པའི་ཁར་འགྲོ་སོང་གི་ཐད་ཁར་ཡང་སྟབས་མ་བདེཝ་ཐོན་ཏེ་འདུག། ཨིན་རུང་ད་རེས་ཁོ་གི་སྨན་བཅོས་ཀྱི་ཞབས་ཏོག་འདི་སྒོའི་རྩ་བ་ལས་ར་ལེན་ཚུགས་ཏེ་ཡོདཔ་ལས་སེམས་དགའ་སྟེ་འདུག། आँखाको लागि हाम्रो राजाको राजाबाट हामी चाहिँ མི་དབང་མངའ་བདག་རིན་པོ་ཆེའི་མངའ་འོག་ལུ་དེ་བཟུམ་གྱི་ཞབས་ཏོག་ཐོབ་མི་ལུ་ཁག་ཅིག་སྐལ་བ་བཟང་ཡི། ཏེ་ནཱ་གི་མི་སེར་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་བརྟག་དཔྱད་འབད་ནི་གི་དོན་ལུ་ཐག་རིང་སར་འགྲོ་འགྲུལ་འབད་མི་ཚུགས་པས། ད་རེས་དེ་བཟུམ་གྱི་རྒྱབ་སྐྱོར་གནང་མི་ལུ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད། को लागि चाहिँ म बहुत बहुत धन्यवाद दिँदैछु हाम्रो राजालाई। ཏེ་ཁོ་བཟུམ་སྦེ་ར་གཞན་མི་ལེ་ཤ་ཅིག་གིས་ར་ཞབས་ཏོག་འདི་ལེན་པར་འོང་ཡོདཔ་ཨིན། ནཱ་ལུ་སྨན་ཁང་ཅིག་མེདཔ་ལས་ནཝ་ཚཝ་རེ་ཕོག་པའི་སྐབས་ལཱ་ཁག་སྦེ་བོང་གའི་སྒང་ལུ་འགྱོ་དགོ་པས། ཏེ་ས་གོ་འདི་ཐག་རིང་ས་ཅིག་ཁར་ཨིན། དེ་གིས་སྦེ་མི་ཉམ་ཆུང་ཚུ་གིས་ནཝ་ཚཝ་ཕོག་རུང་ཡང་སྨན་ཁང་འདི་ནང་འགྱོ་མ་ཚུགས་པར་ལུསཔ་མས། ད་རེས་དེ་བཟུམ་གྱི་ཞབས་ཏོག་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད། राम्रो भयो हामीलाई। ནཱ་ལུ་དྲུང་འཚོ་དང་སྨན་གྱི་ཚོང་ཁང་ཚུ་མེདཔ་ལས་ལས་རིམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཏེ་ནཝ་ཚཝ་རེ་ཕོག་པའི་སྐབས་དགེ་ལེགས་ཕུག་སྨན་ཁང་ནང་ར་འགྱོཝ་ཨིན། ད་རེས་གསོ་བའི་སྡེ་ཚན་གྱིས་ནཱ་ལུ་འོང་སྟེ་ཞབས་ཏོག་བྱིན་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། हामी कालिम्पोङ जानुपर्छ। ད་རུང་སྡེ་ཚན་འདི་གིས་གཞན་མི་ཁག་ཆེ་བའི་གསོ་བའི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ད་མིག་ཏོ་མ་མཐོང་མི་འདི་ཚུ་ད་people who is having the eye problem and other the general problem also, our specialist from the CRH Gelephu has came here to do the treatment, and this is main thing is to celebrate our His Majesty birthday, and we are paying our tribute to His Majesty in the border by Bhutan Inter-Friendship Association. Plus, this will also strengthen the His Majesty's གི་ birthday དང་གཅིག་ཁར་སྦེ་ང་བཅས་ relationship strengthen འབད་ནི་གི་དོན་ལས་ཨིན་ལགས་མེན་ར། ཏེ་ལས་རིམ་གྱི་སྐབས་ལུ་གཤག་བཅོས་འབད་དགོཔ་ཡོད་མི་ཚུ་མགྱོགས་པ་ར་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ནང་བཏང་ནི་ཨིན་མས། འདི་དང་གཅིག་ཁར་ཞབས་ཏོག་ལེན་པར་འོང་མི་ཚུ་ལུ་མི་དབང་ཡབ་རྗེ་དམ་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཆོམ་གྱི་རིགས་ཚུ་ཡང་བྱིན་ཡོདཔ་ཨིན་མས། ཏེ་གསོ་བའི་ཞབས་ཏོག་ལས་རིམ་འདི་མི་ཚུ་ལུ་ཕན་ཐོགས་ཏེ་ཡོདཔ་མ་ཚད་མི་དབང་འབྲུག་རྒྱལ་བཞི་པ་མཆོག་གི་ལམ་སྟོན་དང་མི་དབང་མངའ་བདག་རིན་པོ་ཆེ་གི་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་རྩ་བརྟན་དང་སྒྲིང་སྒྲིང་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་ཞི་བདེ་གི་སྨོན་ལམ་ཆེནམོ་དང་དཔལ་དུས་ཀྱི་འཁོར་ལོ་གི་དབང་ཆེན་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་པས། ཏེ་དེ་འབདཝ་ལས་ས་གནས་ཁག་དེ་ཚུ་ནང་ཁྱིམ་དང་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ས་མཐོངམ་ཨིན་པས། ཨིན་རུང་རྒྱལ་ས་ལུ་འོང་མ་ཚུགས་མི་དེ་ཚུ་གིས་ལས་རིམ་དེ་རྒྱང་བསྒྲགས་དངོས་མཐོང་ནང་ལུ་མཇལ་དོ་ཡོདཔ་ལས་སེམས་ལུ་དད་པ་དང་ཡིད་ཆེས་ཀྱིས་མ་དོ་བར་དགའ་བ་ཡང་སྦོམ་སྦེ་བྱུང་སྟེ་འདུག། མ་གཞི་གི་རྩི་རང་རྫོང་ཁག་མཎྜལ་སྒང་རྒེད་འོག་ནང་ཚལ་ལུ་གི་ཚོང་འབྲེལ་གྱི་འོ་བརྒྱལ་འཐབ་པའི་དུས་ཚོད་ཅིག་ཨིན་རུང་ད་རེས་འབད་བའི་སྒང་ལས་གནས་སྟངས་དེ་ཨ་རྟག་དང་མ་འདྲཝ་སྦེ་མཐོང་ཚུགས་པས། དེ་ཡང་ཐོན་ཤུགས་དེ་ཚུ་ཡང་ག་ར་བཙོང་སྟེ་མི་སེར་མང་ཤོས་ཅིག་ར་ཐིམ་ཕུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་གྱི་དབང་ཆེན་གནང་ས་ལུ་འགྱོ་ཡོདཔ་ཨིན་མས། དེ་བཟུམ་སྦེ་མི་མང་སྐྱེལ་འདྲེན་ཞབས་ཏོག་དང་གླ་འཁོར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ད་ཁ་ཙ་ཚུན་ཚོད་ཀྱི་རིང་ལུ་ཐིམ་ཕུག་ཁ་ཐུག་གི་བཱས་ཀྱི་ཤོག་འཛིན་ཚུ་ཡང་ག་ར་རྫོགས་སོཔ་ཨིན་མས། ད་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ལས་བསམ་གྲུབ་ལྗོངས་མཁར་ལས་ཐིམ་ཕུག་ཁ་ཐུག་ལུ་སྣུམ་འཁོར་200དེ་ཅིག་འགྲོ་འགྲུལ་འབད་ཡོདཔ་ཨིན་མས། དབང་འགོ་བཙུགས་ཞིནམ་ལས་ར་ནཱ་ང་བཅས་ར་ཝེསི་ཊརན་ནང་ལོ་ཀོལ་ཅིག་མེད་ལགས། ད་ཨིན་ས་རྒྱུན་ལས་མེད་ལགས། ཁོང་ཚུ་ཡང་ཏེ་ནཱ་ལས་ཕར་ཏེ་ནཱ་ཡར་ཐིམ་ཕུག་ལུ་ཁྲིད་ཁྲིད་ཁར་བྱོན་དོ་ལགས། ཏེ་ད་ལྟོ་འབད་བ་ཅིན་ཏེ་གཟིགས་སོང་ཟེར་ལགས། ནཱ་པར་ཀིང་སྟོངམ་ཐོན་ཏེ་ལགས། ང་བཅས་ནཱ་གླ་འཁོར་བཞག་ས་ནང་ལགས། ད་ང་བཅས་ནཱ་ཊེག་སི་གླ་འཁོར་ཚུ་ལང་མ་ཐོབ་མི་ལགས། ཡར་དབང་འགོ་བཙུགས་ཞིནམ་ལས་ཡར་ང་བཅས་ཨ་རྟག་ར་ལ་ལུ་འགྲུལ་པ་འགྱོ་ཕྱི་རུ་ནཱ་ལོག་དགོ་མི་ལགས། ཨ་རྟག་ར་ཁོང་གསུམ་བཞི་ལྔ་ཁོང་བརྒྱད་དེ་འགྱོ་ཡི་ལགས། འགྲུལ་པ་འགྱོ་ལོག་ཕྱི་རུ་ནཱ་ཧེ་ར་འོང་ལགས། ཡར་མི་བཀལ་སྦེ། ཏེ་གནས་སྟངས་འདི་གཞན་མི་རྫོང་ཁག་ཚུ་ནང་ལུ་ཡང་དེ་སྦེ་ར་ཡོདཔ་ད་ཁྱིམ་དང་ཚོང་ཁང་དེ་ལས་ཚོང་འབྲེལ་གྱི་ལཱ་འདི་ཚུ་ཡང་མཚམས་འཇོག་འབད་དེ་ཡོདཔ་ཨིན་མས། དེ་མ་ཚད་རྫོང་ཁག་ལ་ལུ་ཅིག་ནང་གཡུས་ཚན་སྦེ་ར་སྟོངམ་བཏོན་ཏེ་ཐིམ་ཕུག་ལུ་རྒྱལ་རབས་ཅན་གྱི་དུས་སྟོན་འདི་ནང་བཅའ་མར་གཏོགས་པར་སོང་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ཏེ་གཡུས་ཁ་ལས་ཕར་ཚུར་འོང་ལྟ་བའི་སྐབས་ལུ་ཡང་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་དགྲ་འདུལ་བའི་གི་དུས་ཚོད་འབདཝ་ལས་བརྟེན་ཏེ་གིས་སྦེ་ཏེ་གཡུས་ཁ་ལས་ཕར་ཡོད་པའི་ཕམ་རྒན་ཤོས་ཆ་ཁྱབ་ག་ར་ཆོས་ཞུ་བར་བཏང་ཞིནམ་ལས་ནཱ་གི་ལཱ་ཚུ་ཨ་ལོ་ཚུ་གིས་འབད་དོ་ཡོདཔ་སྦེ་ཤེསཔ་མས་ཟེར་ཞུ་ནི། ཏེ་ལ་ལུ་ཅིག་ནང་ལས་ཕར་འབད་བ་ཅིན་ཏེ་ད་རང་སོའི་གི་ཁྱིམ་བལྟ་མི་ཚུ་ཡང་ཏེ་ཁྱིམ་སྲུངཔ་བཙུགས་བཞག་སྟེ་གིས་སྦེ་ཏེ་ག་ར་ཕར་ཆོས་ཞུ་བར་འགྱོཝ་མས་ཟེར་དེ་སྦེ་ཤེསཔ་མས་ཟེར་ཞུ་ནི། ཏེ་ད་རུང་ད་ཁ་ཙ་ཁ་ཉིནམ་ལས་ལཱ་འདི་ཚུ་ཚང་ངེ་བཏོན་སྦེ་ཏེ་ཨ་ནེམ་གོང་ཞིནམ་ལས་ར་ཏེ་དབང་ཞུ་ནི་དང་ཨ་ནི་གི་དོན་ལས་ལཱ་འདི་ཚུ་ཧེ་མ་ལས་ཚང་ངེ་བཏོན་སྦེ་སྦེ་ཏེ་ཁོང་གོམ་པ་བརྒྱད་དགུ་ཅིག་འདི་ཏེ་ད་ལྟོ་ལྡེ་མིག་རྐྱབ་སྦེ་ར་ཨ་ནི་སྦེ་ཆོས་ཞུ་བར་བྱོན་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ཅིག་འདི་ད་རུང་ཕར་བཞུགས་མི་ཚུ་གིས་ཏེ་ནཱ་ཕམ་གཡུས་ཁར་བཞུགས་མི་ཚུ་ཏེ་ལན་འཁྱིད་འགྱོ་ས་ཡང་མཐོངམ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབད་མི་ཡོདཔ་ཅིག་ད་ང་ར་ད་ཏེ་ཨ་ནི་ཕྱེད་ཕྱེད་ཨ་ནི་སྦེ་འབདཝ་ང་ར་གིས་ཤེས་ཤེསཔ་ར་ཡོདཔ་ཅིག་གོམ་པ་བདུན་བརྒྱད་ཅིག་གིས་ར་ཏེ་རུང་ཨ་ནི་སྦེ་ལན་འཁྱིད་སྦེ་ཨ་ནི་སྦེ་ཕམ་འདི་ཚུ་ལུ་ཆོས་ཞུ་ནི་གི་ཏེ་ཨ་ནི་གོ་སྐབས་འདི་ཨ་ནི་སྦེ་སྤྲོད་ས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཐིམ་ཕུག་ལུ་འགྱོ་མ་ཚུགས་མི་ཚུ་གིས་ལས་རིམ་འདི་རྒྱང་མཐོང་ནང་དང་མི་སྡེ་བརྡ་བརྒྱུད་ཚུ་ནང་དངོས་མཐོང་སྦེ་སྟོན་དོ་ཡོད་མི་འདི་གིས་སེམས་ལུ་སྤྲོ་སྣང་དང་བཅས་པའི་བལྟ་དོ་ཡོདཔ་མ་ཚད་མ་འོངས་པའི་ནང་ལུ་ཡང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། ངེའི་ཨ་ལོ་ཚུ་ནཱ་མེདཔ་ལས་ང་ར་ནོར་ཚུ་བལྟ་ནི་གི་དོན་ལུ་ནཱ་ལུ་སྡོད་དགོཔ་ཐོན་ཡི། མ་གཞི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ནང་བཅའ་མར་གཏོགས་ནི་གི་རེ་བ་སྦོམ་སྦེ་ར་སྡོད་ཅི། ཨིན་རུང་སེམས་ཅན་ཚུ་བལྟ་དགོ་ནི་དེ་གིས་འགྱོ་མ་ཚུགས། ཏེ་ཨིན་རུང་ལས་རིམ་འདི་རྒྱང་བསྒྲགས་དངོས་མཐོང་སྦེ་བལྟ་སྟེ་སྨོན་ལམ་ཚུ་བཏབ་དོ། དེ་མ་ཚད་ངེ་གི་ཁྱིམ་ཚང་ཚུ་ཕར་འགྱོ་ཡོདཔ་ད་ད་ལྟོ་ཡང་ལོག་མ་ལྷོད། ཏེ་འབྲུག་རྒྱལ་ཁབ་ལུ་འབད་བ་ཅིན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ལས་རིམ་རྐྱངམ་ཅིག་མེན་པར་གཞན་མི་འཛམ་གླིང་རྒྱལ་ཁབ་དང་འབྲུག་ནང་འཁོད་ལས་དད་ཅན་གྱི་མི་སེར་ཚུ་དང་གཅིག་ཁར་མི་མང་གཅིག་མཐུན་དང་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་མི་སྤྱི་ལོ་25ལོའི་ལྷོ་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ཐེངས་24པའི་གི་ནང་ལུ་འབྲུག་པའི་གི་ལུས་རྩལཔ་བརྒྱད་ཆ་ར་གིས་འགྲན་བསྡུར་འདི་མཇུག་བསྡུ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་པའི་གི་ལུས་རྩལཔ་འདི་ཚུ་གིས་ལེགས་ཤོམ་སྦེ་དོ་འགྲན་འབད་ཚུགས་ཏེ་ཡོདཔ་ལས་ད་ལྟོ་ཚུན་ཚོད་ལུ་རྒྱལ་སྤྱི་གི་གནས་ཚད་ཁར་ལུ་གྲུབ་འབྲས་དྲག་ཤོས་ཅིག་སྦེ་ཐོན་ཏེ་འདུག། ཏེ་དེ་མདའ་རྩེདཔ་རྟ་མགྲིན་རྡོ་རྗེ་གིས་ཀམ་པའུནཌ་གི་དབྱེ་ཁག་ནང་ལུ་ཀོ་ཊར་ཕའི་ནཱལ་ནང་ལྷོད་མི་འདི་འབྲུག་མི་དང་པ་ཅིག་ཨིན་པས། ཨིན་རུང་སྐལ་བཟང་ནོར་བུ་དང་ཚེ་ཐུམ་དགེ་རྩ་གཉིས་འདི་འགོ་ཐོག་གི་ཀོ་ཐེ་འདི་ཚུ་ནང་ལས་ཕམ་སོཔ་ཨིན་པས། ཏེ་ཕོ་སྐྱེས་སྡེ་ཚན་གྱི་ཀམ་པའུནཌ་གི་དབྱེ་ཁག་ནང་ལུ་སྐུ་230ཐོབ་མི་འདི་རྒྱལ་ཡོངས་ཀྱི་སྐུ་དྲག་ཤོས་ཅིག་སྦེ་ཐོན་ཡོདཔ་ཨིན་རུང་ཐའི་ལེནཌ་ལས་ཕམ་སོཔ་ཨིན་པས། ཏེ་དེ་དང་གཅིག་ཁར་ལུ་ཕོ་སྐྱེས་དང་ཨམ་སྲུ་སླ་བསྲེ་སྟེ་སྦེ་རྩེད་འགྲན་འབད་མི་ཀམ་པའུནཌ་གི་དབྱེ་ཁག་ནང་ལུ་རྟ་མགྲིན་རྡོ་རྗེ་དང་རྡོ་རྗེ་སྒྲོལ་མ་འདི་བང་ལ་དེཤ་ལས་སྐུ་6གིས་སྦེ་ཕམ་སོཔ་ཨིན་པས། དེ་ལས་ཕོ་སྐྱེས་ཀྱི་རི་ཀརབ་ཀྱི་དབྱེ་ཁག་ནང་ལུ་བླམ་རྡོ་རྗེ་དང་ཀུན་ལེགས་ཚེ་རིང་འདི་འགོ་ཐོག་གི་ཀོ་ཐེ་ནང་ལས་ཕམ་སོཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་གི་གསོ་བའི་སྡེ་ཚན་ཅིག་གིས་རྒྱ་གར་གྱི་ས་གནས་ཧ་ཏི་ས་ལུ་གསོ་བའི་གི་ཞབས་ཏོག་བྱིན་ཡོདཔ་ལས་ས་གནས་ཀྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། བང་ལ་དེཤ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ཐེངས་24པའི་གི་ནང་ལུ་འབྲུག་པའི་གི་ལུས་རྩལཔ་བརྒྱད་ཆ་ར་ཕམ་སོཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲངས་སུ་ཡན་གོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གལ་གནད་ཆེ་བའི་གི་ལཱ་འདི་ཚུ་དང་རབ་གནས་འབད་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་གི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འབད་རུང་ལོ་ན་ཕོག་མི་ལུ་བསྟུན་ཏེ་སྦེ་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་སོན་ནི་ཁྱིམ་ཐོག་བཀབ་ནི་ སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCBབཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCBགི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCBཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། BTD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེབ་ཨེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་1743 1416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760115དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁང་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁང་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁང་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁང་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁང་ཡངས་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལྷ་དགའ་བའི་ལོངས་སྤྱོད་དཔག་བསམ་ཤིང་། ཀླུ་སྐྱིད་པའི་འབྱུང་གནས་ཡིད་བཞིན་ནོར། མི་དགའ་སྐྱིད་དཔལ་འཛོམས་འབྱུང་བའི་ཁུངས། འདི་སྤྲུལ་པའི་ཆོས་རྒྱལ་ཉག་གཅིག་ཨིན་ཟེར་གསུངས་དོ་བཟུམ་སྦེ་ རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མི་དབང་ཆོས་རྒྱལ་བཞི་པའི་ཐུགས་ལས་འཁྲུངས་པའི་རིན་ཐང་དང་བྲལ་བའི་གྲུབ་པའི་ཡིད་བཞིན་གྱི་ནོར་བུ་རྩ་ཅན་ཅིག་ཨིན། ཏེ་རྒྱལ་སྲིད་དངོས་གཞི་ཐོབ་མི་གིས་རྫོགས་པའི་སངས་རྒྱས་གཞན་ཕན་སེམས་ལས་འཁྲུངས་ཟེར་གསུངས་གནངམ་ལས་གཞན་ཕན་གྱི་སེམས་འདི་ཆོས་ཀྱི་ལྟ་བ་ངོ་མ་ཅིག་འབདཝ་ལས་དགའ་སྐྱིད་ཀྱི་གཞི་རྩ་འདི་ཆོས་ཨིནམ་མཁྱེནམ་མ་ཚད་ས་སྐྱ་ལེགས་བཤད་ལས་རང་དབང་ཐམས་ཅད་བདེ་བ་ཡིན་ཟེར་གསུངས་དོ་བཟུམ་སྦེ་རང་དབང་རང་བཙན་འདི་དགའ་སྐྱིད་ཀྱི་གཞི་རྟེན་ངོ་མ་ཅིག་ཨིནམ་མ་ཚད་ཇི་སྲིད་ལམ་སྲོལ་གནས་པའི་རིང་དེ་སྲིད་རྒྱལ་ཁབ་རང་དབང་བརྟན་ཟེར་བའི་གོ་བ་ལེན་རུང་རང་བཙན་གྱི་རྩ་བ་ངོ་མ་ཅིག་ལམ་སྲོལ་འདི་ཨིནམ་ལས་མི་དབང་ཆོས་རྒྱལ་བཞི་པ་མཆོག་གིས་ཆོས་དང་ལམ་སྲོལ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་ཅིག་སྦེ་ངོས་འཛིན་གནང་སྟེ་ཡོདཔ་ཨིན། སྔོན་མ་འབྲུག་པའི་ཕ་ཆོས་འདི་གཙོ་བོ་འཇིག་རྟེན་པའི་ལྷ་ལུ་བརྟེན་ཏེ་ཤིང་དང་རྡོ་བྲག་དང་ཆུ་ཚུ་ལུ་སྐྱབས་འཚོལ་ཏེ་ལྷ་གསོལ་དང་བོན་གསོལ་ཚུ་གཙོ་རིམ་བཟུང་སྟེ་སྡོད་རུང་ཤུལ་ལས་ཨོ་རྒྱན་གུ་རུ་རིན་པོ་ཆེ་མཆོག་དང་གཏེར་སྟོན་དང་གྲུབ་ཐོབ་བླ་ཆེན་མང་རབས་ཅིག་བྱོན་ཏེ་འབྲུག་ལུང་པར་སངས་རྒྱས་ཀྱི་བསྟན་པ་གངས་ལས་ཉི་ཤར་གྱི་ཚུལ་སྦེ་རྒྱས་ཏེ་ཡོདཔ་ལས་འབྲུག་པའི་ཡུལ་འདི་ཆོས་ལྡན་གྱི་ཞིང་ཁམས་ཅིག་དང་ལྷག་པར་དུ་གསང་སྔགས་ཀྱི་བསྟན་པ་དར་བའི་རྒྱལ་ཁབ་ཅིག་སྦེ་གནས་ཏེ་ཡོད་མི་འདི་འབྲུག་པའི་རང་བཙན་དང་ཞི་བདེ་གི་ལམ་གཙོ་བོ་ཅིག་སྦེ་གཟིགས་གནངམ་ལས་མི་དབང་ཆོས་རྒྱལ་བཞི་པ་མཆོག་གིས་རྩ་ཁྲིམས་ཆེན་པོ་བཞེས་གནང་བའི་སྐབས་འབྲུག་པའི་ཆོས་འདི་སྔོན་བརྒྱུད་ཀྱི་ཆོས་ཟེར་ངོས་འཛིན་གནངམ་མ་ཚད་འབྲུག་གི་རྩ་ཁྲིམས་ཆེན་པོའི་རྩ་ཚན་གསུམ་པའི་དང་པ་ནང་ལུ་ཞི་བདེ་དང་འཚེ་མེད་སྙིང་རྗེ་བཟོད་པ་ལ་སོགས་པའི་གཞི་རྩ་དང་ཁྱད་ཆོས་སྤེལ་བའི་སངས་རྒྱས་པའི་ཆོས་འདི་འབྲུག་གི་སྔོན་བརྒྱུད་ཀྱི་དམ་ཆོས་ཨིན་ཟེར་བཀོད་གནང་སྟེ་ཡོདཔ་ཨིན། ཏེ་མི་དབང་ཆོས་རྒྱལ་བཞི་པ་མཆོག་གིས་ཆོས་དང་ཆོས་སྡེ་ཆོས་ཀྱི་ཞིང་ས་བྱིན་ཅན་གྱི་རྫོང་གཞིས་དང་དགོན་སྡེ་རྩ་ཆེ་བའི་ལྷ་ཁང་དང་མཆོད་རྟེན་སྐུ་རྟེན་དང་གསུང་རྟེན་མང་རབས་ཅིག་གསར་བཞེངས་དང་ཉམས་གསོ་ཚུ་ཆོས་རྒྱུན་སྤེལ་བའི་ཐབས་ལམ་ཅིག་སྦེ་མཛད་གནངམ་མ་ཚད་ད་རེས་རྫོང་གཞིས་དང་དགོན་སྡེ་ལ་སོགས་པའི་སྐུ་གསུང་ཐུགས་རྟེན་ཚུ་ཕྱི་ཀུན་ལུ་ངོམ་པའི་རྟེན་བཟང་ཅིག་དང་ནང་ཕྱག་དང་མཆོད་པའི་ཡུལ་བཟང་ཅིག་སྦེ་གནས་ཏེ་ཡོདཔ་མ་ཚད་སྤྱིར་གསང་སྔགས་ཕྱག་ལེན་གྱི་རིམ་པ་ཚུ་ཧེ་མ་ལས་ར་ང་བཅས་རའི་འབྲུག་ལུ་དར་ཞིང་རྒྱས་ཏེ་ཡོད་རུང་མི་དབང་མཆོག་གིས་ཐོས་བསམ་སྒོམ་གསུམ་འདི་ཆོས་ཀྱི་རྩ་བ་ཅིག་སྦེ་གཟིགས་གནང་སྟེ་སློབ་གྲྭ་དང་བཤད་གྲྭ་སྒྲུབ་སྡེ་ཚུ་གསར་བཙུགས་གནང་དགོ་པའི་ལམ་སྟོན་གནང་སྟེ་ད་རེས་ནང་ཆོས་ཀ་ཁ་ག་ང་ལས་འགོ་བཙུགས་གཞུང་སྡེ་སྣོད་གསུམ་གྱི་ཐོས་པ་ལམ་བསླབ་པ་གསུམ་གྱི་བསམ་པ་འབྲས་བུ་ཕྱག་རྫོགས་གཉིས་ཀྱི་སྒོམ་པ་ཚུ་དབྱར་གྱི་མཚོ་བཟུམ་སྦེ་འཕེལ་ཏེ་ཡོད་མི་འདི་མི་དབང་ཆོས་རྒྱལ་བཞི་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། ཏེ་ཆོས་དང་ཆོས་སྡེ་ཆོས་ཀྱི་གཞི་རྟེན་ཚུ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་གནས་ཐབས་དམིགས་ཏེ་ནང་སྲིད་དང་གསོལ་རྩིས་ལྷན་ཁག་འདི་རྩ་བརྟན་སྒྲིང་སྒྲིང་ཅིག་སྦེ་བཟོ་གནངམ་མ་ཚད་གྲྭ་ཚང་ལྷན་ཚོགས་དང་ཆོས་སྡེ་ལྷན་ཚོགས་ཟེར་གཞི་བཙུགས་གནང་སྟེ་ད་རེས་ཚུན་ཆོས་ཀྱི་རྒྱལ་པོའི་མཛད་ཤུལ་ལས་བརྟེན་ཆོས་ལྡན་འབྲུག་གི་རྒྱལ་ཁབ་འདི་ཆོས་ཀྱི་ཞིང་ཁམས་ངོ་མ་ཅིག་སྦེ་གནས་ཏེ་ཡོདཔ་ཨིན། རྒྱལ་ཁབ་འདི་ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་ཅིག་ཨིན་རུང་ཨོམ་ཆུ་དང་བསྲེ་བ་ཅིན་བཅུད་ཉམས་དོ་བཟུམ་སྦེ་ཆོས་སྲིད་དང་འབྲེལ་བ་ཅིན་བྱིན་རླབས་དང་ཆོས་ཀྱི་ཆེ་བ་འདི་ལུ་ཉེན་ཁ་ཡོདཔ་ཟེར་ཏེ་རྩ་ཁྲིམས་ཆེན་པོའི་ནང་ལུ་ཆོས་འདི་སྲིད་དང་སླ་བསྲེ་མེད་པར་བཞག་དགོཔ་མ་ཚད་ཆོས་སྡེའི་གཙུག་སྡེ་དང་ཆོས་སྒོར་ཞུགས་མི་ཚུ་གིས་སྲིད་དོན་གྱི་ཆགས་འཛིན་ལས་འདས་དགོཔ་སྦེ་བཀོད་དེ་དམ་པའི་ཆོས་དང་ཆོས་སྒོར་ཞུགས་མི་ཚུ་དད་པའི་ཡུལ་ཅིག་དང་མི་ག་ར་གིས་བརྩི་བཀུར་དང་ཆ་བཞག་གི་གནས་ཅིག་སྦེ་བཞག་གནང་མི་འདི་མ་འོངས་སྔོན་གཟིགས་ཅན་གྱི་འབྲུག་རྒྱལ་པོའི་ཐུགས་ལས་འཁྲུངས་པའི་མ་འོངས་བདེ་སྐྱིད་ཀྱི་གཞི་རྩ་ངོ་མ་ཅིག་ཨིན། ཇི་སྲིད་ལམ་སྲོལ་གནས་པའི་རིང་དེ་སྲིད་རྒྱལ་ཁབ་རང་དབང་བརྟན་ཟེར་གསུངས་དོ་བཟུམ་སྦེ་ལམ་སྲོལ་འདི་མི་རིགས་ཀྱི་རྩ་བ་ཅིག་ཨིནམ་ལས་འབྲུག་པའི་ལམ་སྲོལ་འདི་འབྲུག་པའི་རང་བཙན་གྱི་གཞི་རྩ་ཅིག་ཨིནམ་ཟེར་ཏེ་རྩ་ཁྲིམས་ཆེན་པོའི་རྩ་ཚན་བཞི་པའི་དང་པ་ནང་ལུ་སྔོན་བརྒྱུད་སྲོལ་རྒྱུན་འདི་ཉེར་སྲུང་དང་ཉེར་སྐྱོབ་ཡར་འཕེལ་གྱི་དོན་ལུ་འབད་རྩོལ་བསྐྱེད་དགོ་ཟེར་འཁོད་དེ་ཡོདཔ་མ་ཚད་ནང་སྲིད་དང་སྲོལ་འཛིན་ལྷན་ཁག་ནང་ལུ་སྲོལ་འཛིན་ལས་ཁུངས་དམིགས་བསལ་སྦེ་གཞི་བཙུགས་གནངམ་མ་ཚད་ལོ་ལྔ་པའི་འཆར་གཞི་ལྔ་པ་དང་དྲུག་པའི་སྐབས་ལུ་ཡང་གཞུང་གི་དམིགས་ཡུལ་གཙོ་བོ་ཅིག་གི་གྲས་ཁར་རང་ལུགས་ལམ་སྲོལ་ཉམས་མ་བཅུག་པར་དར་ཁྱབ་བཏང་ནི་འདི་བཙུགས་གནང་སྟེ་དངོས་ཅན་མིག་གིས་མཐོང་ནི་ཡོད་པའི་ལམ་སྲོལ་དང་དངོས་མེད་ལགཔ་གིས་བཟུང་ས་མེད་པའི་ལམ་སྲོལ་ཚུ་མི་ཉམས་གོང་འཕེལ་དང་ཉམས་ཏེ་ཡོད་མི་ཚུ་ལོག་ཁ་གསོ་སྟེ་ནང་རྒྱལ་ཁབ་རང་བཙན་བརྟན་པའི་ཐབས་ལམ་ཕྱི་རོགས་ལུ་སྟོན་པའི་དཔའ་ཉམས་ཀྱི་སྲོལ་བཟང་ཅིག་སྦེ་གནས་ཏེ་ཡོདཔ་ཨིན། ང་བཅས་ར་ཁག་ཆེ་ཤོས་འདི་རྒྱལ་ཁབ་ནང་ལུ་ ཏེ་ད་རྒྱལ་ཁབ་འདི་རང་དབང་རང་བཙན་འོང་དགོ་པས་པ་ལགས། ཏེ་རང་དབང་རང་བཙན་གྱི་རྒྱལ་ཁབ་ཨིན་མས། རྒྱལ་རྒྱུད་ཀྱི་རྒྱལ་ཁབ་ཨིན་པས། ཏེ་ཨ་ནི་སྦེ་འབདཝ་ད་ཏེ་ད་འདི་གིས་ཏེ་རང་དབང་རང་བཙན་གྱི་རྒྱལ་ཁབ་ལུ་ཕན་མི་གི་ཏེ་ལཱ་འདི་ངོ་རྟགས་འདི་ད་རང་སོ་སོ་གི་སྐད་ཡིག་ཨིན་པས། དེ་ལས་ནི་རང་སོ་སོ་གི་ཏེ་ད་ཆོས་དང་ལམ་སྲོལ་ཏེ་སྤྱིར་བཏང་གི་འབད་བ་ཅིན་ཏེ་ཨ་ནི་འདི་ཏེ་གནམ་མེད་ས་མེད་ཀྱི་ཏེ་རོགས་ཧེ་མ་ཏེ་ང་བཅས་དྲན་པའི་གི་སྐབས་ལུ་འདི་ཏེ་འབྲུག་རྒྱལ་བཞི་པའི་སྐབས་ལས་ཨིན་ཟེར་ཞུ་ནི་ལགས། ཏེ་གནམ་ལོ་ད་70་གྲངས་ལས་ཏེ་ཁོ་རའི་ཁ་ཐུག་ལས་ད་མངའ་བདག་རིན་པོ་ཆེ་གི་གསེར་ཁྲི་གུ་ལུ་ཕེབས་ཞིནམ་ལས་ཚུར་ཏེ་ང་བཅས་ར་གི་ཧེ་མ་འབད་བ་ཅིན་ད་གོ་གྱོན་ཐངས་དང་ཨ་ནི་འདི་ཚུ་ཡང་ཚར་གཅིག་མིན་འདུག་ལགས། ཡིག་ཚང་ནང་ལས་ཕར་དོམ་གྱོན་གྱོན་ཏེ་སྦེ་འོང་ས་མཐོང་ཡི། ང་བཅས་ཀྱིས་འདི་སྒང་ལས་ར་ཏེ་ཁ་ཡང་ཡུདཔ་ཅིག་ལས་རོགས་ཕྱི་ཁ་གི་ཏེ་ཁ་འདི་ཚུ་སླབ་ས་མཐོང་ཡི། ཕྱི་གླིངཔ་འདི་ལོག་ཤུལ་ལས་མ་འོང་། ཧེ་མ་འདི་ནཱ་ཁྱིམ་ཚང་རྒྱལ་ཁབ་ཀྱི་ང་བཅས་ར་ནེ་པཱལ་གྱི་ཁ་རེ་ཡང་ཏེ་སླ་བསྲེ་ཀོ་བསྲེ་སྦེ་སླབ་སྦེ་སྦེ། ཏེ་འདི་སྒང་རྫོང་ཁ་ཟེར་ཏེ་ད་རྫོང་ནང་ལུ་རེ་རེ་གཉིས་རེ་གིས་མཁྱེན་མི་རེ་ཡོད་མ་ཤེས། ཁ་ཡང་ཏེ་རང་སོ་གི་ཡུལ་ཕྱོགས་ཀྱི་ལུང་ཕྱོགས་སོ་སོ་གི་ཁ་འདི་ཚུ་སླ་བསྲེ་ཀོ་བསྲེ་སྦེ་སླབ་སྦེ་སྦེ་ཨ་ནི་བཟུམ་སྦེ་སྡོད་ཡི་ལགས། ཨ་ནཱ་ལུ་ང་བཅས་ཀྱིས་ཏེ་རོགས་མངའ་བདག་རིན་པོ་ཆེ་བྱོན་མི་གི་ཤུལ་ལས་དེ་ལས་ཏེ་རང་བཞིན་ཤུགས་ཀྱིས་ར་ཏེ་ང་བཅས་ར་ཡིག་ཚང་ནང་ལུ་ཡང་ཏེ་ད་ང་བཅས་ར་གི་ཏེ་སྒྲིག་གི་སྒོ་ཏེ་ང་བཅས་ར་གི་སྒྲིག་ལམ་གྱི་འགྲོ་བའི་གི་ལམ་སྲོལ་ཏེ་ང་བཅས་ར་གི་སྐབས་ནས་དེ་ལས་འདི་དང་བསྟུན་མི་གི་ཏེ་སྒོ་དང་དཀྱིལ་ར་ཨ་ནི་འདི་ཚུ་ཡང་དྲོད་སྐྱེད་བཏང་སྦེ་སྦེ་ཤུམ་ཚུ་ཅིག་པ་ལགས། ཡིག་ཚང་ནང་ལུ་ག་ར་ཨ་ནི་སྦེ་སོང་ཡི་ལགས། ཏེ་ཨ་ནི་འདི་ཚུ་ག་ར་ཏེ་རོགས་འབྲུག་རྒྱལ་བཞི་པའི་གི་སྐབས་ལས་ཏེ་ཤུགས་བཏོན་ཏེ་སྦེ་ད་ལྟོ་ཨ་ནེམ་ཅིག་ཡོད་མི་འདི་ཏེ་ཁོ་ར་གི་སྐུ་དྲིན་ལས་ཀྱི་འདི་ཏེ་ཁོ་ར་གི་ཕྱག་ཤུལ་ཨིན་པས་ཟེར་ཞུ་ནི་ཨིན་ལགས། ལམ་སྲོལ་གྱི་ནང་ལས་གཙོ་བོ་ཅིག་འབྲུག་པའི་མི་ལུ་འབྲུག་པའི་ཀུན་སྤྱོད་རྣམ་གཞག་འདི་ཁག་ཆེཝ་ལས་མི་དབང་ཆོས་རྒྱལ་བཞི་པ་མཆོག་གིས་ཤེས་རིག་གི་སྲིད་བྱུས་ནང་བཀོད་དེ་སློབ་གྲྭ་ཁག་ལས་ཕར་སྒྲིག་ལམ་རྣམ་གཞག་ཚུ་བསླབ་སྟོན་འབད་ནི་འགོ་བཙུགས་ཏེ་ད་ལྟོ་གི་བར་ན་ཡང་སྲོལ་བཟང་པོའི་རྒྱུན་ཐག་མ་ཆད་པར་གནས་ཏེ་ཡོདཔ་ཨིན། ཏེ་རང་ལུགས་འབྲུག་པའི་ཁྱིམ་གྱི་བཟོ་བཀོད་ཚུ་གཞན་དང་མ་འདྲ་བའི་ཁྱད་ཆོས་ལྡན་ཏེ་ཡོདཔ་ལས་མི་དབང་ཡབ་རྗེ་དང་པ་མཆོག་གིས་ཁྱིམ་གྱི་བཟོ་བཀོད་ཚུ་ལུ་གཞན་དང་མ་འདྲ་བའི་ཐུགས་ཀྱི་དག་སྣང་གནང་ཐོག་ལས་ཐ་ན་ཁྲོམ་ཁའི་སྒྲིང་ཁྱིམ་ཚུ་ཡང་རང་ལུགས་འབྲུག་པའི་བཟོ་བཀོད་ཐོག་རྐྱབ་དགོ་པའི་བཀའ་རྒྱ་གནང་མ་ཚད་བཀྲ་ཤིས་གཡང་རྩེ་ཁྲོམ་འདི་དམིགས་བསལ་རང་ལུགས་བཟོ་བཀོད་དང་ལྡན་པའི་ཁྲོམ་ཅིག་སྦེ་གཞི་བཙུགས་གནང་སྟེ་ཡོདཔ་ཨིན། བཀྲ་ཤིས་གཡང་རྩེ་འདི་ཧེ་མ་བཀྲ་ཤིས་སྒང་གི་འོག་ལུ་དྲུང་ཁག་ཅིག་སྦེ་སྡོད་ཅི་ལགས། དྲུང་ཁག་གི་སྡོད་པའི་གི་ནང་ན་ལས་དེ་ལས་བཀྲ་ཤིས་སྒང་འདི་ང་བཅས་ཀྱི་རྫོང་ཁག་སྦོམ་ཤོས་ཅིག་ཨིན། འབྲུག་རྒྱལ་ཁབ་འདི་ནང་ལུ་འདི་ག་ད་རྫོང་ཁག་སྦོམ་ཤོས་ཅིག་ཨིན་པ་ལས་བརྟེན་ཏེ་གཡང་རྩེ་འདི་ལུང་གཤོང་གི་བཅད་དེ་འབད་རུང་ཨ་ཙི་ཅིག་ཡར་ད་ལམ་ཐག་རིང་སུ་སྦེ་བཅད་དེ་གི་ར་ཡོད་པ། ཆུ་སྦོམ་གྱིས་བཅད་དེ་གི་སྦེ་ཡོད། ཨ་ནི་འབད་ནི་འདི་གིས་མི་རློབས་འདི་ཨ་ཙི་ཅིག་མང་སུ་ཅིག་སྦེ་ཡོད། ད་མི་རློབས་མང་སུ་ཅིག་འབད་བའི་སྐབས་ལུ་མར་རྫོང་ཁག་གི་ལྟེ་བ་འདི་བཀྲ་ཤིས་སྒང་རྐྱངམ་ཅིག་གིས་ཁྱབ་ཚུགས་པ་ཨ་ཙི་ཅིག་ཏེ་ཤུགས་ཉུང་སུ་ཅིག་ཨིན་པས་པ། དེ་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཀྱིས་གཡང་རྩེ་འདི་རྫོང་ཁག་ལོགས་སུ་སྦེ་བཙུགས་ནི་འདི་གནམ་ལོ་1992ལས་92དབྱིན་ཟླ་བདུན་པའི་གི་ནང་ལས་ཏེ་ང་བཅས་ཀྱིས་ཡར་བཀྲ་ཤིས་གཡང་རྩེ་འདི་རྟེན་འབྲེལ་བརྩིས་ཏེ་གི་སྦེ་ཏེ་རྫོང་ཁག་གསརཔ་སྦེ་བཟོ་གནང་ཡི་ཟེར། ད་ཁྲོམ་འདི་ཡང་ཧེ་མ་ད་རིས་ནངས་པ་བཀྲ་ཤིས་གཡང་རྩེ་གི་ཡར་མཆོད་རྟེན་ཀ་ར་གི་ལྟག་ལུ་ཁྲོམ་ཆུང་ཀུ་ཅིག་ཡོད་པས། ཨ་ནི་ཆགས་མི་འདི་ཧེ་མ་འདི་ཕི་ནང་ལུ་ག་ནི་ཁྱིམ་ཡང་མིན་འདུག་པ། ཏེ་ས་ཆ་ཡང་ཏེ་གནམ་མེད་ས་མེད་མཐའ་འཁོབ་ཅིག་རི་ཆེ་ཆེ་བའི་གི་ས་གི་ཤུལ་ཅིག་ཨིན་པས། ཏེ་ཨ་ནི་ནང་ལུ་ཁྲོམ་འདི་ཆགས་པའི་སྐབས་ལུ་འདི་ཚུ་གི་ཞལ་བཀོད་འདི་ཚུ་ག་ར་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཞལ་བཀོད་ར་ཨིན། ཁྱིམ་འདི་ཚུ་ག་ར་ང་བཅས་ར་གི་འབྲུག་པའི་ལུགས་སྲོལ་སྦེ་རྐྱབ་དགོ་པས། ཚོང་ཁང་ཨིན་རུང་ག་ཅི་ར་ཨིན་རུང་འབྲུག་པའི་གི་ཁྱིམ་སྦེ་རྐྱབ། རྐྱབ་པ་གིས་མ་ཚད་ནང་ན་ལུ་ཏེ་ཕྱི་ཁ་ལས་མགྱོནམ་ར་འོང་སྟེ་འབད་རུང་ད་ཚོང་ཁང་རེ་རེ་གིས་ཐ་ན་མགྱོནམ་གཉིས་འདི་བལྟ་ཚུགསཔ་སྦེ། ཏེ་དཔེ་འབད་བ་ཅིན་ད་རིས་ནངས་པ་བཟུམ་སྦེ་ཧོ་ཊེལ་ལོ་མོ་ཊེལ་ལོ་ཟེར་མི་འདི་གནམ་མེད་ས་མེད་སྦོམ་མེདཔ་སྦེ། ཏེ་མགྱོནམ་ཧ་ལམ་མགྱོནམ་30་40་འདི་ཕར་ཚོང་ཁང་ནང་ལས་ཕར་ཐིམ་ཚུགསཔ་སྦེ་ཨ་ནི་བཟུམ་མའི་གི་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་ལས་ཏེ་ད་རིས་ནངས་པ་ཁྲོམ་ཡང་དེ་སྦེ་ཐམས་ཅད་སྦེ་ར་ཡོད། མ་པ་ཁྱིམ་འདི་འབྲུག་པའི་ཁྱིམ་སྦེ་ར་ཡོད། ཏེ་མགྱོནམ་ཡང་ཨ་ཙི་རེ་ཏེ་ཁོང་གིས་བལྟ་དོ་འོང་། ཏེ་མ་པ་ཧོ་ཊེལ་ཨ་ཙི་རེ་རྐྱབ་མི་འདི་ཚུ་ཡང་རོགས་འབྲུག་པའི་ལུགས་སྲོལ་སྦེ་དེ་ར་ཡོད། ཆོས་དང་ལམ་སྲོལ་གྱི་གཞི་རྟེན་འདི་སྐད་ཡིག་འདི་ཨིནམ་ལས་མི་དབང་ཆོས་རྒྱལ་བཞི་པ་མཆོག་གིས་རྩ་ཁྲིམས་ཆེན་པོའི་རྩ་ཚན་དང་པོའི་བརྒྱད་པ་ནང་ལུ་རྫོང་ཁ་འདི་འབྲུག་གི་རྒྱལ་ཡོངས་ཁ་སྐད་ཨིན་ཟེར་བཀོད་གནངམ་མ་ཚད་སྤྱི་ལོ་1986གི་ལོ་ལུ་རྫོང་ཁ་གོང་འཕེལ་ལྷན་ཚོགས་ཟེར་ལོགས་སུ་སྦེ་གཞི་བཙུགས་གནང་སྟེ་སྐད་ཡིག་དང་འབྲེལ་བའི་ལས་རིམ་ཚུ་ལུ་གཙོ་བོ་བཟུངམ་མ་ཚད་རྩ་ཁྲིམས་ཆེན་མོ་དང་ཁྲིམས་ཡིག་གཞན་བཅའ་ཡིག་དང་བཅའ་ཁྲིམས་ཚུ་ཡང་ཚིག་དང་དོན་ཚུ་མ་འགྲིག་པའི་གནད་རེ་ཤར་ཚེ་རྫོང་ཁ་ལུ་ཆ་གནས་འབད་དགོ་པའི་ཁྲིམས་ཚུ་ཡང་བརྩམས་གནང་སྟེ་ཡོདཔ་ཨིན། ཏེ་དེ་མ་ཚད་ལྷན་ཁག་དང་ལས་སྡེ་ལས་ཁུངས་ཚུ་གིས་གཞུང་འབྲེལ་གྱི་བཀའ་རྒྱ་དང་གསལ་བསྒྲགས་ལ་སོགས་པའི་ཡིག་ཆ་གི་རིགས་ཚུ་ཡང་ངེས་པར་དུ་རྫོང་ཁ་ནང་བཏོན་གནང་དགོ་པའི་བཀའ་ཤོག་ཡང་གནང་སྟེ་ཡོདཔ་ཨིན། རྫོང་ཁ་གོང་འཕེལ་ལྷན་ཚོགས་འདི་ཏེ་ཨིན་ལགས། འབྲུག་རྒྱལ་བཞི་པ་གིས་སྦེ་ཏེ་གཞི་བཙུགས་གནང་གནངམ་ཨིན་ཞུ་ནི་ལགས། ཏེ་དེ་ཏེ་མ་པ་སྔོན་མ་ལས་ར་སྡེ་ཚན་སྦེ་ཏེ་སྡོད་ནུག་པ་ལགས། འབྲུག་རྒྱལ་གསུམ་པ་གི་སྐབས་ལས་ར་ལགས། ཏེ་དེ་ལས་ཨིན་དེ་འབད་ཟེར་རུང་ཡང་གོང་འཕེལ་དང་དར་ཁྱབ་འདི་ཏེ་གནམ་མེད་ས་མེད་ཀྱི་ཡུན་རིང་དེ་ཅིག་མ་འགྱོ། ཏེ་ཐུགས་ཀྱི་དགོངས་པ་དང་འཁྲིལ་ཏེ་ཏེ་དར་ཁྱབ་ཆེ་ཏོག་ཏོ་ཅིག་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ལོག་སྟེ་གནམ་ལོ་བདུན་ཅུ་དོན་གྲངས་ཀྱི་ལོ་ལས་ར་ཏེ་འབྲུག་རྒྱལ་བཞི་པ་མཆོག་གིས་ཏེ་སྡེ་ཚན་ལོགས་སུ་ཅིག་སྦེ་ཏེ་བཟོ་ནུག་ཟེར་ཞུ་ནི་ལགས། དེ་ལས་རིམ་པ་བཞིན་དུ་ཏེ་ད་1986ལུ་ཏེ་གྲོས་ཚོགས་ཅིག་སྦེ་སྡེ་ཚན་ཅིག་བཟོ་ནུག་ལགས། ཏེ་སྡེ་ཚན་གྲོས་ཚོགས་ཅིག་སྦེ་བཟོ་ཞིནམ་ད་ལས་ཏེ་དེ་གྲོས་ཚོགས་འདི་གིས་ཏེ་ད་རྫོང་ཁ་དང་འབྲེལ་བའི་གི་སྨོ་ལགས། ཏེ་རྩོམ་རིག་གི་ལཱ་འདི་ཚུ་ཏེ་སྔོན་མ་སྔོན་མ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ག་ར་ཆོས་བརྒྱུད་དང་འབྲེལ་བའི་གི་དཔེ་དེབ་འདི་ཚུ་རྩོམ་སྒྲིག་འབད་རུང་ག་ར་ཆོས་བརྒྱུད་ཀྱི་ཐོག་ལས་སྦེ་སྡོད་ནུག་པ་ལགས། ཏེ་ད་སྤྱིར་བཏང་རྒྱལ་ཁབ་གཞན་ལུ་བལྟ་སྟེ་འབད་ཟེར་རུང་རང་གི་རྒྱལ་ཡོངས་སྐད་ཡིག་ནང་ལུ་འོང་དགོཔ་འདི་ཁག་ཆེ་བས་ལགས། དཔེ་དེབ་རྩོམ་སྒྲིག་ག་ཅི་ར་འབད་དེ་འབད་ཟེར་རུང་ཡང་ཡིག་འགྲུལ་གྱི་རིགས་ག་ཅི་ར་འབད་འབད་ཟེར་རུང་རྫོང་ཁ་ཉག་རྐྱང་གི་ཐོག་ལས་དགོཔ་འདི་ཁག་ཆེ་འབདཝ་ལས་བརྟེན་ཏེ་དེ་ལུ་ཐུགས་བསམ་བཞེས་ཏེ་གིས་སྦེ་ཏེ་ད་ཏེ་སྡེ་ཚན་ཅིག་གྲོས་ཚོགས་ཅིག་གཞི་བཙུགས་གནང་86ལུ། ཏེ་གཞི་བཙུགས་གནང་ཞིནམ་ད་ལས་ཏེ་ཨ་ནི་གྲོས་ཚོགས་འདི་གིས་སྦེ་འབད་ཞིནམ་ད་ལས་ཏེ་ཨ་ནཱ་ལས་རྩོམ་སྒྲིག་གི་རྫོང་ཁ་གི་རྩོམ་སྒྲིག་འབད་དགོ་པའི་ལཱ་འདི་ཚུ་རྒྱ་ཆེ་ཏོག་ཏོ་སྦེ་ར་ཨ་ནཱ་ལས་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་དེ་གི་ཧེ་མ་འབད་བ་ཅིན་ག་ར་ཏེ་ཆོས་བརྒྱུད་ཀྱི་ཐོག་ལུ་སྦེ་སྡོད་ནུག་ཟེར། ད་ཨ་ནཱ་ལས་ཚུར་འབདན་ཏེ་ད་མཁས་མཆོག་འདི་ཚུ་གྲོས་ཚོགས་འདི་ནང་ལུ་ཞུ་ཞིནམ་ད་ལས་ཏེ་དེ་ཚུ་གི་འགོ་འདྲེན་གྱི་ཐོག་ལས་སྦེ་ཏེ་འདི་ག་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་རྫོང་ཁ་ལུ་མཁས་མཆོག་ཆོས་བརྒྱུད་ལུ་མཁས་མཆོག་ཡོད་པའི་གི་མི་ངོམ་འདི་ཚུ་ད་འགོ་འདྲེན་འབྲེལ་བ་འཐབ་སྟེ་གིས་སྦེ་ཏེ་ད་རྫོང་ཁ་གི་རྩོམ་སྒྲིག་གི་ལཱ་འདི་ཚུ་ལེ་ཤ་ཅིག་ར་མཛད་གནང་ནུག་ཞུ་ནི་ལགས། མཛད་པའི་གི་ནང་ལས་ཡང་ཏེ་ད་འདི་གང་ཏེ་རྫོང་ཁ་འགྲེལ་བཤད་རབ་གསལ་སྐྱ་རེངས་དང་པོ་ཟེར་མི་གི་ཀི་དེབ་དང་པ་ར་ཨ་ནི་ཐོན་ནུག་ལགས། ད་ཨ་ནི་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ཏེ་མར་སེམས་རྟོགས་ཁ་སློབ་གྲྭ་ནང་ལུ་སྦེ་ཏེ་སློབ་སྟོན་འབད་ནི་གི་འདི་གི་ནང་ལུ་ཆོས་ཚན་སྦེ་ར་བཙུགས་ད་ནུག་ཞུ་ནི་ལགས། ཨ་ནི་རྫོང་ཁ་འགྲེལ་བཤད་རབ་གསལ་སྐྱ་རེངས་དང་པོ་ཟེར་མི་འདི་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ར་ཁ་ལས་ག་སླབ་མི་རྫོང་ཁ་ནང་ཡོདཔ་སྦེ། དེ་གི་སྔོན་མ་གི་ཀི་དེབ་འདི་ཚུ་སློབ་གྲྭ་ནང་ལས་ཕར་ཡོད་དེ་འབད་ཟེར་རུང་ག་ར་ཆོས་སྐད་སྦེ་སྡོད་ནུག་པ་ལགས། ཏེ་སློབ་སྟོན་འབད་བའི་སྐབས་སུ་ལུ་དེ་ཏེ་གོ་དོན་འགྲེལ་བཤད་རྐྱབ་ཅི་ར་རྫོང་ཁ་ནང་འབད་བ་ཅིན་ཨ་ནི་སྦེ་ཨིན་ཟེར་ཨ་ནི་བཟུམ་གྱི་གནས་སྟངས་སྦེ་སྡོད་ནུག་ལགས། ཏེ་ལོག་སྟེ་ཨ་ནི་རྫོང་ཁ་འགྲེལ་བཤད་རབ་གསལ་སྐྱ་རེངས་དང་པོ་འདི་ཏེ་སེམས་རྟོགས་ཁ་རིག་གཞུང་སློབ་གྲྭ་ནང་ལུ་ཆོས་ཚན་སྦེ་ར་བཙུགས་ཞིནམ་ད་ལས་གཞི་འདི་ལུ་བཞག་སྟེ་ཏེ་ལོ་ལྟར་བཞིན་དུ་རིམ་པ་བཞིན་དུ་སྦེ་དེ་ལས་ཏེ་སློབ་དེབ་ད་རྫོང་ཁ་ནང་ལུ་གྱངས་ཁ་མེདཔ་སྦེ་ཐོན་ནུག་ལགས། རྩོམ་སྒྲིག་འབད་མི་གཞི་འདི་ཚུ་ལུ་བཞག་སྟེ་གིས་སྦེ་དེ་ལས་ཏེ་ལག་ལེན་ལས་དར་ཁྱབ་ཆེ་ཏོག་ཏོ་ཨ་ནཱ་ལས་ཚུར་བྱུང་ནུག་ཞུ་ནི་ལགས། རྩ་ཁྲིམས་ཆེན་པོའི་རྩ་ཚན་བརྒྱད་པ་གཞི་རྟེན་འགན་ཁུར་གྱི་ནང་གསེས་དོན་ཚན་གཉིས་པའི་ནང་ལུ་འབྲུག་པའི་མི་ཁོངས་སྤྱི་ལུ་རྒྱལ་ཁབ་ཀྱི་སྲོལ་རྒྱུན་དང་སྔོན་ཇུས་ལུ་ཉེན་སྲུང་དང་ཉེན་སྐྱོབ་གུས་བཀུར་ཞུ་ནིའི་འགན་ཁུར་ཡོད་ཟེར་བཀོད་གནང་སྟེ་ཡོདཔ་ལས་འབྲུག་པའི་ཆོས་དང་ལམ་སྲོལ་བདག་འཛིན་དང་ཉམས་སྲུང་གི་འགན་ཁུར་འདི་ང་བཅས་ར་འབྲུག་པའི་མི་ལུ་ཕོག་པའི་རང་བཞིན་གྱི་འགན་ཁུར་ཅིག་ཨིནམ་ལས་རང་ལུ་ཕོག་པའི་རང་བཞིན་གྱི་འགན་ཁུར་འབག་སྟེ་རྒྱལ་ཁབ་ཀྱི་ཉེན་སྲུང་དང་བདེ་སྒྲིག་གཙོ་བོ་བཟུང་མི་སེར་གྱི་ཞི་བདེ་དང་དགའ་སྐྱིད་སེམས་ཁར་བཞག་ནི་ཨིན་པའི་ཁས་བླངས་དང་དམ་བཅའ་འདི་ད་རེས་མི་དབང་ཆོས་རྒྱལ་བཞི་པ་དགུང་ལོ་70བཞེས་པའི་གུས་འདུད་ཀྱི་མཆོདཔ་ཅིག་སྦེ་ཕུལ་གེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་བློ་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་བློ་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་བློ་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། བློ་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། བློ་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གན་ཡིག་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ 17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་ M4 དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་གི་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་བློ་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་བློ་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་བློ་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། བློ་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། བློ་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125 ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ 77160099 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་ བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་Bhutan Portrait of Kingdom ཟེར་མི་གི་ཀི་དེབ་འདི་སྒོ་འབྱེད་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚ་ལུ་མ་ཕེ་ལུ་སྦེ་ཨ་ཉིམ་270་མ་ལངམ་ཅིག་ལུ་དགེ་སློང་མའི་སྡོམ་པ་གནང་ནི་སྦེ་ཡོད་མི་དང་བསྟུན་ཏེ་སྦེ་བཅའ་སྒྲིག་འདི་ཚུ་རྐྱབ་པའི་བསྒང་ར་འདུག། འབྲུག་གི་གསོ་བའི་སྡེ་ཚན་ཅིག་གིས་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱ་གར་གྱི་ས་གནས་ཧ་ཏི་སར་ལུ་གསོ་བའི་གི་ཞབས་ཏོག་འདི་ཚུ་བྱིན་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་Bhutan Portrait of Kingdom ཟེར་མི་གི་འབྲུག་གི་མཛེས་རྒྱན་དང་སྲོལ་རྒྱུན་འདི་ཚུ་གི་སྐོར་ལས་བཀོད་ཡོད་པའི་གི་ཀི་དེབ་འདི་སྒོ་འབྱེད་མཛད་གནང་ཡོདཔ་ཨིན། ཏེ་ཀི་དེབ་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཏེ་སྦེ་སྒོ་འབྱེད་གནང་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་འོག་ལུ་འགོ་འདྲེན་འཐབ་མི་ལས་འགུལ་དེ་ནང་འཛམ་གླིང་ནང་ཡོངས་གྲགས་ཡོད་པའི་པར་བཏབ་མི་10་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྱོ་སྟེ་པར་ཚུ་བཏབ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་པར་ཚུ་ཡང་ནམ་དུས་བཞི་མ་འདྲཝ་ཚུ་ནང་འབྲུག་གི་ས་ཆའི་གནས་སྟངས་དང་ལམ་སྲོལ་དེ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་ཁོང་རའི་ཁྱད་རིག་དང་འཆར་སྣང་མ་འདྲཝ་ཚུ་གི་སྒོ་ལས་སྦེ་བཏབ་ཡོདཔ་ཨིན་མས། ད་རུང་ཀི་དེབ་དེ་ནང་མི་དབང་མངའ་བདག་རིན་པོ་ཆེ་གིས་བཏབ་གནང་མི་པར་ཚུ་ཡང་ཡོདཔ་ཨིན་མས། During His Majesty the King's address to the nation on the 11th of November, he said something so simple yet so profound. Sometimes I wonder what Bhutan would have been without King Jigme Singye Wangchuck. That single sentence resonated deeply with all of us because it's impossible to imagine a Bhutan without him. And so, in the midst of these prayers and celebrations, I'm truly happy to finally launch Bhutan Portrait of a Kingdom. It feels almost like a prayer in itself, a small offering to our kings and to our people. This book was created with love by people who have seen Bhutan not just through the lens of a camera, but through the heart. It has been a journey shaped by many photographers, writers, editors, publishers, and friends who each saw something special in our country and came together to honor it in their own way. This book began with a simple wish to share Bhutan with the world, to open a window onto its mountains and valleys, its people and rituals, its hopes and joys. But along the way, it became something more, a gift for Bhutanese ourselves to see our home through new eyes. It allows us to witness our familiar world reflected back through the gaze of others, and in doing so, to rediscover what we often overlook. 11 extraordinary photographers have devoted their time and heart to this project, and for that, I'm truly grateful. Among these photographs are a few taken by His Majesty, whose love for photography has been constant for as long as I can remember. These images reflect more than an artistic eye. They reveal a king's deep love and devotion to the land and people he serves. You see different viewpoints from each different photographer's perspectives and style, and that པར་ཚུ་པར་བཏབ་མི་རང་རང་སོ་སོའི་ཁྱད་རིག་དང་འཆར་སྣང་ཚུ་གི་སྒོ་ལས་བལྟ་ཐབས་འབདཝ་ལས་གཞན་དང་མ་འདྲཝ་སྦེ་མཐོང་ཚུགས། ངེ་གི་པར་ཚུ་གནམ་དགུན་བཏབ་ཡོདཔ་ལས་གནམ་གཤིས་གནས་སྟངས་ཡང་ཧིང་སངས་ས་སྦེ་སྡོད་ཅི། ཏེ་ལས་འགུལ་འདི་ནང་གྲལ་ཁར་གཏོགས་མི་ག་ར་ལུ་གཞན་དང་མ་འདྲ་བའི་ཉམས་མྱོང་ཐོབ་སྟེ་ཡོད། For speaking for all the photographers, that everyone I've talked to was deeply moved by this experience. Knowing the པར་ཚུ་ས་གོ་དང་དུས་ཚོད་ཡུན་བརྟན་ཏེ་ནང་བཏབ་མི་དེ་གིས་རང་གི་གདོང་ཁ་རྐྱངམ་ཅིག་མེན་པར་རྒྱབ་ཁར་ག་ཅི་ཡོད་མི་དེ་ཡང་བཏབ་ཚུགས་ཏེ་ཡོདཔ་ལས་གནས་སྟངས་དེ་གསལ་རི་རི་སྦེ་གསལ་སྟོན་འབད་ཚུགས་ཚུགསཔ་འོང་ཟེར་མནོཝ་མས། ང་གིས་ས་གོ་ཚུ་ནང་འགྱོ་སྟེ་པར་བཏབ་ནི་གི་གོ་སྐབས་ཐོབ་ཡོདཔ་ལས་དགའ་ཚོར་སྦོམ་བྱུང་ཡི། Hoping to show a deeper truth. A lot of people are talking about happiness in Bhutan, but I realize, མི་མང་ཤོས་ཅིག་གིས་ར་འབྲུག་ལུ་དགའ་སྐྱིད་ཡོད་པའི་སྐོར་ལས་ལོ་རྒྱུས་ཚུ་སླབ་དོ་ཡོདཔ་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ཏེ་མི་ཚུ་དང་འབྲེལ་བ་འཐབ་པའི་སྐབས་ལུ་ཡང་གུས་ཞབས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་ས་མཐོང་ཡི། དེ་གིས་སྦེ་མི་ཚུ་གིས་ཡང་པར་ཚུ་ལུ་བལྟ་སྟེ་གནས་སྟངས་དེ་ཧ་གོ་ཚུགས་དོ་འོང་ཟེར་མནོཝ་མས། And the kindness of the people. So I hope you can feel that also in the pictures. ཏེ་པར་ཚུ་དང་སྦྲགས་ཏེ་པི་ཀོ་ཨ་ཡར་དང་མེ་ཐིའུ་རི་ཀཱརཌ་གིས་ཡིག་ཐོག་ལུ་བཀོད་དེ་ཡོདཔ་ཨིན་མས། ཀི་དེབ་དེ་ཡང་ཧྥ་རན་སི་གི་པར་སྐྲུན་ཁང་ཅིག་ནང་པར་སྐྲུན་འབད་ཡོདཔ་ད་ད་རེས་ཨིང་ལིཤ་དང་ཕྲེན་ཆི་གི་ཁ་སྐད་ནང་པར་སྐྲུན་འབད་དེ་ཡོདཔ་ཨིན་མས། ཏེ་ཨིང་ལིཤ་ནང་ཡོད་མི་ཀི་དེབ་དེ་འཛམ་གླིང་ནང་ཡོངས་འབྲེལ་བརྒྱུད་དེ་དང་ཨེ་ཤི་ཡ་ལུ་འབད་བ་ཅིན་ཀི་ནོ་ཀུ་ནི་ཡ་གི་དཔེ་མཛོད་ཁང་དང་USA་ལུ་ཨིན་པ་ཅིན་གདམ་ཁ་རྐྱབ་ཡོད་པའི་དཔེ་མཛོད་ཁང་དེ་ལས་UK་དང་ལྷོ་ཨེ་ཤི་ཡ་དེ་བཟུམ་སྦེ་ཨོསི་ཊྲེ་ལི་ཡ་ལུ་ཐོབ་ཚུགས་ནི་ཨིན་མས། དེ་ལས་ཕྲེན་ཆི་གི་ཁ་སྐད་ནང་ཡོད་མི་ཀི་དེབ་དེ་ཤུལ་མའི་ཟླཝ་ནང་པེ་རིས་ལུ་སྦེ་སྒོ་འབྱེད་འབད་ནི་ཨིནམ་མ་ཚད་དེ་གི་ཤུལ་ལས་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་དང་སང་ཕོད་སོ་ཁའི་དུས་ཚོད་ཁར་པེ་རིས་ལུ་སྦེ་པར་གྱི་འགྲེམས་སྟོན་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་ཞི་བདེ་གི་སྨོན་ལམ་ཆེནམོ་དང་དཔལ་དུས་འཁོར་གྱི་དབང་ཆེན་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ས་གནས་ཁག་དེ་ཚུ་ནང་ལུ་ཁྱིམ་དང་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ས་མཐོངམ་ཨིན་མས། ཨིན་རུང་རྒྱལ་ས་ལུ་འོང་མ་ཚུགས་མི་དེ་ཚུ་གིས་ལས་རིམ་དེ་རྒྱང་བསྒྲགས་དངོས་མཐོང་ནང་སྦེ་མཇལ་དོ་ཡོདཔ་ལས་སེམས་ལུ་དད་པ་དང་ཡིད་ཆེས་ཀྱིས་མ་དོ་བར་དགའ་བ་སྦོམ་སྦེ་ར་བྱུང་སྟེ་འདུག། མ་གཞི་གི་རྩི་རང་རྫོང་ཁག་མེན་ཌ་སྒང་རྒེད་འོག་ནང་ཚལ་ལུ་གི་ཚོང་འབྲེལ་གྱི་འོ་བརྒྱལ་འཐབ་པའི་དུས་ཚོད་ཅིག་ཨིན་རུང་ད་རེས་འབད་བའི་སྒང་ལས་གནས་སྟངས་དེ་ཨ་རྟག་དང་མ་འདྲཝ་སྦེ་མཐོང་ཚུགས་པས། དེ་ཡང་ཐོན་ཤུགས་དེ་ཚུ་ཡང་ག་ར་བཙོང་སྟེ་མི་སེར་མང་ཤོས་ཅིག་ར་ཐིམ་ཕུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་གྱི་དབང་ཆེན་གནང་ས་ལུ་འགྱོ་ཡོདཔ་ཨིན་མས། དེ་བཟུམ་སྦེ་མི་མང་སྐྱེལ་འདྲེན་ཞབས་ཏོག་དང་གླ་འཁོར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ད་ཁ་ཙ་ཚུན་ཚོད་ཀྱི་རིང་ལུ་ཐིམ་ཕུག་ཁ་ཐུག་གི་བཱས་ཀྱི་ཤོག་འཛིན་ཚུ་ཡང་ག་ར་རྫོགས་སོཔ་ཨིན་མས། ད་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ལས་བསམ་གྲུབ་ལྗོངས་མཁར་ལས་ཐིམ་ཕུག་ཁ་ཐུག་ལུ་སྣུམ་འཁོར་200་དེ་ཅིག་འགྲོ་འགྲུལ་འབད་ཡོདཔ་ཨིན་མས། དབང་འགོ་བཙུགས་ཞིནམ་ལས་ར་ནཱ་ང་བཅས་ག་ཅི་ནཱ་ལོ་ཀོལ་ཅིག་མེད་ལགས། ད་ཨིན་ས་རྒྱུན་རེ་མེད་ལགས། ཁོང་ཚུ་ཏེ་ནཱ་ལས་ཕར་ཏེ་ནཱ་ཡར་ཐིམ་ཕུག་ལུ་ཁྲེ་ཁྲེ་ཁ་བ་རྒྱུན་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་གཟིགས་སོང་ཟེར་ལགས། ནཱ་པར་ཀིང་སྟོངམ་ཐོན་ཏེ་ལགས། ང་བཅས་ནཱ་གླ་འཁོར་བཞག་ས་ནང་ལགས། ད་ང་བཅས་ནཱ་ཊེག་སི་གླ་འཁོར་ཚུ་ལང་མ་ཐོབ་མི་ལགས། ཡར་དབང་འགོ་བཙུགས་ཞིནམ་ལས་ཡར་ང་བཅས་ཨ་རྟག་ར་ལ་ལུ་འགྲུལ་པ་འགྱོ་ཆུ་ནང་ལོག་དགོ་མི་ལགས། ཨ་རྟག་ར་ཁོང་གསུམ་བཞི་ལྔ་ཁོང་བརྒྱད་དེ་འགྱོ་ཡི་ལགས། འགྲུལ་པ་འགྱོ་ལོག་ཆུ་ནང་ཧེ་ར་འོང་ལགས། ཡར་མི་བཀལ་སྦེ། ཏེ་གནས་སྟངས་འདི་གཞན་མི་རྫོང་ཁག་ཚུ་ནང་ལུ་ཡང་དེ་སྦེ་ར་ཡོདཔ་ད་ཁྱིམ་དང་ཚོང་ཁང་དེ་ལས་ཚོང་འབྲེལ་གྱི་ལཱ་དེ་ཚུ་ཡང་མཚམས་འཇོག་འབད་དེ་ཡོདཔ་ཨིན་མས། དེ་མ་ཚད་རྫོང་ཁག་ལ་ལུ་ཅིག་ནང་གཡུས་ཚན་སྦེ་ར་སྟོངམ་བཏོན་ཏེ་ཐིམ་ཕུག་ལུ་རྒྱལ་རབས་ཅན་གྱི་དུས་སྟོན་འདི་ནང་བཅའ་མར་གཏོགས་པར་སོང་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ཏེ་གཡུས་ཁ་ལས་ཕར་ཚུར་འོང་ལྟ་བའི་སྐབས་ལུ་ཡང་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་བྱཱར་བསྡུ་བའི་གི་དུས་ཚོད་འབདཝ་ལས་བརྟེན་ཏེ་གིས་སྦེ་ཏེ་གཡུས་ཁ་ལས་ཕར་ཡོད་པའི་ཕམ་རྒན་ཤོས་ཆ་ཁྱབ་ག་ར་ཆོས་ཞུ་བར་བཏང་ཞིནམ་ལས་ནཱ་གི་ལཱ་ཚུ་ཨ་ལོ་ཚུ་གིས་འབད་དོ་ཡོདཔ་སྦེ་ཤེསཔ་མས་ཟེར་ཞུ་ནི། ཏེ་ལ་ལུ་ཅིག་ནང་ལས་ཕར་འབད་བ་ཅིན་ཏེ་ད་རང་སོའི་གི་ཁྱིམ་བལྟ་མི་ཚུ་ཡང་ཏེ་ཁྱིམ་སྲུངཔ་བཙུགས་བཞག་སྟེ་གིས་སྦེ་ཏེ་ག་ར་ཕར་ཆོས་ཞུ་བར་འགྱོཝ་མས་ཟེར་དེ་སྦེ་ཤེསཔ་མས་ཟེར་ཞུ་ནི། ཏེ་ད་རུང་ད་ཁ་ཙ་ཁ་ཉིནམ་ལས་ལཱ་འདི་ཚུ་ཡང་སངས་རྒྱས་སྟོན་སྦེ་ཏེ་ཨ་ནེམ་གོ་ཞིནམ་ལས་ར་ཏེ་དབང་ཞུ་ནི་དང་ཨ་ནི་གི་དོན་ལས་ལཱ་འདི་ཚུ་ཡང་ཧེ་མ་ལས་སངས་རྒྱས་སྟོན་སྦེ་སྦེ་ཏེ་ཁོང་དགོན་པ་རྒྱལ་སྒོ་ཅིག་འདི་ཏེ་ད་ལྟོ་ལྡེ་མིག་རྐྱབ་སྦེ་ར་ཨ་ནི་སྦེ་ཆོས་ཞུ་བར་བྱོན་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ཅིག་འདི་ད་རུང་ཕར་བཞུགས་མི་ཚུ་གིས་ཏེ་ནཱ་ཕམ་གཡུས་ཁར་བཞུགས་མི་ཚུ་ཏེ་ལན་འཁྱིད་འགྱོ་ས་ཡང་མཐོངམ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབད་མི་ཡོདཔ་ཅིག་ད་ང་ར་ད་ཏེ་ཨ་ནི་ཕྱེད་ཕྱེད་ཨ་ནི་སྦེ་འབད་འབདཝ་ང་ར་གིས་ཤེས་ཤེསཔ་ར་ཡོདཔ་ཅིག་དགོན་པ་བདུན་བརྒྱད་ཅིག་གིས་ར་ཏེ་རུང་ཨ་ནི་སྦེ་ལན་ འཁྱིད་སྦེ་ཨ་ནི་སྦེ་ཕམ་འདི་ཚུ་ལུ་ཆོས་ཞུ་ནི་གི་ཏེ་ཨ་ནི་གོ་སྐབས་འདི་ཨ་ནི་སྦེ་སྤྲོད་ས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཐིམ་ཕུག་ལུ་འགྱོ་མ་ཚུགས་མི་ཚུ་གིས་ལས་རིམ་འདི་རྒྱང་མཐོང་ནང་དང་མི་སྡེ་བརྡ་བརྒྱུད་ཚུ་ནང་དངོས་མཐོང་སྦེ་སྟོན་དོ་ཡོད་མི་འདི་གིས་སེམས་ལུ་སྤྲོ་སྣང་དང་བཅསཔ་སྦེ་བལྟ་དོ་ཡོདཔ་མ་ཚད་མ་འོངས་པའི་ནང་ལུ་ཡང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། ངེའི་ཨ་ལུ་ཚུ་ནཱ་མེདཔ་ལས་ང་ར་ནོར་ཚུ་བལྟ་ནི་གི་དོན་ལུ་ནཱ་ལུ་སྡོད་དགོཔ་ཐོན་ཡི། མ་གཞི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ནང་བཅའ་མར་གཏོགས་ནི་གི་རེ་བ་སྦོམ་སྦེ་ར་སྡོད་ཅི། ཨིན་རུང་སེམས་ཅན་ཚུ་བལྟ་དགོ་ནི་དེ་གིས་འགྱོ་མ་ཚུགས། ཏེ་ཨིན་རུང་ལས་རིམ་འདི་རྒྱང་བསྒྲགས་དངོས་མཐོང་སྦེ་བལྟ་སྟེ་སྨོན་ལམ་ཚུ་བཏབ་དོ། དེ་མ་ཚད་ངེ་གི་ཁྱིམ་ཚང་ཚུ་ཕར་འགྱོ་ཡོདཔ་ད་ད་ལྟོ་ཡང་ལོག་མ་ལྷོད། ཏེ་འབྲུག་རྒྱལ་ཁབ་ལུ་འབད་བ་ཅིན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ལས་རིམ་རྐྱངམ་ཅིག་མེན་པར་གཞན་མི་འཛམ་གླིང་རྒྱལ་ཁབ་དང་འབྲུག་ནང་འཁོད་ལས་དད་ཅན་གྱི་མི་སེར་ཚུ་དང་གཅིག་ཁར་མི་མང་གཅིག་མཐུན་དང་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་འཛམ་གླིང་ཞི་བདེ་གི་སྨོན་ལམ་ཆེནམོ་དང་འབྲེལ་ཏེ་སྦེ་དགེ་སློང་མའི་སྡོམ་པ་འདི་གནང་ནི་ཨིན་པས། ཏེ་སྡོམ་པ་འདི་གཟའ་ཉིམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ཚ་ལུ་མ་ཕེ་ལུ་ཡོད་མི་འབྲུག་ཨ་ནེ་ཞལ་བསྲོ་གི་སྦྱོང་བརྡར་ལྟེ་བའི་གི་ནང་ལུ་སྦེ་གནང་ནི་གི་ལས་རིམ་འདུག། ཚ་ལུ་མ་ཕེ་ལུ་དགེ་སློང་མའི་སྡོམ་པ་གནང་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ཡོད་མི་དང་བསྟུན་མི་ལེ་ཤ་སྦེ་ཤོང་ཚུགས་ནི་གི་དོན་ལས་གནས་སྐབས་ཀྱི་མཐུན་རྐྱེན་ཚུ་བཙུགས་ཏེ་འདུག། སྐྱབས་རྗེ་རིན་པོ་ཆེ་གིས་སྟབས་གཅིག་ཁར་ཨ་ནེམོ་གསུམ་ལུ་སྡོམ་པ་གནང་ནི་ཨིནམ་ལས་ཉིནམ་གཅིག་ནང་ཨ་ནེམོ་60་དེ་ཅིག་ལུ་གནང་ནི་ཨིན་མས། ཏེ་ཉིནམ་ལྔ་གི་ལས་རིམ་ནང་འབྲུག་མི་དང་རྒྱལ་ཁབ་14་ནང་ལས་གྲལ་ཁར་གཏོགས་མི་ཚུ་བརྩིས་ཏེ་ཨ་ནེམོ་270་མ་ལངམ་ཅིག་ལུ་སྡོམ་པ་གནང་ནི་གི་ལས་རིམ་འདུག། མ་གཞི་སྡོམ་པ་འདི་གཞན་མི་ཚུ་འཛུལ་མ་བཅུག་པར་ལྷ་ཁང་ནང་སྦེ་གནང་ནི་ཨིན་རུང་མི་ཚུ་གིས་ལྟེ་བ་དེ་ནང་འོང་སྟེ་ཞལ་འདེབས་ཕུལ་ནི་དང་ཁས་བླངས་ཀྱི་ཞབས་ཏོག་ཚུ་ཞུ་ཚུགས་ནི་ཨིན་མས། ཨ་ནི་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ཚུ་གིས་འདི་ནམ་ར་འབད་རུང་ཞི་བདེ་གི་སྐོར་ལས་ཕྱག་ལཱ་གནངམ་མ་གཏོགས་གཞན་ཨ་ནི་ག་ཅི་ལོ་དམག་ལོ་དམག་འཁྲུག་ལོ་ཨ་ནི་དེ་ཨ་ནི་བཟུམ་གྱི་ཨམ་སྲུ་གིས་འཛམ་བུ་གླིང་ནང་ཨ་ནི་དེ་འབད་འབདཝ་གི་དཔེ་མེད་པ་ལགས། ཏེ་མོ་གིས་འབད་བ་ཅིན་དགེ་སློང་མའི་སྡོམ་པ་འདི་ནང་པའི་དགེ་འདུན་གྱི་སྡེ་ནང་སྡོམ་པ་མཐོ་ཤོས་ཅིག་ཨིན་ཟེར་བཤད་ཅི། ད་རུང་མོ་གིས་ཤེས་མི་ནང་སྡོམ་པ་འདི་ཆ་ཚང་སྦེ་ཞུ་ཚུགས་པ་ཅིན་ཚེ་ཐེངས་གཅིག་གི་རིང་ཆོས་ཀྱི་རེ་འདོད་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེདཔ་ཨིན་ཟེར་ཨིན་མས། སྡོམ་པ་བསྲུང་བྱ་འདི་ཚུ་ག་ར་ཨ་ནཱ་ལུ་ཡོད་པ་ལགས། དུ་ལུ་སངས་རྒྱས་ཀྱི་གསུང་ཨིན་ཨ་ནི་ཚུ། ཏེ་ཨ་ནི་འདི་ཚུ་བརྗེད་ནི་ར་མི་ཐོབ་པས། དེ་ལས་བསྲུང་བྱ་འདི་བསྲུང་ནི་འདི་ཕར་བཞག་བརྗེད་ནི་གི་གོ་སྐབས་ར་མིན་འདུག་པ་ལགས། ཨ་ནི་སྡོམ་པ་མེད་པ་ཅིན། ཏེ་ཨ་ནི་འབད་ནི་འདི་གིས་གནམ་མེད་ས་མེད་ཨ་ནི་འདི་བཀག་བཞག་དོ་བཟུམ་ཨིན་མས་པ་ལགས། ད་ཨ་ནི་གི་གོ་ཆོདཔ་མས་ཏེ་ལགས་ད། ཏེ་དགེ་སློང་མའི་སྡོམ་པ་འགོ་དང་པ་ར་སྤྱི་ལོ་2022་ལུ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་ཆེནམོ་གནང་མི་འདི་རྒྱལ་རབས་ཅན་ཅིག་ཨིནམ་ད་སྨོན་ལམ་ཆེན་མོ་འདི་ལས་རིམ་ཁག་བཞི་བཟོ་སྟེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་འདི་ཚུ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་བདུན་ཕྲག་གཅིག་གི་རིང་ལུ་ཆོས་ལུགས་རིས་མེད་ཀྱི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་ཀུན་གསལ་ཕོ་བྲང་ལུ་བརྒྱ་བཞི་དུས་མཆོད་གནང་ཡོད་མི་འདི་ཚུ་གྲོལ་ཡོདཔ་ཨིན་པས། ཏེ་ད་རེས་ཉིནམ་གསུམ་གྱི་རིང་ལུ་ལྕང་གླིང་མའི་ཐང་ནང་ལུ་དཔལ་དུས་ཀྱི་འཁོར་ལོ་གི་དབང་ཆེན་འདི་གནང་དོ་ཡོདཔ་ཨིན་མས། དེ་ལས་གནངས་ཚེ་ལས་ཉིནམ་ལྔའི་གི་རིང་ལུ་སྐྱབས་རྗེ་རིན་པོ་ཆེ་གིས་ཚ་ལུ་མ་ཕེ་ལུ་སྦེ་དགེ་སློང་མའི་སྡོམ་པ་དབུ་བཞུགས་མཛད་གནང་ནི་ཨིན་མས། ཨ་ནེམོ་ཆོས་སྐྱིད་ལྷ་མོ་གིས་ལོ་བདུན་གྱི་ཧེ་མ་ལས་ཨ་ནེམོ་ནང་འཛུལ་ཡོདཔ་ད་དུས་ཅི་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་ལས་རིམ་དང་འབྲེལ་ག་ནི་བ་རྩ་ཆེ་བའི་དགེ་སློང་མའི་སྡོམ་པ་ཞུ་མི་ཨ་ནེམོ་ཚུ་གི་གྲངས་སུ་གཅིག་ཆོས་སྐྱིད་ལྷ་མོ་ཨིན་མས། ཏེ་དགེ་ཚུལ་འདི་འདུག། ཨིན་དེ་ར་འབད་རུང་ད་སྡོམ་པ་ཨ་ནི་ཞུ་བ་ཅིན་གཞན་དང་མ་འདྲཝ་ཅིག་མས་པ་ལགས། ཏེ་ནཱ་ལུ་ཏེ་རང་གི་རྩ་བའི་བླམ་གིས་གནང་ནི་མས། ཏེ་ཨ་ནི་འབད་ནི་གིས་ད་ལྟོ་ཚེ་ད་ལྟོ་དེ་ད་ལུ་ཏེ་ཨ་ནི་ཞུ་བ་ཅིན་ཏེ་འདྲ་ར་མི་འདྲ་ནི་མས་ཟེར་ཅིག་ཨ་ནི་ཨིན་ལགས། ཏེ་ཅིག་འདི་ད་མ་འོངས་པ་ཏེ་ང་བཅས་ཨ་ནེམོ་དང་མི་སྡེ་གི་ཏེ་གཞོནམ་བུམོ་གཞོནམ་ཆ་ཁྱབ་ལུ་ཏེ་དཔེ་བཟང་པོ་ཅིག་སྟོན་ཚུགས་པས་པ་ལགས། སྐྱེས་ལོ་33་ལང་མི་ཨ་ནེམོ་ཆོས་སྐྱིད་ལྷ་མོའི་དོན་ལུ་དགེ་སློང་མའི་སྡོམ་པ་འདི་རང་དོན་གྱི་གྲུབ་འབྲས་རྐྱངམ་ཅིག་མེན་པར་ཆོས་སྒོར་ཞུགས་མི་ཨ་ནེམོ་ཚུ་ལུ་སྟབས་མ་བདེཝ་བྱུང་དོ་ཡོད་མི་ཚུ་སེལ་ནིའི་དོན་ལུ་གལ་ཆེ་བའི་མཛད་རིམ་ཅིག་ཨིནམ་སྦེ་བཤད་ཅི། སྡོམ་པ་ཡོདཔ་དང་མེདཔ་འདི་མི་འདྲ་ནི་མས། སྡོམ་པ་ཡོད་པ་ཅིན་མི་སྡེ་གི་བརྩི་བཀུར་དང་ནང་ང་བཅས་ཨམ་སྲུ་ཆ་ཁྱབ་ལུ་སྐྱེ་ཚུགས་པས་པ་ལགས་ཅིག། ཏེ་ཅིག་འདི་ད་སྡོམ་པ་ཞུ་ཚར་ཞིནམ་ལས་ཏེ་རང་གི་ད་ཨ་ཙི་ཙི་དབང་ཚད་ཅིག་འདུག་པ་ལགས། འབད་ཚུགས་མི་གི་དབང་ཚད་ཅིག། ད་ཧེ་མ་འབད་བ་ཅིན་ད་རང་སྡོམ་པ་ང་བཅས་ཨ་ནེམོ་ཆ་ཁྱབ་སྡོམ་པ་མེད་ནི་འདི་གིས་ཏེ་མང་ཤོས་མཁན་པོ་ཆ་ཁྱབ་ཀྱིས་འབད་བ་ཡོད་ལགས། སྤྱི་ལོ་2022་ལུ་སྐྱབས་རྗེ་རིན་པོ་ཆེ་གིས་སྤ་རོ་ལུ་སྦེ་འགོ་དང་པ་ཨ་ནེམོ་140་ལྷགཔ་ཅིག་ལུ་དགེ་སློང་མའི་སྡོམ་པ་གནང་ཡོདཔ་ད་དེ་ལས་ཚུར་ཆོས་སྒོར་ཞུགས་མི་ཨ་ནེམོ་ཚུ་ལུ་གོ་སྐབས་བཟངམ་ཐོབ་སྟེ་ཡོདཔ་ཨིན། ང་བཅས་ཀྱི་ཞབས་རིན་པོ་ཆེ་ཡབ་སྲས་གཉིས་ཀྱིས་ དགོངས་གཞི་ལྟར་དུ་ཕར་ཞུ་བ་ཕུལ། དེ་ལས་ང་བཅས་ཨ་ནེམ་གཞིས་ཚོགས་ཀྱི་དབུ་ཁྲིད་དམ་པ་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ཕར་ཞུ་བ་ཕུལ་བཞིན་དུ་ཏེ་རྗེ་མཁན་པོ་གིས་ཞལ་གྱིས་བཞེས། དེ་ལས་ཏེ་གནང་ནི་ཟེར་ཏེ་ལོ་གཅིག་ད་ཅི་གནམ་མེད་ས་མེད་ཁོ་ར་གིས་ཞིབ་གསལ་མ་བཏུབ་བཏུབ་སྦེ་གནང་། དེ་ལས་བཏུབ་མ་བཏུབ་འདི་ཚུ་ག་ར་ཞིབ་གསལ་གནང་། དེ་ལས་ཨ་ནི་འདི་ཏེ་ད་རེས་འདི་མ་པ་འདི་ལུ་བབ་ནུག་ཟེར། དེ་ཁར་སྡོམ་པ་ཞུ་མི་ཚུ་གི་གྲས་ལས་གཅིག་སློབ་དཔོན་མ་ཚེ་རིང་བཟང་མོ་ཨིན་མས། མོ་ར་ད་རེས་འབྲུག་ཨ་ནེམ་གཞིས་ཚོགས་ཀྱི་སྦྱོང་བརྡར་ལྟེ་བ་ནང་སློབ་དཔོན་སྦེ་ཕྱག་ཞུ་དོ་ཡོདཔ་མས། ཏེ་དུས་ཅི་སྤྱི་ཟླ་6་པའི་ནང་སྐྱབས་རྗེ་རིན་པོ་ཆེ་གིས་མོ་ལུ་སློབ་དཔོན་མའི་ལེགས་དར་གནང་ཡོདཔ་ཨིན། རྒྱུད་ལུ་སྡོམ་པ་འདི་ར་ཡོད་ཞིནམ་ལས་ཏེ་ང་བཅས་ར་གི་ཁྱིམ་ནང་ལུ་ཚོང་དགོཔ་མེད་རུང་ཏེ་ང་བཅས་ར་རྒྱུད་ལུ་སྡོམ་པ་ཡོདཔ་འབད་རུང་རྒྱུད་ལུ་ཕ་འབད་རུང་རྒྱུད་ལུ་མ་འབད་རུང་ཏེ་ག་ར་ཏེ་སྡོམ་པ་འདི་ཡོད་པའི་སྒང་ལས་ཏེ་འདི་གིས་ར་བཏུབ་ཟེར་མེད་པ་ལགས། དགེ་སློང་མའི་སྡོམ་པ་འདི་གནང་རན་དོ་ཡོད་མི་དང་འབྲེལ་ཨ་ནེམ་ཆོས་རྗེ་ལྷ་མོ་ཡང་མི་ཚེ་ནང་ཐོབ་པར་དཀའ་བའི་གོ་སྐབས་འདི་གི་དོན་ལུ་ས་ལངས་ཏེ་འདུག། སྡོམ་པ་ད་གནམ་མེད་ས་མེད་མཐོ་ཤོས་ཏེ་ཨ་ནི་ཅིག་མས་པ་ལགས། ང་བཅས་ཨ་ནེམ་གྱི་དགེ་སློང་མ་སྡོམ་པ་འདི་ཏེ་ཧེ་མ་སངས་རྒྱས་ཞལ་བཞུགས་པའི་སྒང་ཏེ་གནང་སྟེ་འདུག། ཏེ་བར་ན་ཁམས་ལས་ཏེ་རྒྱུན་ཆད་སྦེ་དེ་ལས་ནཱ་ལས་ང་བཅས་ཨམ་སྲུ་བུ་ཚུ་ཆ་ཁྱབ་ལུ་མིན་འདུག་པ་ལགས། ད་ཨ་ནི་འབད་ནི་གིས་ད་ཐེངས་གཉིས་པ་ནང་ལུ་ད་ཨ་ནི་བཅའ་མར་གཏོགས་ད་གནམ་མེད་ས་མེད་དགའ་བ་ཏེ་ཚོར་སྣང་མ་འདྲཝ་ཅིག་ར་འོང་མས་ཟེར་ཞུ་ནི་ལགས། ད་རེས་མོ་ར་འབྲུག་ཨ་ནེ་གཞིས་ཚོགས་ཀྱི་ལས་རིམ་འགོ་དཔོན་སྦེ་ཕྱག་ཞུ་དོ་ཡོད་རུང་མགྱོགས་པ་ར་དགེ་སློང་མའི་སྡོམ་པ་ཞུ་ཞིནམ་ལས་དམ་པའི་ཆོས་ཀྱི་ལམ་ནང་དུས་སྐལ་གསརཔ་ཅིག་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱ་འབྲུག་མཐུན་ཚོགས་དང་དགེ་ལེགས་ཕུག་གཙོ་བསྟེན་སྨན་ཁང་གིས་རྒྱ་གར་གྱི་ས་གནས་ཧ་ཏི་སར་ལུ་སྡོད་མི་འདི་ཚུ་ལུ་མིག་ཏོ་གི་སྨན་བཅོས་ཀྱི་ཞབས་ཏོག་འདི་ཚུ་བྱིན་ནུག། ཏེ་དེ་གིས་སྦེ་ས་གནས་ཀྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། སྐྱེས་ལོ་60་ལང་མི་ཀི་ཤན་ནར་ཇེ་འདི་མིག་ཏོ་མ་མཐོང་པར་ལོ་ལེ་ཤ་སོང་ཡོདཔ་ཨིན་མས། ཏེ་ཉེ་འདབས་ལས་ཕར་སྨན་ཁང་ཚུ་མེདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ལས་བཅད་དེ་འགྲོ་འགྲུལ་འབད་དགོ་པའི་ཁར་འགྲོ་སོང་གི་ཐད་ཁར་ཡང་སྟབས་མ་བདེཝ་ཐོན་ཏེ་འདུག། ཨིན་རུང་ད་རེས་ཁོ་གི་སྨན་བཅོས་ཀྱི་ཞབས་ཏོག་འདི་སྒོའི་རྩ་བ་ལས་ར་ལེན་ཚུགས་ཏེ་ཡོདཔ་ལས་སེམས་དགའ་སྟེ་འདུག། आँखाको लागि हाम्रो राजाको राजाबाट हामी चाहिँ མི་དབང་མངའ་བདག་རིན་པོ་ཆེའི་མངའ་འོག་ལུ་དེ་བཟུམ་གྱི་ཞབས་ཏོག་ཐོབ་མི་ལུ་ཁག་ཅིག་སྐལ་བ་བཟང་ཡི། ཏེ་ནཱ་གི་མི་སེར་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་བརྟག་དཔྱད་འབད་ནི་གི་དོན་ལུ་ཐག་རིང་སར་འགྲོ་འགྲུལ་འབད་མི་ཚུགས་པས། ད་རེས་དེ་བཟུམ་གྱི་རྒྱབ་སྐྱོར་གནང་མི་ལུ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད། को लागि चाहिँ म बहुत बहुत धन्यवाद दिँदैछु हाम्रो राजालाई। ཏེ་ཁོ་བཟུམ་སྦེ་ར་གཞན་མི་ལེ་ཤ་ཅིག་གིས་ར་ཞབས་ཏོག་འདི་ལེན་པར་འོང་ཡོདཔ་ཨིན། ནཱ་ལུ་སྨན་ཁང་ཅིག་མེདཔ་ལས་ནཝ་ཚཝ་རེ་ཕོག་པའི་སྐབས་ལཱ་ཁག་སྦེ་བོང་ཀའི་སྒང་ལུ་འགྱོ་དགོ་པས། ཏེ་ས་གོ་འདི་ཐག་རིང་ས་ཅིག་ཁར་ཨིན། དེ་གིས་སྦེ་མི་ཉམ་ཆུང་ཚུ་གིས་ནཝ་ཚཝ་ཕོག་རུང་ཡང་སྨན་ཁང་འདི་ནང་འགྱོ་མ་ཚུགས་པར་ལུསཔ་མས། ད་རེས་དེ་བཟུམ་གྱི་ཞབས་ཏོག་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད། राम्रो भयो हामीलाई। ནཱ་ལུ་དྲུང་འཚོ་དང་སྨན་གྱི་ཚོང་ཁང་ཚུ་མེདཔ་ལས་ལས་རིམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཏེ་ནཝ་ཚཝ་རེ་ཕོག་པའི་སྐབས་དགེ་ལེགས་ཕུག་སྨན་ཁང་ནང་ར་འགྱོཝ་ཨིན། ད་རེས་གསོ་བའི་སྡེ་ཚན་གྱིས་ནཱ་ལུ་འོང་སྟེ་ཞབས་ཏོག་བྱིན་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། हामी गेलिम्फू जानुपर्छ। ད་རུང་སྡེ་ཚན་འདི་གིས་གཞན་མི་ཁག་ཆེ་བའི་གསོ་བའི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ད་མིག་ཏོ་མ་མཐོང་མི་འདི་ཚུ་ད་ people who is having the eye problem and other the general problem also. Our specialist from the CRH Gelephu has came here to do the treatment, and this is main thing is to celebrate our His Majesty birthday, and we are paying our tribute to His Majesty in the border by Bhutan India Friendship Association. Plus, this will also strengthen the His Majesty's གི་ birthday དང་གཅིག་ཁར་སྦེ་ང་བཅས་ relationship strengthen འབད་ནི་གི་དོན་ལས་ཨིན་ལགས་མེན་ན། ཏེ་ལས་རིམ་གྱི་སྐབས་ལུ་གཤག་བཅོས་འབད་དགོཔ་ཡོད་མི་ཚུ་མགྱོགས་པ་ར་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ནང་བཏང་ནི་ཨིན་མས། འདི་དང་གཅིག་ཁར་ཞབས་ཏོག་ལེན་པར་འོང་མི་ཚུ་ལུ་མི་དབང་ཡབ་རྗེ་དམ་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཆོམ་གྱི་རིགས་ཚུ་ཡང་བྱིན་ཡོདཔ་ཨིན་མས། ཏེ་གསོ་བའི་ཞབས་ཏོག་ལས་རིམ་འདི་མི་ཚུ་ལུ་ཕན་ཐོགས་ཏེ་ཡོདཔ་མ་ཚད་མི་དབང་འབྲུག་རྒྱལ་བཞི་པ་མཆོག་གི་ལམ་སྟོན་དང་མི་དབང་མངའ་བདག་རིན་པོ་ཆེ་གི་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་རྩ་བརྟན་དང་སྒྲིང་སྒྲི་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་མི་སྤྱི་ལོ་2025ལོའི་ལྷོ་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ཐེངས་24པའི་གི་ནང་ལུ་འབྲུག་པའི་གི་ལུས་རྩལཔ་བརྒྱད་ཆ་ར་གིས་འགྲན་བསྡུར་འདི་མཇུག་བསྡུ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་པའི་གི་ལུས་རྩལཔ་འདི་ཚུ་གིས་ལེགས་ཤོམ་སྦེ་དོ་འགྲན་འབད་དེ་ཡོདཔ་ལས་ད་ལྟོ་ཚུན་ཚོད་ལུ་རྒྱལ་སྤྱི་གི་གནས་ཚད་ཁར་ལུ་གྲུབ་འབྲས་དྲག་ཤོས་ཅིག་སྦེ་ཐོན་ཏེ་འདུག། ཏེ་དེ་མདའ་རྩེདཔ་རྟ་མགྲིན་གྱིས་ཀམ་པའུནཌ་གི་དབྱེ་ཁག་ནང་ལུ་ཀོ་ཊར་ཕའི་ནཱལ་ནང་ལྷོད་མི་འདི་འབྲུག་མི་དང་པ་ཅིག་ཨིན་པས། ཨིན་རུང་སྐལ་བཟང་ནོར་བུ་དང་ཚེ་ཐུམ་དགེ་རྩ་གཉིས་ཀྱིས་ཏེ་འགོ་ཐོག་གི་སྐོར་ཐེངས་འདི་ཚུ་ནང་ལུ་ཕམ་སོཔ་ཨིན་མས། ཏེ་ཕོ་སྐྱེས་ཀྱི་སྡེ་ཚན་གྱི་ཀམ་པའུནཌ་གི་དབྱེ་ཁག་ནང་ལུ་སྐུ་230ཐོབ་མི་འདི་རྒྱལ་ཡོངས་ཀྱི་སྐུ་དྲག་ཤོས་ཅིག་སྦེ་ཐོན་ཡོདཔ་ཨིན་རུང་ཐའི་ལེནཌ་ལས་ཕམ་སོཔ་ཨིན་པས། ཏེ་དེ་དང་གཅིག་ཁར་ལུ་ཕོ་སྐྱེས་དང་ཨམ་སྲུ་སླ་བསྲེ་སྟེ་སྦེ་རྩེད་འགྲན་འབད་མི་གི་ཀམ་པའུནཌ་གི་དབྱེ་ཁག་ནང་ལུ་རྟ་མགྲིན་རྡོ་རྗེ་དང་རྡོ་རྗེ་སྒྲོལ་མ་འདི་ཏེ་བང་ལ་དེཤ་ལས་སྐུ་6གིས་སྦེ་ཕམ་སོཔ་ཨིན་པས། དེ་ལས་ཕོ་སྐྱེས་རི་ཀརབ་ཀྱི་དབྱེ་ཁག་ནང་ལུ་བླམ་རྡོ་རྗེ་དང་ཀི་ལེ་ཚེ་རིང་འདི་འགོ་ཐོག་གི་སྐོར་ཐེངས་ནང་ལས་ར་ཕམ་སོཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་Bhutan Portrait of Kingdom ཟེར་མི་གི་ཀི་དེབ་འདི་སྒོ་འབྱེད་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚ་ལུ་མ་ཕེབས་ལུ་སྦེ་ཨ་ནེམ་270མ་ལངམ་ཅིག་ལུ་དགེ་སློང་མའི་སྡོམ་པ་གནང་ནི་སྦེ་ཡོད་མི་དང་བསྟུན་ཏེ་སྦེ་བཅའ་སྒྲིག་འདི་ཚུ་རྐྱབ་པའི་བསྒང་ར་འདུག། འབྲུག་གི་གསོ་བའི་སྡེ་ཚན་ཅིག་གིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱ་གར་གྱི་ས་གནས་ཧ་ཏི་སར་ལུ་གསོ་བའི་གི་ཞབས་ཏོག་འདི་ཚུ་བྱིན་ནུག། གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་གི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲངས་སུ་ཡང་ཁོའི་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གལ་གནད་ཆེ་བའི་གི་ལཱ་འདི་ཚུ་དང་རབ་གནས་འབད་ནི་ལྷ་གསོལ་གསོལ་ནི་བསྙེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་གི་26་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ལོ་ན་ཕོག་མི་ལུ་བསྟུན་ཏེ་སྦེ་སྒྲིབ་བྱ་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁང་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁང་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁང་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCBཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གན་ཡིག་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཕྲུལ་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4 དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ཚེ་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་ཨིན་ཟེར་འཛམ་གླིང་ནང་ལུ་ཡོངས་གྲགས་ཡོདཔ་ཨིནམ་ག་གིས་ཡང་མ་མཁྱེནམ་ཅིག་མེད་ཟེར་ཞུ་ནི། འབྲུག་ལུ་ས་ཆ་བརྒྱ་ཆ་70ལྷགཔ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་འཛམ་གླིང་ནང་ལུ་སྐྱེ་ལྡན་རིགས་སྣ་གིས་ཕྱུག་པའི་རྒྱལ་ཁབ་ཅིག་ཨིན། འབྲུག་རྒྱལ་ཁབ་འདི་ཤིང་རིགས་སྣ་ཚོགས་དང་སེམས་ཅན་དང་སྲོག་ཆགས་གངས་རི་དང་འབབ་ཆུ་ག་ནི་བ་བསིལ་བའི་གཙང་ཆུ་ཉམས་དགའ་བའི་སྤང་གཤོང་ཚུ་གི་བང་མཛོད་ཅིག་ཨིན། མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་འབྲུག་གི་རང་བཞིན་གནས་སྟངས་ལུ་ཤ་ཞེན་བསྐྱེད་ཚུགས་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་བཟང་པོ་གྲུབ་སྟེ་རང་བཞིན་གནས་སྟངས་སྲུང་སྐྱོབ་ཀྱི་སྲིད་བྱུས་དང་ལམ་ལུགས་ཚུ་རྒྱལ་ཁབ་གཞན་ལས་ལྷག་སྦེ་བཟོ་གནང་ཡི། དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞིའི་ནང་ལས་ཀ་ཆེན་གཉིས་པ་རང་བཞིན་དང་མཐའ་འཁོར་གནས་སྟངས་ཉམས་སྲུང་ཟེར་དེང་སང་དུས་ཀྱི་འགྱུར་བ་དང་བསྟུན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཡང་ཡར་རྒྱས་གོང་འཕེལ་གྱི་ལཱ་འབདཝ་ད་ག་ནི་བ་མཛེས་ཉམས་དང་ལྡན་པའི་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་ག་དེ་ཉུང་ཉུང་སྦེ་ལཱ་འབད་དགོ་པའི་དམིགས་གཏད་བསྐྱེད་དེ་འབད་དགོ་པའི་བཟོ་གནང་ཡི། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་ལྔ་པའི་དོན་ཚན་གསུམ་པ་ནང་ལུ་གཞུང་གིས་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་གི་སྲུང་འཛིན་དང་སྣོད་བཅུད་ཀྱི་གནས་ལུགས་འདི་ལུ་ཉམས་ཆག་ཚུ་སྔོན་འགོག་འབད་ནིའི་དོན་ལུ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་བརྒྱ་ཆ་60ཐམ་པ་དུས་དང་རྣམ་པ་ཀུན་ཏུ་ནགས་ཚལ་གྱི་ཁྱབ་གདལ་འོག་ལུ་འཛིན་སྐྱོང་ངེས་གཏན་འཐབ་དགོ་ཟེར་བཀོད་དེ་ཡོད། དེ་འབདཝ་ལས་རྒྱལ་ཁབ་ནང་ལུ་ལོ་ལྟར་སྤྱི་ཟླ་དྲུག་པའི་སྤྱི་ཚེས་2ལུ་མི་དབང་འབྲུག་རྒྱལ་བཞི་པ་མཆོག་གི་གསེར་ཁྲི་མངའ་གསོལ་གྱི་ཉིནམ་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་མི་སྡེ་ནགས་ཚལ་གྱི་ཉིནམ་ཟེར་བརྩི་སྲུང་ཞུ་སྟེ་སྔོ་ཤིང་དང་མེ་ཏོག་ཚུ་བཙུགས་སྲོལ་ཡོདཔ་ཨིན། ཏེ་ང་བཅས་ར་མ་འོངས་པ་གི་འགོ་ཁྲིདཔ་འདི་ད་རེས་ནངས་པ་གི་ན་གཞོན་ཚུ་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ར་ན་གཞོན་ཚུ་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ནང་ལས་གཅིག་གི་ལྟ་བ་རང་བཞིན་གནས་སྟངས་སྲུང་སྐྱོབ་ཀྱི་ལྟ་བ་སྒྲུབ་ནི་འདི་དང་ང་བཅས་ར་རྩ་ཁྲིམས་ཆེན་མོ་གི་ལྟ་བ་ཡང་སྒྲུབ་ཚུགས་པས་ཟེར་ཞུ་ནི་ལགས། ཨ་ནི་སྒྲུབ་ནིའི་དོན་ལུ་ང་བཅས་ན་གཞོན་ཚུ་གིས་རང་གིས་འགོ་འདྲེན་འཐབ་སྟེ་གི་སྦེ་འབད་མ་ཚུགས་ཏེ་འབད་ཅི་རུང་ཚོགས་པ་གཞན་གྱིས་འགོ་འདྲེན་འཐབ་ད་ལུ་ཁས་བླངས་འབད་དེ་བཅའ་མར་གཏོགས་ཏེ་གི་སྦེ་ཤིང་བཙུགས་ཡང་ཅིན་ཕྱགས་བདའ་རྐྱབ་ཨ་ནི་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་པ་ཅིན་ཁྱད་པར་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། ད་ལྟོའི་བར་ན་ཡང་རྒྱལ་ཁབ་ཀྱི་ས་ཆ་བརྒྱ་ཆ་69ལྷགཔ་ཅིག་ནགས་ཚལ་གྱིས་ཁྱབ་སྟེ་ཡོད། དེ་ནང་ལས་ཡང་ས་ཆ་བརྒྱ་ཆ་51ལྷགཔ་ཅིག་སྲུང་སྐྱོབ་ས་ཁོངས་སྦེ་ངོས་འཛིན་འབད་དེ་ཡོད། སྲུང་སྐྱོབ་ས་ཁོངས་ཚུ་ཡང་རྒྱལ་ཡོངས་གླིང་ག་ལྔ་རི་དྭགས་སྲོག་ཆགས་སྲུང་སྐྱོབ་ས་ཁོངས་བཞི་རང་བཞིན་སྲུང་སྐྱོབ་ས་ཁོངས་དམ་དྲག་གཅིག་ཚུད་དེ་ཡོདཔ་ད་སྲུང་སྐྱོབ་ས་ཁོངས་འདི་ཚུ་ག་ར་སྐྱེལ་འདྲེན་འགྲོ་ལམ་དགུ་ཡོད་མི་དེ་གིས་མཐུད་འབྲེལ་འབད་དེ་ཡོདཔ་ཨིན། སྤྱི་ལོ་1974ལུ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་འདི་རི་དྭགས་སྲོག་ཆགས་སྲུང་སྐྱོབ་ས་ཁོངས་སྦེ་འབྲུག་གཞུང་གིས་གཞི་བཙུགས་མཛད་གནང་ཡི། གླིང་ག་འདི་སྲུང་སྐྱོབ་ས་ཁོངས་རྙིང་ཤོས་ཅིག་ཨིནམ་ད་ཤུལ་ལས་སྤྱི་ལོ་1993ལུ་ད་རུང་གཞུང་འབྲེལ་དུ་རྒྱལ་ཡོངས་གླིང་ག་ལུ་ཡར་དྲག་བཏང་སྟེ་ཡོདཔ་ཨིན། རྒྱལ་ཡོངས་གླིང་ག་འདི་འབྲུག་གི་རྒྱལ་ཡོངས་གླིང་ག་ཚུ་གི་གྲས་ལས་ལྟེ་བ་ཆེ་ཤོས་ཅིག་ཨིནམ་ད་བརྒྱ་ཆ་སི་ཀོ་ཡར་ཀི་ལོ་མི་ཊར་1730ཡོད་པའི་ལྷོ་ཕྱོགས་ཀྱི་རྒྱལ་འཛིན་མ་ནཱས་རྒྱལ་ཡོངས་གླིང་ག་དང་བྱང་ཕྱོགས་ཀྱི་ཚ་དྲོད་དང་གངས་རི་གི་སྔོ་ཤིང་ཚུ་འབྲེལ་མཐུད་འབད་མི་མཐུད་མཚམས་ཅིག་སྦེ་ཆགས་ཏེ་ཡོདཔ་ཨིན། གླིང་ག་འདི་གཙོ་བོ་ར་རྩི་རང་དང་གསར་སྤང་དབང་འདུས་དང་གཞལམ་སྒང་དེ་ལས་ཀྲོང་གསར་རྫོང་ཁག་ལྔ་གི་སྲིད་དོན་མངའ་འོག་ལུ་ཚུདཔ་ཨིན། དེ་ཡང་གླིང་ག་འདི་ནང་འོ་འཐུང་སེམས་ཅན་གྱི་རིགས་55དང་བྱའི་རིགས་353དེ་ལས་ཕྱེམ་ལ་གི་རིགས་376དང་ཉའི་རིགས་16ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཐོ་བཀོད་འབད་དེ་འདུག། གཉིས་པ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་འདི་སྤྱི་ལོ་1974ལུ་གཞི་བཙུགས་འབད་དེ་ཡོདཔ་ད་གླིང་ག་འདི་བརྒྱ་ཆའི་སི་ཀོ་ཡར་ཀི་ལོ་མི་ཊར་4374ལུ་ཁྱབ་སྟེ་ཡོདཔ་ཨིན། གླིང་ག་འདི་རྒྱལ་ཁབ་ཀྱི་ས་གནས་བྱང་ནུབ་ཁ་ཐུག་མགར་ས་དང་སྤ་རོ་ཐིམ་ཕུག་དང་སྤུ་ན་ཁ་རྫོང་ཁག་བཞི་གི་སྲིད་དོན་མངའ་འོག་ལུ་ཚུདཔ་ཨིན་མས། གླིང་ག་འདི་ནང་འོ་འཐུང་སེམས་ཅན་གྱི་རིགས་50དང་བྱའི་རིགས་406དེ་ལས་ཕྱེམ་ལ་གི་རིགས་184དང་ཕོ་ཤུའི་སེམས་ཅན་གྱི་རིགས་22གནམ་གྲུ་འབུཔ་གི་རིགས་17ཤིང་རིགས་1437ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཐོ་བཀོད་འབད་དེ་འདུག། རི་དྭགས་སེམས་ཅན་ཚུ་གི་གྲས་ལས་སྟག་འཕརཝ་དང་གངས་གཟིག་ཚུ་གཅིག་ཁར་འཆམ་སྡོད་ས་མཐོང་ཚུགས། གཞན་རི་དྭགས་སེམས་ཅན་ཚུ་ཡང་ཡོདཔ་ད་རྒྱལ་ཡོངས་ཀྱི་སེམས་ཅན་འབྲོང་རྒནམ་རྩི་དང་བྱ་ཨོ་རོ་དེ་ལས་ཙན་དན་ཤིང་ཚུ་ཡང་འདི་ཁར་མཐོང་ཚུགས། སྔོ་ཤིང་མེ་ཏོག་དང་རིན་གོང་ཆེ་བའི་སྔོ་སྨན་གྱི་རིགས་ལེ་ཤ་ཅིག་ཡོད་པའི་ནང་ལས་དབྱར་རྩྭ་དགུན་འབུབ་སྤུ་ཏི་ཤིང་དང་བཙོན་རྡོ་ཚུ་ཨིན། རྒྱལ་འཛིན་མ་ནས་རྒྱལ་ཡོངས་གླིང་ག་འདི་འབྲུག་གི་རྒྱལ་ཡོངས་གླིང་ག་རྙིང་ཤོས་ཅིག་ཨིནམ་ད་ས་གོ་འདི་ཡང་གསར་སྤང་རྫོང་ཁག་གི་ཤར་ཁ་ཐུག་དང་གཞལམ་སྒང་རྫོང་ཁག་གི་ནུབ་ཕྱོགས་ཕྱེད་ཀ་དེ་ལས་ནུབ་ཕྱོགས་པདྨ་དགའ་ཚལ་རྫོང་ཁག་ཚུ་རྒྱ་ཚད་སི་ཀུ་ཝེར་ཀི་ལོ་མི་ཊར་1057་གྱི་ས་གོ་ནང་ལུ་ཚུད་དེ་ཡོད། འདི་མ་ཚད་འབྲུག་རྒྱལ་ཁབ་ནང་གི་གཙང་ཆུ་སྦོམ་ཤོས་མང་སྡེ་ཆུ་དང་གྲངས་མེད་ཆུ་ལྕམ་མཁར་ཆུ་དང་ཀུ་རེ་ཆུ་ཚུ་འཛོམས་ས་ཅིག་ཨིན། ས་གོ་འདི་ནང་མི་དང་སེམས་ཅན་རང་བཞིན་མཐའ་འཁོར་གནས་སྟངས་ཕུན་སུམ་ཚོགས་ཏོག་ཏོ་སྦེ་གནས་ཏེ་ཡོདཔ་ཨིན། གླིང་ག་འདི་གིས་རྒྱ་གར་དང་འབྲུག་གི་ས་མཚམས་ཁར་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་དང་རྒྱ་གར་གྱི་མ་ནས་སྟག་གི་གླིང་ག་གཉིས་མཐུད་འབྲེལ་འབད་དེ་ཡོདཔ་ལས་རྒྱ་འབྲུག་གཉིས་ཀྱི་བར་ན་སེམས་ཅན་ཚུ་འཆམ་སའི་ས་གོ་ཅིག་ཨིནམ་ལས་རྒྱལ་ཆེན་གྱི་གླིང་ག་ཅིག་ཨིན། སི་ཀུ་ཝེར་ཀི་ལོ་མི་ཊར་4914་གྱི་ས་གོ་ནང་ཁྱབ་སྟེ་ཡོད་མི་དབང་ཕྱུག་བྱ་འཁོར་རྒྱལ་ཡོངས་གླིང་ག་འདི་འབྲུག་གི་བྱང་ཕྱོགས་ལུ་ཡོདཔ་ཨིནམ་ད་རྒྱལ་ཁབ་ཀྱི་རྒྱལ་ཡོངས་གླིང་ག་སྦོམ་ཤོས་ཅིག་ཨིན། དབང་ཕྱུག་བྱ་འཁོར་རྒྱལ་ཡོངས་གླིང་ག་འདི་འབྲུག་གི་བྱང་ཕྱོགས་ལུ་ཡོད་པའི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་དེ་ལས་ཕུརམ་ཤིང་ལ་རྒྱལ་ཡོངས་གླིང་ག་ཚུ་དང་ཐད་ཀར་དུ་མཐུད་དེ་ཡོདཔ་ད་ད་རུང་སྐྱེ་ལྡན་རྒྱུན་ལམ་བརྒྱུད་དེ་འབྲུག་དབུས་ཕྱོགས་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དང་མཐུད་དེ་ཡོདཔ་ཨིན། གླིང་ག་འདི་ནང་འོ་འཐུང་སེམས་ཅན་གྱི་རིགས་44དང་བྱ་ཡི་རིགས་251། དེ་ལས་ཕྱེམ་ལ་གི་རིགས་246དང་ཉ་ཡི་རིགས་54། དེ་བཟུམ་སྦེ་ཤིང་རིགས་693ཡོདཔ་སྦེ་བཀོད་དེ་འདུག། གླིང་ག་འདི་ཡང་རྒྱལ་ཁབ་ཀྱི་རྒྱལ་རབས་ནང་ལུ་གལ་ཆེ་བའི་དུས་སྟོན་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་ཟིན་ཏེ་མི་ལོ་100་འཁོར་བའི་དུས་སྟོན། འབྲུག་ལུ་རྩ་ཁྲིམས་ཅན་གྱི་དམངས་གཙོའི་རིང་ལུགས་གཞི་བཙུགས་འབད་བའི་དུས་སྟོན་དང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་མཆོག་ཁྲི་མངའ་གསོལ་བའི་དུས་སྟོན་བརྩི་སྲུང་གིས་རྒྱལ་རབས་དང་ལྡན་པའི་དུས་སྟོན་གསུམ་བརྩི་སྲུང་འབདཝ་དང་འབྲེལ་ཏེ་གཞི་བཙུགས་གནང་ནུག། ཕུརམ་སིང་ལ་རྒྱལ་ཡོངས་གླིང་ག་འདི་སྤྱི་ལོ་1993ལུ་གཞི་བཙུགས་འབད་དེ་ཡོདཔ་ཨིནམ་ད་རྒྱ་ཚད་སི་ཀུ་ཝེར་ཀི་ལོ་མི་ཊར་906འབད་མི་གླིང་ག་འདི་གིས་བུམ་ཐང་དང་ལྷུན་རྩེ་མོང་སྒར་དང་གཞལམ་སྒང་རྫོང་ཁག་བཞི་ནང་ལུ་ཁྱབ་སྟེ་ཡོད། གླིང་ག་འདི་དབྱར་རྩྭ་དགུན་འབུབ་སྐྱེ་སའི་ས་གོ་གཙོ་བོ་ཅིག་འབདཝ་ལས་རྒྱལ་ཁབ་ནང་གལ་ཆེ་ཤོས་ཅིག་ཨིནམ་ད་འདི་གིས་ཡང་མ་དོ་བར་འབབ་བྱི་ཅན་གྱི་གཅན་གཟན་སྟག་རོ་ཡལ་བེང་གཱལ་ཊའི་གར་འཁྱམ་ས་གཙོ་བོ་ཅིག་སྦེ་བརྩིཝ་ཨིན། ད་རུང་བྷུ་ཊཱན་ཕོར་ལའིཕ་གིས་གླིང་ག་འདི་ནང་འོ་འཐུང་སེམས་ཅན་གྱི་རིགས་68དང་བྱ་ཡི་རིགས་378། དེ་ལས་ཕྱེམ་ལ་གི་རིགས་179དང་སྦུལ་གྱི་རིགས་17། ཙི་ཙི་རྨགཔ་གི་རིགས་བཞི། ཉ་ཡི་རིགས་10། ཕོ་ཤུལ་སེམས་ཅན་གྱི་རིགས་12། ཤིང་རིགས་1000ལྷགཔ་ཅིག་ཡོདཔ་སྦེ་བཀོད་དེ་འདུག། རྒྱ་ཚད་སི་ཀུ་ཝེར་ཀི་ལོ་མི་ཊར་784.22དང་ཚག་དེ་ཅིག་ལུ་ཁྱབ་སྟེ་ཡོད་པའི་འཇིགས་མེད་གེ་སར་རང་བཞིན་སྲུང་སྐྱོབ་འདམ་ར་འདི་ཧཱ་དང་བསམ་རྩེ་རྫོང་ཁག་ནང་ཁྱབ་སྟེ་ཡོདཔ་ཨིན། གླིང་ག་འདི་ནང་བྷུ་ཊཱན་ཕོར་ལའིཕ་གིས་འོ་འཐུང་སེམས་ཅན་གྱི་རིགས་42དང་བྱ་ཡི་རིགས་343། དེ་ལས་ཕྱེམ་ལ་ཡི་རིགས་202དང་སྦུལ་གྱི་རིགས་17། ཙི་ཙི་རྨགཔ་གི་རིགས་བཞི། ཤིང་རིགས་734ཡོདཔ་སྦེ་བཀོད་དེ་འདུག། ཨིན་རུང་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་འདི་ནང་མི་གཞི་གཏན་འཇགས་སྦེ་ཆགས་ཏེ་མེདཔ་ད་འདི་ཁར་ལུ་སྲུང་སྐྱོབ་ཀྱི་ལམ་ལུགས་དམ་དམ་སྦེ་ཡོདཔ་ལས་གཡག་རྫིཔ་ཚུ་གིས་ས་ཆ་ལ་ལུ་ཅིག་ལག་ལེན་འཐབ་སྟེ་ཡོདཔ་མ་གཏོགས་སོ་ནམ་གྱི་ལཱ་འབད་ནི་དང་ཤིང་བཏོག་ནི་ཡང་ན་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་སྐྱེ་ལྡན་རིགས་སྣ་ཉམས་སྲུང་དང་ཆུ་ཡུར་སྲུང་སྐྱོབ་དེ་ལས་རི་དྭགས་སྲོག་ཆགས་ཚུ་གི་འགྲུལ་ལམ་ཚུ་ཉམས་སྲུང་འབད་ནིའི་དོན་ལུ་དམ་དམ་སྦེ་བཀག་ཆ་འབད་དེ་ཡོདཔ་ཨིན། འབྲུག་གི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་འཛིན་སྐྱོང་འཐབ་མི་ཉམས་སྲུང་མཉམ་འབྲེལ་པ་WWFདང་བྷུ་ཊཱན་ཕོར་ལའིཕ་གསུམ་གྱིས་ཉམས་སྲུང་ལས་སྡེ་ཚུ་གིས་རྒྱབ་སྐྱོར་འབད་དེ་འབྲུག་གི་མཐའ་འཁོར་གནས་སྟངས་བདག་འཛིན་དང་ཡུན་བརྟན་ཉམས་སྲུང་འབད་ནི་ལུ་ཁས་བླངས་འབད་མི་གི་བརྡ་སྟོནམ་ཨིན་མས། སྤྱི་ལོ་1993ལུ་གཞི་བཙུགས་འབད་མི་སག་སྟེང་རི་དྭགས་སྲུང་སྐྱོབ་ས་ཁོངས་འདི་རྒྱ་གར་ཨ་རུ་ནཱ་ཅལ་པྲ་དེཤ་གི་ས་མཚམས་ཁར་ཤར་ཕྱོགས་བཀྲ་ཤིས་སྒང་རྫོང་ཁག་ནང་ས་ཆ་རྒྱ་ཚད་སི་ཀུ་ཝེར་ཀི་ལོ་མི་ཊར་742དང་ཚག་46དེ་ཅིག་ནང་ཁྱབ་སྟེ་ཡོདཔ་ཨིན། འདི་ནང་སྐྱེ་ལྡན་རིགས་སྣ་མ་འདྲཝ་ལེ་ཤ་མཐོང་ཚུགསཔ་མ་ཚད་འཛམ་གླིང་ནང་ལུ་གྱངས་ཁ་ལས་དཔྱད་པ་ཅིན་ཉུང་ཤོས་ཅིག་ཡོད་མི་སེམས་ཅན་གྱི་རིགས་དང་འབྲུག་ལུ་ཡོད་པའི་ཨེ་ཏོ་མེ་ཏོག་གི་རིགས་མང་ཤོས་ཅིག་སྲུང་སྐྱོབ་ས་གོ་འདི་ནང་མཐོང་ཚུགས་པས། འདི་གིས་མ་དོ་བར་འབྲུག་གི་རྒྱལ་ཡོངས་ཀྱི་མེ་ཏོག་ཚེར་ངན་མེ་ཏོག་འདི་ཡང་མཐོང་ཚུགས། གླིང་ཀ་འདི་ནང་Bhutan for Life གིས་འོ་འཐུང་སེམས་ཅན་གྱི་རིགས་39དང་བྱའི་རིགས་283། དེ་ལས་ཕྱེམ་ལ་གི་རིགས་104དང་ཉའི་རིགས་གཉིས། ཕོ་ཤུ་སེམས་ཅན་གྱི་རིགས་ལྔ། ཤིང་རིགས་858ཡོདཔ་སྦེ་བཀོད་དེ་འདུག། ས་སྟེང་རི་དྭགས་སྲུང་སྐྱོབ་ས་ཁོངས་འདི་གཞན་དང་མ་འདྲཝ་ཅིག་ཡོད་མི་དེ་ཡང་ས་གོ་འདི་ནང་འབྱོགཔ་གི་མི་སྡེ་གནས་པའི་ས་གོ་མེ་རག་དང་ས་སྟེང་གི་རྒེད་འོག་གཉིས་ཚུདཔ་ཨིན། སྲུང་སྐྱོབ་ས་ཁོངས་འདི་ནང་ལམ་སྲོལ་དང་སྐད་ཡིག་དེ་ལས་ཡུན་བརྟན་གྱི་འཚོ་བའི་གནས་སྟངས་ཚུ་བདག་འཛིན་འཐབ་སྟེ་ར་ཡོདཔ་ཨིན། ས་སྟེང་རི་དྭགས་སྲུང་སྐྱོབ་ས་ཁོངས་འདི་འབྲུག་གི་ཉམས་སྲུང་ཡོངས་འབྲེལ་ནང་ལུ་ཁག་ཆེ་བའི་འགན་ཁུར་འབག་སྟེ་ཡོདཔ་ལས་འབྲུག་གིས་ཡུ་ནེས་ཀོ་གི་འཛམ་གླིང་སྲོལ་རྒྱུན་ས་ཁོངས་ཚུ་གི་ཐོ་ནང་ལུ་གྲོས་འཆར་བཀོད་དེ་ཡོདཔ་ཨིན། སྤྱི་ལོ་1994ལུ་གཞི་བཙུགས་འབད་མི་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་འདི་ཤར་ཕྱོགས་བཀྲ་ཤིས་གཡང་རྩེ་དང་ལྷུན་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་ས་ཆ་རྒྱ་ཚད་སི་ཀོ་ཡར་ཀི་ལོ་མི་ཊར་1534དེ་ཅིག་ནང་ཁྱབ་སྟེ་ཡོདཔ་ཨིན། ས་གོ་འདི་ནང་སྐྱེ་ལྡན་རིམ་ལུགས་མ་འདྲཝ་ཚུ་ཡོདཔ་ལས་ནགས་ཚལ་ཚ་དྲོད་ཅན་ལས་གངས་རི་རྩྭ་ཐང་དང་ཁྱེགས་ཀྱིས་ཁྱབ་པའི་ས་གོ་ཚུན་ཚོད་ཉེན་ཁ་ཅན་གྱི་རིགས་སྣ་འཁྱམ་སའི་ཉེན་སྲུང་གི་ས་ཁོངས་སྦེ་ངོས་འཛིན་འབད་དེ་ཡོདཔ་ཨིན། གླིང་ཀ་འདི་ནང་Bhutan for Life གིས་འོ་འཐུང་སེམས་ཅན་གྱི་རིགས་52དང་བྱའི་རིགས་356། དེ་ལས་ཕྱེམ་ལ་གི་རིགས་200། ཨོ་ལ་ཚེ་གི་རིགས་46། དེ་ལས་ཤིང་རིགས་650། ཉའི་རིགས་བདུན། གནམ་གྲུ་འབུཔ་གི་རིགས་29ཡོདཔ་སྦེ་ཐོ་བཀོད་འབད་དེ་འདུག། ལྷག་པར་དུ་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་འདི་རྒྱལ་སྤྱིའི་ནང་ལུ་སྐྱོན་བྲལ་ཅན་གྱི་བྱའི་རིགས་ཚུའི་ནང་ལས་ཁྲུང་ཁྲུང་སྐེ་ནག་འདི་སྤྱི་ཟླ་11པ་དང་སྤྱི་ཟླ་2པའི་བར་ན་ལུ་གནས་སྤོ་སྟེ་ས་གོ་འདི་ནང་འོང་དོ་ཡོདཔ་ལས་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་འདི་གནམ་དགུན་གྱི་སྐབས་ལུ་ཁྲུང་ཁྲུང་འཁྱམ་སའི་ས་གོ་ཁག་ཆེ་ཤོས་ཅིག་སྦེ་ཡོངས་གྲགས་ཡོདཔ་ཨིན། ཕིབས་སུ་རི་དྭགས་སྲུང་སྐྱོབ་ས་ཁོངས་འདི་འབྲུག་གི་སྲུང་སྐྱོབ་ས་ཁོངས་གཞན་ཚུ་གི་གྲས་ལས་སྲུང་སྐྱོབ་ས་ཁོངས་ཆུང་ཤོས་ཅིག་ཨིནམ་ད་ས་ཁོངས་འདི་རྒྱ་ཚད་སི་ཀོ་ཡར་ཀི་ལོ་མི་ཊར་287ལས་བརྒལ་མེདཔ་ཨིན། ཕིབས་སུ་རི་དྭགས་སྲུང་སྐྱོབ་ས་ཁོངས་འདི་རྒྱལ་ཁབ་ཀྱི་ནུབ་ཕྱོགས་ལུ་ཡོད་པའི་གསར་སྤང་དང་དར་དཀར་ན་རྫོང་ཁག་གཉིས་ཀྱི་མངའ་འོག་ལུ་ཆགས་ཏེ་ཡོདཔ་ཨིན། རི་དྭགས་སྲུང་སྐྱོབ་ས་ཁོངས་འདི་ནང་སྲོག་ཆགས་ཀྱི་རིགས་མ་འདྲཝ་ལེ་ཤ་ཅིག་ཡོདཔ་ད་འཛམ་གླིང་ནང་ལུ་རབས་ཆད་འགྱོ་ནིའི་ཉེན་ཁ་ཡོད་པའི་སེམས་ཅན་ཚུ་ཡང་མཐོང་ཚུགསཔ་ཨིན། འབྲུག་གི་བྱའི་རིགས་བརྒྱ་ཆ་59དེམ་ཅིག་ས་ཁོངས་འདི་ནང་མཐོང་ཚུགསཔ་ཨིན། སྐྱ་དཀར་གསེར་གྱི་དོང་ཅན་དང་རིན་གོང་ཆེ་བའི་ཤིང་ཨ་ག་རུ་ཚུ་སྲུང་སྐྱོབ་ས་ཁོངས་འདི་ནང་མཐོང་དོ་ཡོདཔ་ཨིན། དེ་གིས་མ་དོ་བར་ཆུ་བྱ་ཕོ་སྐབས་དང་བྱ་སྒོ་གི་རིགས་ཞིབ་ཆ་ར་ས་ཁོངས་འདི་ནང་མཐོང་ཚུགས་པས། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་འདི་རྒྱལ་ཁབ་ཀྱི་ཤར་ལྷོ་ས་མཚམས་ལུ་ཡོད་པའི་བསམ་གྲུབ་ལྗོངས་མཁར་རྫོང་ཁག་ནང་ས་ཆ་རྒྱ་ཚད་སི་ཀོ་ཡར་ཀི་ལོ་མི་ཊར་362.49དེ་ཅིག་ནང་ཁྱབ་སྟེ་ཡོདཔ་ཨིན། རི་དྭགས་སྲུང་སྐྱོབ་ས་ཁོངས་འདི་མ་ནཱས་ཀྱི་ས་མཚམས་ལས་བརྒལ་བའི་སྲུང་སྐྱོབ་ས་ཁོངས་ཀྱི་གྲངས་སུ་ཡང་ཚུདཔ་ཨིནམ་ད་འདི་ནང་རབས་ཆད་ནིའི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ཚུ་འཁྱམ་སའི་ས་གོ་ཅིག་ཨིན། གླིང་ཀ་འདི་ནང་ནེ་ཅར་བྷུ་ཊཱན་གྱིས་འོ་འཐུང་སེམས་ཅན་གྱི་རིགས་34དང་བྱའི་རིགས་311་དེ་ལས་ཕྱེམ་ལ་གི་རིགས་331དང་ཙི་ཙི་དམརཔོ་གི་རིགས་82། ཉའི་རིགས་79དང་ཨོ་ལ་ཚེ་གི་རིགས་111་དེ་ལས་གནམ་གྲུ་འབུཔ་གི་རིགས་128དང་བུ་གི་རིགས་41ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་སྲུང་སྐྱོབ་ས་གོ་འདི་ཚུ་ག་ར་སྐྱེ་ལྡན་འགྲོ་ལམ་དགུ་ཡོད་མི་གིས་མཐུད་འབྲེལ་འབད་དེ་ཡོདཔ་ཨིན། སྐྱེ་ལྡན་འགྲོ་ལམ་འདི་སྲུང་སྐྱོབ་ས་ཁོངས་ཚུ་གི་བར་ན་སེམས་ཅན་རིགས་སྣ་མ་འདྲཝ་ཚུ་འགྲོ་འགྲུལ་འབད་ནིའི་དོན་ལུ་ཨིནམ་ད་རིགས་སྣ་མ་འདྲ་བའི་སྲོག་ཆགས་ཚུ་གི་མི་རློབས་ཉམས་སྲུང་འབད་ནི་དེ་ལས་སེམས་ཅན་གྱི་རིགས་སྣ་མ་འདྲཝ་ཚུ་གི་བར་ན་ལུ་རིགས་ཚན་རྒྱུན་སྤེལ་འབད་ནིའི་དོན་ལུ་སྦེ་རྒྱལ་ཁབ་ནང་སྐྱེ་ལྡན་བར་ལམ་འདི་འགོ་དང་པ་སྤྱི་ལོ་1999གི་ལོ་ལུ་གཞི་བཙུགས་འབད་དེ་ཡོདཔ་ཨིན། སྐྱེ་ལྡན་བར་ལམ་གཅིགཔ་འདི་བྱང་ཕྱོགས་ལུ་ཡོད་པའི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཀ་དང་རྒྱལ་ཁབ་ཀྱི་ནུབ་ཕྱོགས་ལུ་ཡོད་པའི་འཇིགས་མེད་གེ་སར་རང་བཞིན་སྲུང་སྐྱོབ་དམ་བསྒྲགས་ས་ཁོངས་གཉིས་མཐུད་འབྲེལ་འབདཝ་ཨིན། སྐྱེ་ལྡན་བར་ལམ་གཉིས་པམ་འདི་བྱང་ཁ་ཐུག་ལུ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཀ་དང་ལྷོ་ཁ་ཐུག་ལུ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ཀ་གཉིས་མཐུད་འབྲེལ་འབདཝ་ཨིན། སྐྱེ་ལྡན་བར་ལམ་གསུམ་པམ་འདི་ཕིབས་སུ་རི་དྭགས་གླིང་ཀ་དང་བྱང་ཕྱོགས་དང་ཤར་ལྷོ་ཁ་ཐུག་ལུ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ཀ་དང་རྒྱལ་འཛིན་མ་ནཱས་རྒྱལ་ཡོངས་གླིང་ཀ་ཚུ་དང་མཐུད་འབྲེལ་འབད་མི་སྐྱེ་ལྡན་བར་ལམ་གཙོ་བོ་ཅིག་ཨིན། སྐྱེ་ལྡན་བར་ལམ་བཞི་པམ་འདི་འབད་བ་ཅིན་ལྷོ་ཁ་ཐུག་ལུ་རྒྱལ་འཛིན་མ་ནཱས་རྒྱལ་ཡོངས་གླིང་ཀ་དང་བྱང་ཁ་ཐུག་ལུ་ཕུརམ་སིང་ལ་རྒྱལ་ཡོངས་གླིང་ཀ་དེ་ལས་ནུབ་ཕྱོགས་ཁ་ཐུག་ལུ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ཀ་ཚུ་དང་མཐུད་འབྲེལ་འབད་མི་སྐྱེ་ལྡན་འཁོར་ལམ་ཚུ་གི་གྲལ་ཁར་སྦོམ་ཤོས་ཅིག་དང་གལ་ཅན་ཅིག་ཨིན། སྐྱེ་ལྡན་བར་ལམ་ལྔ་བམ་འདི་འབད་བ་ཅིན་འབྲུག་གི་ཤར་ལྷོ་ཁ་ཐུག་ལུ་ཆགས་ཏེ་ཡོདཔ་ད་ཤར་ཁ་ཐུག་ལུ་རྒྱལ་འཛིན་མ་ནས་རྒྱལ་ཡོངས་གླིང་ཀ་དང་ནུབ་ཁ་ཐུག་ལུ་ཇོ་མོ་གཙང་ཁའི་རི་དྭགས་སྲུང་སྐྱོབ་ས་ཁོངས་ཚུ་མཐུད་འབྲེལ་འབདཝ་ཨིན། སྐྱེ་ལྡན་བར་ལམ་དྲུག་བམ་འདི་འབད་བ་ཅིན་འབྲུག་གི་ཤར་ཕྱོགས་ཁ་ཐུག་ལུ་ཆགས་ཏེ་ཡོདཔ་ད་ཤར་ཕྱོགས་ཁ་ཐུག་ལུ་སག་སྟེང་རི་དྭགས་སྲུང་སྐྱོབ་ས་ཁོངས་དང་ཤར་ལྷོ་ཁ་ཐུག་ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་གཉིས་ཀྱི་བར་ན་གལ་ཆེ་བའི་མཐུད་ལམ་ཅིག་ཨིན། སྐྱེ་ལྡན་བར་ལམ་བདུན་བམ་འདི་འབད་བ་ཅིན་ཤར་ཁ་ཐུག་ལུ་འབུམ་སྡེ་གླིང་རི་དྭགས་སྲོག་ཆགས་གླིང་ཀ་འདི་དབང་ཕྱུག་རྒྱ་ལོའི་རྒྱལ་ཡོངས་གླིང་ཀ་དང་ལྷོ་ནུབ་དང་ནུབ་ཁ་ཐུག་ལུ་ཕྲུམ་སེང་ལ་རྒྱལ་ཡོངས་གླིང་ཀ་ཚུ་དང་མཐུད་དེ་ཡོདཔ་ཨིན། སྐྱེ་ལྡན་བར་ལམ་བརྒྱད་བམ་འདི་འབད་བ་ཅིན་དབང་ཕྱུག་རྒྱ་ལོའི་རྒྱལ་ཡོངས་གླིང་ཀ་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ཀ་གཉིས་མཐུད་འབྲེལ་འབདཝ་མ་ཚད་བྱང་ཁ་ཐུག་ལུ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཀ་དང་ལྷོ་ཁ་ཐུག་ལུ་རྒྱལ་འཛིན་མ་ནས་རྒྱལ་ཡོངས་གླིང་ཀ་ལུ་ཡང་མཐུད་འབྲེལ་འབད་ཚུགསཔ་ཨིན། སྐྱེ་ལྡན་བར་ལམ་དགུ་བམ་འདི་འབད་བ་ཅིན་གསརཔ་གཞི་བཙུགས་འབད་མི་སྐྱེ་ལྡན་བར་ལམ་ཅིག་ཨིན། བར་ལམ་འདི་གིས་ཤར་ཕྱོགས་ཁ་ཐུག་ལུ་སག་སྟེང་རི་དྭགས་སྲུང་སྐྱོབ་ས་ཁོངས་དང་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་གཉིས་མཐུད་འབྲེལ་འབདཝ་ཨིན། སླབ་སྲོལ་ལས་ཡང་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ནང་མ་འོངས་མངོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་རི་དྭགས་སེམས་ཅན་དང་རང་བཞིན་གནས་སྟངས་ཚུ་ཉམས་སྲུང་འབད་ཚུགས་པའི་སྲིད་བྱུས་བཟང་པོ་བརྩམས་གནང་ཡོད་མི་ལུ་བརྟེན་ད་རེས་ང་བཅས་རའི་རྒྱལ་ཁབ་འདི་འཛམ་གླིང་ནང་ལུ་དཔའ་ཉམས་ཆེ་བའི་མིང་གཏམ་ཐོབ་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེའི་མཛད་བྱ་བཟང་པོ་འདི་གིས་རྒྱལ་སྤྱིའི་རང་བཞིན་གནས་སྟངས་དང་འབྲེལ་བའི་དཀའ་ངལ་སེལ་ཐབས་ལུ་ལྷན་ཐབས་སྦོམ་སྦེ་ར་ཡོདཔ་ལས་བརྟེན་ངོས་འཛིན་ཐོབ་སྟེ་བུ་ལུ་པི་ལེ་ནེཊ་ཟེར་མི་རྒྱལ་སྤྱིའི་རྟགས་མ་ཅིག་ཡང་ཐོབ་སྟེ་ཡོདཔ་ཨིན། ང་བཅས་རའི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལས་ནང་བཅུད་ཀྱི་སེམས་ཅན་ཚུ་གནོད་པ་བཀལ་བ་ཅིན་ཆོས་དང་འགལ་བའི་ལཱ་སྦོམ་ཅིག་ཨིནམ་ལས་མཐའ་འཁོར་གནས་སྟངས་ཉམས་སྲུང་འབད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་གློག་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་གློག་ཁ་གཅིག་ནང་བཙུགསཔ་ད་འདི་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་གློག་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་MCBབཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་MCBགི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱི་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། གློག་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། གློག་ཁ་ཡང་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་MCBཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱིན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760115དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། འཕྲལ་འཕྲལ་ང་བཅས་ཀྱིས་ཅ་ཆས་ལེ་ཤ་ཅིག་ཚར་གཅིག་གུ་ལག་ལེན་འཐབ་དགོཔ་ལས་ང་བཅས་ཀྱིས་འདི་ཚུ་ག་ར་བློ་ཁ་གཅིག་ནང་བཙུགསཔ་ཨིན། དེ་འབདཝ་ད་ཅ་ཆས་དང་འཕྲུལ་ཆས་ལེ་ཤ་བློ་ཁ་གཅིག་ནང་བཙུགསཔ་ད་དེ་ལུ་གློག་ཤུགས་ལྗིད་ཚད་ལས་བརྒལ་ནུག་ཟེར་སླབ་ཨིན། གལ་སྲིད་ཅ་ཆས་ལེ་ཤ་ཅིག་བློ་ཁ་གཅིག་ནང་བཙུགས་ཏེ་ལག་ལེན་འཐབ་པའི་སྐབས་ཨེམ་སི་བི་བཟུམ་གྱི་ཉེན་སྲུང་གི་ཨེབ་རྟགས་མེད་པ་ཅིན་གློག་དང་འབྲེལ་བའི་དཀའ་ངལ་ཚུ་འབྱུངམ་ཨིན། མི་མང་ཤོས་ཅིག་གིས་གློག་དང་འབྲེལ་བའི་ཉེན་བརྡ་དཔེར་ན་མེ་ལྷབ་ལྷབ་འབར་ནི་ཨེབ་རྟགས་ཚ་ཏོག་ཏོ་ཡང་ན་མེ་འབར་བའི་དྲིམ་གྱི་རྟགས་མཚན་ཚུ་དང་ཨེམ་སི་བི་གི་ནུས་ཤུགས་བཀག་ནི་ལ་སོགས་པའི་ཉེན་བརྡ་ཚུ་མ་ཕྱིས་ཚུན་ཚོད་སྣང་མེད་སྦེ་བཞགཔ་ཨིན། གློག་ཤུགས་ལྗིད་ཚད་ལས་བརྒལ་བའི་སྐབས་ལུ་མེ་གིས་ལྷབ་ལྷབ་འབད་ནི་རྐྱངམ་ཅིག་མེན་པར་མེ་རྐྱེན་དང་རྒྱུ་ནོར་ལུ་གནོད་སྐྱོན་དེ་ལས་མི་ལུ་ཡང་ཤི་རྐྱེན་འབྱུང་སྲིད། བློ་ཁ་རེ་ལུ་གློག་ཤུགས་མཐོ་དྲགས་སྦེ་འབག་ཚུགས་པའི་གློག་ཆས་རྐྱངམ་ཅིག་ལག་ལེན་འཐབ། བློ་ཁ་ཡངས་དྲགས་དང་མཐོ་དྲགས་ཡོད་མི་གཉིས་ལེགས་ཤོམ་སྦེ་དབྱེ་བ་ཕྱེ། སྤུས་ཚད་ལེགས་ཤོམ་ཡོད་པའི་འབྲེལ་མཐུད་ཐགཔ་དང་གློག་ཁབ་ཚུ་གདམ་ཁ་རྐྱབ། དེ་ལས་ཨ་རྟག་ར་སྤུས་ཚད་ཅན་གྱི་ཨེམ་སི་བི་ཚུ་གཞི་བཙུགས་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Her Majesty the Gyaltsuen launches book celebrating beauty, spirit and heritage of Bhutan in commemoration of His Majesty the Fourth Druk Gyalpo's 70th birthday. His Holiness the Je Khenpo to confer Gelongma ordination to close to 270 nuns. And Bhutan extends healthcare to Hatisar in India in honor of His Majesty the Fourth Druk Gyalpo's 70th birthday. And now the details. Her Majesty the Gyaltsuen today launched Bhutan, Portrait of a Kingdom, a book celebrating the beauty, spirit and heritage of Bhutan. The launch was held in commemoration of the 70th birthday of His Majesty the Fourth Druk Gyalpo. Undertaken under the patronage of Her Majesty the Gyaltsuen, the project brought together 11 world-renowned photographers who travelled across the country in different seasons to capture Bhutan's diverse landscapes, living traditions, and everyday moments through their unique lenses and perspectives. The book also features exclusive photographs by His Majesty the King. Accompanying the images are texts by Pico Iyer, Matthieu Ricard, and Dasho Kinley Dorji. The last few days and weeks have been deeply moving for our country. With the global peace prayers, thousands of people from Bhutan and beyond came together to pray for peace in our world, for harmony among nations, and for compassion to guide humanity through these uncertain times. There was something profoundly beautiful about it, to see our mountains and valleys alive with prayers, and people from every walk of life united in hope. It reminded me that Bhutan's greatest strength lies not in what we have, but in who we are. A people bound by faith, by love, and by an unshakable sense of devotion. These prayers felt like the most fitting prelude to a moment that has touched every Bhutanese heart, the 70th birth anniversary of His Majesty, our beloved and great Fourth Druk Gyalpo. The days leading up to it were filled with reflection and gratitude, an awareness of how deeply His Majesty's life has shaped our own. Each prayer, each offering felt like an expression of love and reverence for a king who has given everything to his people. For Bhutan, His Majesty is not only our fourth Druk Gyalpo, he is our guide, our protector, and the source of so much of the peace and happiness we know today. His wisdom and foresight shaped the Bhutan we cherish. His guidance and example continue to shape who we aspire to be. During His Majesty the King's address to the nation on the 11th of November, he said something so simple yet so profound. Sometimes I wonder what Bhutan would have been without King Jigme Singye Wangchuck. That single sentence resonated deeply with all of us because it's impossible to imagine a Bhutan without him. And so, in the midst of these prayers and celebrations, I'm truly happy to finally launch Bhutan Portrait of a Kingdom. It feels almost like a prayer in itself, a small offering to our kings and to our people. This book was created with love by people who have seen Bhutan not just through the lens of a camera, but through the heart. It has been a journey shaped by many photographers, writers, editors, publishers, and friends who each saw something special in our country and came together to honor it in their own way. This book began with a simple wish to share Bhutan with the world, to open a window onto its mountains and valleys, its people and rituals, its hopes and joys. But along the way, it became something more, a gift for Bhutanese ourselves to see our home through new eyes. It allows us to witness our familiar world reflected back through the gaze of others, and in doing so, to rediscover what we often overlook. 11 extraordinary photographers have devoted their time and heart to this project, and for that, I'm truly grateful. Among these photographs are a few taken by His Majesty, whose love for photography has been constant for as long as I can remember. These images reflect more than an artistic eye. They reveal a king's deep love and devotion to the land and people he serves. You see different viewpoints from each different photographer's perspectives and style, and that gives it a different flavor and perhaps a truer portrait of the country. My assignments were all in the winter time, and weather was perfect. And I can tell you, for speaking for all the photographers, that everyone I've talked to was deeply moved by this experience. Knowing to be at the right place at the right time to make the images that I hope they will reveal not only what's in front of me, but also what's behind. Hoping to show a deeper truth. On the one hand, I have been going to difficult places, often shaped by conflicts. But Bhutan actually has a way to slow me down and to appreciate. A lot of people are talking about happiness in Bhutan, but I realize how much it was important, the balance, to find the balance. And that was something really strong for me to see, even in all interaction with the people, feeling the respect and the kindness of the people. So I hope you can feel that also in the pictures. The book was published by French publishers Editions du Pacifique and is currently published in English and French. The English edition will be available worldwide through online retailers, Kinokuniya bookstores across Asia, and select outlets in the USA, UK, Southeast Asia, and Australia. The French edition of the book will be launched in Paris in December, followed by a series of launches across Southeast Asia and a photographic exhibition in Paris in spring 2026. Kinzang Lhaden, BBS News. The Global Peace Prayer Festival and Kalachakra Empowerment have drawn thousands from all walks of life, leaving many towns and villages unusually quiet. Over the past few days, numerous shops and homes have remained closed. Yet, for the hundreds who stayed behind to tend to their families, farms and fields, the live broadcast of the event brought the celebrations right into their homes, making the experience all the more joyful. In Tsirang's Mendegang Gewog, the village usually bustling with orange trading now lies unusually still. With the orange harvest sold, many villagers have traveled to the capital to attend the Global Peace Prayer Festival and the ongoing Kalachakra empowerment. In some households, family members have taken turns to experience this once-in-a-lifetime opportunity to receive teachings and blessings from revered religious masters and scholars from around the world. Meanwhile, public transport and taxis have seen a sharp rise in passengers, with bus tickets to Thimphu fully booked until yesterday. Around 200 vehicles have already traveled from Samdrup Jongkhar to Thimphu since the beginning of this month. After the commencement of GPPF and Kalachakra empowerment, our colleagues who earlier used to operate taxis within Tsirang have also started ferrying passengers to Thimphu. As we see, the taxi parking here has become empty. We do not have shortage of passengers these days. Around eight taxis travel to Thimphu every morning and return in the evening. Similar scenes unfolds in the rest of the country. Many shops and businesses remain shuttered. In some districts, entire villages have emptied out, with homes locked and only a few residents left to manage the daily chores. ཏེ་ད་རུང་ད་ཁ་ཙ་ཁ་ཉིནམ་ལས་ལཱ་འདི་ཚུ་སངས་རྒྱས་བསྟན་པའི་ཏེ་ཨ་ནེམ་གོ་གོ་ཞིནམ་ལས་ར་ཏེ་དབང་After learning about the prayer festival, many people made early preparations to attend it. Around eight or nine households have left for Thimphu and haven't returned yet. Some even came back to take their parents along, giving them the opportunity to attend the prayers. ཨ་ནི་སྦེ་འབད་མི་ཡོདཔ་ཅིག་ད་ང་ར་ད་ཏེ་ཨ་ནི་ཕྱེད་ཕྱེད་ཨ་ནི་སྦེ་འབདཝ་ང་ར་གིས་ཤེས་ཤེསཔ་ར། For many who couldn't make the journey, the live broadcasts on television and social media offered a sense of participation. They say they hope to attend such an event themselves in the future. My children are not here, so I had to stay back and look after my cattle. I actually wanted to attend the festival. However, I am offering my prayers by watching the religious events on television. Many of my neighbors have gone to attend the prayers and they are still there. For many, devotion transcends distance. They believe that those who pray with faith receive the same blessings wherever they may be. For Bhutan, the Global Peace Prayer Festival has become more than just an event. It is a moment of collective devotion and unity, bringing people together from near and far. Kinzang Lhaden, BBS News. The Global Peace Prayer Festival underway in Thimphu is unfolding as a moment of history. It is a tapestry of faith, unity, and spiritual awakening. From the gathering of innumerable revered Buddhist spiritual leaders to the sacred Jabzhi Decho ritual and the Kalachakra initiation, each ceremony reflects Bhutan's spiritual commitment to fostering global peace and the well-being of all beings. Adding to this extraordinary chapter, His Holiness the Je Khenpo will confer the rare Gelongma ordination, enriching Bhutan's spiritual legacy and, more importantly, opening new doors for women on the monastic path. Preparations for the ordination are underway at the Tsalu Maphe Center, where the temple is being refurbished and temporary facilities arranged to accommodate the large gathering. His Holiness will ordain three nuns at a time, with around 60 receiving ordination each day. Close to 270 nuns, including Bhutanese and foreign participants from 14 countries, will be ordained during the five-day event. Although the ordination itself will be conducted behind closed doors in the temple, public can visit the center to offer donations, volunteer, and help serve meals. Finally, we are recognizing the women's participation in the global arena and also in the spiritual journey. The women's participation is, the opportunities platform is created. It has so much meaning and role for the nuns' ordination to be part of the global peace prayer, because women bring peace. That's how I believe, because women never created in the history war. She added that ordination or Gelongmi Dompa represents the highest level of vows in the Buddhist monastic order. According to the executive director of the Bhutan Nuns Foundation, receiving full ordination is considered a once-in-a-lifetime fulfillment of spiritual aspiration. But from now on, it's like a meaningful life, because they are committed, their lifetime they are committed to spirituality, and they have committed to as a celibacy life. And without this ordination, then they're, you know, it doesn't fulfill their needs, you know. So after this ordination, they have achieved the highest level of precepts. This marks the continuation of Bhutan's efforts to revive and promote full ordination for women in the Buddhist monastic tradition. The first such ceremony was held in 2022. The ordination is an international spiritual initiative that highlights the message of compassion, harmony, and women's empowerment in Buddhism. Namgay Dem for BBS News. Ahead of the ordination ceremony set to begin from Saturday, Cheze Lhamo, a nun and program officer with the Bhutan Nuns Foundation, reflects on the significance of receiving one of the highest monastic vows traditionally held by men. 7 years ago, Cheze Lhamo set out on a journey of faith and devotion. Today, that journey nears completion. She is among the group of novice nuns receiving the sacred Gelongma ordination during the Global Peace Prayer Festival. Once you get a one life, it's better to receive, you know, like, from His Holiness, your root master. From that, yeah, I felt that I'm also receiving, and I'm also now feel so privileged and to uphold the highest bhikkhuni vow. For the 33-year-old, the full ordination is not only a personal milestone, but also a significant step towards breaking barriers and addressing the challenges nuns face within the monastic life. Restoring this ordination made a big difference in the communities as well as for the women. The thing is that, you know, there is, like, restore of the gender equality. Then while working with the communities, you know, like, when you are fully ordained, so, you know, you have the right authority to guide them, teach them, and also lead to the good path. In Tibetan Buddhism, women have traditionally been allowed only novice ordination. With the path to full ordination, the Gelongma Domba, long debated and often denied. This changed in 2022 when, for the first time, His Holiness the Je Khenpo conferred the Gelongma vow upon more than 140 nuns in Paro. This marked not just a spiritual awakening, but also a significant stride in establishing a Bhikkhuni Sangha, an order of fully ordained nuns. Their Majesties, therefore, along with Her Majesty Queen Mother, requested His Holiness Je Khenpo that it's very important that our nuns have this opportunity. So Je Khenpo very, you know, he was very pleased with this request, and he knew that it's very timely, that he is the right person actually to start this. So he did a lot of research, he worked hard and did a lot of soul searching. Lopenma Tsering Zangmo is one of the nuns who received ordination in 2022. Today, she works as a trainer at the Bhutan Nuns Foundation Training and Research Center. She received the title of Lopenma, female equivalent of a Khenpo, from His Holiness the Je Khenpo in June this year. དགེ་སློང་སྡོམ་པ་འདི་ར་ཡོད་ཞིནམ་ལས། Once you have the Gelongma ordination, it is said that you can conduct rituals at home, irrespective of your gender. It also strengthens your conviction to contribute to the well-being of all beings. སྡོམ་པ་འདི་ཡོད་པའི་སྒང་ལས་ཏེ་འདི་གིས་ར་བཏུབ་ཟེར་མེན་པ་ལགས། Meanwhile, for Chöje Lhamo, as the sacred ordination draws near, she stands at a threshold of change. Her heart is steady, yet stirred with emotion. I feel so excited, at the time so nervous ལགས. Excited, you know, you're ordaining the big event in your, you're taking like big path, the right path. At the same time, bit nervous, like, you know, after you get full ordination, will I be able to, you know, take or commit those vow? For now, while she continues her daily duties as the program officer of the Bhutan Nuns Foundation, moments of quiet anticipation fill her days. Soon, she will step into a new chapter, one that promises growth, empowerment, and a renewed purpose in her spiritual journey. This is Sonam Wangdi for BBS News. Bhutan's compassion has crossed borders. In a heartfelt gesture of friendship, the Bhutan India Friendship Association and Gelephu Central Regional Referral Hospital have brought free eye care to residents of Hatisar in India as a tribute to His Majesty the Fourth Druk Gyalpo on his 70th birthday. For 60-year-old Kishan Narjari from the quiet border town of Hatisar in India, the world had long been a blur. With no nearby hospital, every journey for treatment meant hours on the road and money he could hardly spare. But this time, help arrived just a few steps from home. आँखाको लागि हाम्रो राजाको, राजाबाट हामी चाहिँ We are very happy to receive such support in the name of Bhutan's king. Many of us here are old and cannot travel far for medical checkups. We are very grateful to the king and the government of Bhutan for helping us. दाँत गाडीको लागि चाहिँ बहुत हेल्प गर्दैछ। यसको लागि चाहिँ म बहुत बहुत धन्यवाद दिँदैछु हाम्रो राजालाई। Like Kishan, dozens of others from Hatisar turned up for the free eye camp, part of the Jubilee Vision 70 initiative, a joint effort between the Bhutan India Friendship Association and the Central Regional Referral Hospital in Gelephu. We don't have a hospital here, so whenever we fall sick, we have to travel all the way to Bongaigaon. It's quite far. For many people with limited money, it's difficult, and they often ignore their illnesses. We're really thankful that such a program has been made possible for us. This program is very helpful for us because we don't have doctors or good pharmacy here. For any health problem, we have always depended on Gelephu Hospital. We are grateful that the team came here to help us. हामी गेलेफू जानुपर्छ। Besides the eye screening, the camp also provided other essential health services to honor His Majesty the Fourth Druk Gyalpo on his 70th birthday. The program is organized to provide eye and general health services. It's a tribute to His Majesty the Fourth Druk Gyalpo on his birthday and also to strengthen the friendship between Bhutan and India. Main thing is to celebrate our His Majesty birthday. The camp offered free health services to all who came, and those requiring surgery will soon be treated at the Regional Referral Hospital in Gelephu. As a gesture of goodwill, visitors also received gift hampers marking the Great Fourth's 70th birthday. The Jubilee Vision 70 initiative not only helped restore sight and brought essential healthcare to those in need, but also reaffirmed the enduring friendship between the two nations that continues to flourish under His Majesty the Fourth Druk Gyalpo's guidance and His Majesty the King's visionary leadership. For Passang Dorji in Gelephu, this is Sangay Chezom for BBS News. In some sports news, all eight Bhutanese archers wrapped up their campaign at the 24th Asian Archery Championships 2025 in Bangladesh, delivering one of Bhutan's strongest international performances to date. Tandi Dorji made history as the first Bhutanese compound archer to reach the quarterfinals at a major international event. Khesar Norbu and Tshiteem Gyalsey exited in earlier rounds. The compound men's team set a national best with a score of 230 points but narrowly lost to Thailand in a shoot-off. Meanwhile, the compound mixed team, Tandin Dorji and Dorji Dolma, fell to Bangladesh by 6 points. In the recurve men's category, Lam Dorji and Kinley Tshering were eliminated in the early rounds. A recap of the headlines. Her Majesty the Gyaltsuen launches book celebrating beauty, spirit and heritage of Bhutan in commemoration of His Majesty the Fourth Druk Gyalpo's 70th birthday. His Holiness the Je Khenpo to confer Gelongma ordination to close to 270 nuns. And Bhutan extends healthcare to Hatisar in India in honor of His Majesty the Fourth Druk Gyalpo's 70th birthday. In the weather forecast, partly to mostly cloudy weather is expected over the country during the next 3 days. Wind gusts are likely over a few places in the northern and western parts of the country during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Bhutan Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Nature is part of a vital system that sustains life on Earth. Hidden in this air we breathe lies a gas called carbon dioxide, or CO2, a natural component of our atmosphere. Carbon is essential for life. It cycles through the air, plants, oceans, and soil in a delicate balance. Carbon dioxide is one of the several greenhouse gases, which are gases in Earth's atmosphere that trap heat like the glass walls of a greenhouse. The main greenhouse gases include carbon dioxide, methane, nitrous oxide, and water vapor. Together, they act like the Earth's thermostat, trapping just enough heat to keep the planet warm enough to support life. Normally, Earth's carbon cycle keeps this balance steady. But since the Industrial Revolution, human activities such as burning fossil fuels for energy and cutting down forests have dramatically increased greenhouse gas levels in the atmosphere. To put it in perspective, pre-industrial levels of carbon dioxide were about 280 parts per million. Today, the number has risen above 420 parts per million, a staggering increase of over 50% in just 200 years. This thickening layer of greenhouse gases traps more heat, driving global average temperatures up by about 1.2 degrees Celsius since the late 19th century. The consequences? More intense storms, shifting weather patterns, melting glaciers, and rising sea levels impacting millions worldwide. Where does all this extra carbon come from? Transportation alone accounts for nearly 25% of global carbon dioxide emissions. Industry and power generation make up another large part. Even changes in land use, like deforestation, release stored carbon back into the atmosphere. Fortunately, Earth has natural systems that absorb CO2 called carbon sinks, which are places where carbon is captured and stored rather than released into the atmosphere. Forests, oceans, and soils pull carbon from the air, helping to slow climate change. Forests alone absorb about 2.6 billion tons of carbon annually worldwide. But how exactly do trees remove carbon from the atmosphere? Through a remarkable process called photosynthesis. In this process, trees absorb carbon dioxide through tiny pores in their leaves called stomata. Using energy from sunlight, they combine carbon dioxide with water to create glucose, their food, and release oxygen as a byproduct. This is the breath of life itself. The carbon does not disappear. It becomes part of the tree, stored in the trunk, branches, roots, and leaves. When leaves fall and decompose, carbon is stored in the soil, where it can remain for decades or even centuries. This long-term capture and storage of carbon from the atmosphere is called carbon sequestration. As trees grow, they lock away more carbon. A single mature tree can absorb approximately 22 kilograms of CO2 per year. This carbon stock, which is the total amount of carbon stored in forests, is what makes forests our planet's most powerful allies against climate change. And when a country's forests absorb more carbon than all its emissions combined, something extraordinary happens. It becomes carbon negative, removing more carbon dioxide from the atmosphere than it emits. This place is Bhutan. Here, forests absorb over 6 million tons of CO2 annually, while national emissions remain at approximately 2 million tons. This makes Bhutan the world's first and only carbon negative country, meaning it removes more carbon than it puts out. I think nature is very important as it gives us a home to live in, clean oxygen to breathe, and I think we should promote nature and, like, stop polluting. Bhutan's environmental stewardship is not by chance. It came from conscious choices rooted in the country's values, the people's cultural respect for nature, and the visionary leadership that has guided this nation. According to Bhutan's first biennial transparency report to the United Nations Framework Convention on Climate Change in 2024 and the National Forest Inventory completed in 2023, Bhutan maintains 69.71 forest cover, approximately 2.68 million hectares, and sources more than 90% of its electricity from hydropower, demonstrating its commitment to renewable energy and forest conservation. This vision keeps the country's emissions among the lowest globally, at just 2 tons per capita, far below the world average of around 4.7 tons. In this case, what is happening is actually our emission from different sources like energy production or agriculture, for that matter, and all our sources of energies that we use today, including our bigger hydropower, for example, they are clean energy. So only emission that happens in Bhutan is through transportation, cars and all. And now it'll reduce because most of our cars are even electric car mo la. So that way, what we emit from our sources and what we sink in is in a great imbalance actually. So we have a net positive actually in terms of sequestration, but in terms of emission we are negative actually. Central to Bhutan's environmental success is the legacy of His Majesty the Fourth King, Jigme Singye Wangchuck, whose leadership embedded conservation into the nation's development philosophy. His Majesty championed the principle that gross national happiness must include safeguarding natural resources alongside economic growth. ནགས་ཚལ་གྱི་བརྒྱ་ཆ་ལས་སྐྱ་ཉུང་ཤོས་དེ་སྐྱ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ནི་ང་འབོ་ཟེར་འདི་གནམ་མེད་ས་མེད་ཁག་ཆེ་ཟེར་དོ་མས། The constitution of our country reinforces this principle with explicit mandates. At least 60% of the country's land must remain under forest cover for all times to come, and the state must protect the environment for present and future generations. This constitutional guarantee, unique among world constitutions in its quantitative specificity, has ensured that Bhutan's natural heritage not only survives but thrives. Oh my God, that is one of the best thing that our king has done since 1974. During his coronation time, he mentioned gross national happiness. And now we have this fourth pillar as environmental conservation mo la, is directly related to that actually. So all the policies and also our constitutional mandate that 60% has to be kept for forever. It came directly from, he has a immense contribution. I don't know how Bhutanese people can pay back to him. And good thing is that our gross national happiness pillar are part of our constitutional mandate, and that would, I think, keep us that way for long time to come. Today's youth are growing up understanding this legacy not as history, but as living responsibility. I think as an individual, it is very important for us to take very small steps, like firstly, cleanup campaigns, tree planting, and also improving our personal choices for a very sustainable approach in the future. And Bhutan, I think Bhutan will and can remain as carbon negative country if we engage ourselves in meaningful decision making while also respecting the nature for its inherent value, not only focusing on gross domestic product. I think understanding about carbon negativity is very important because knowing about carbon negativity clearly lets us understand about the status of our environment and the world. Due to His Majesty and due to our country's name being a carbon negative country, there is a sense of responsibility instilled in me in order to work more for it. Like, small things can change, make a big differences in the world. So small things like even managing waste, even planting a single tree can make differences. So this kind of responsibilities was instilled in my mind. Bhutan's carbon negative status is maintained through the dedicated work of key government agencies who translate policy into practice, ensuring forests remain healthy, communities thrive, and emissions stay minimal. The Department of Forests and Park Services stands as the primary guardian of the country's forest wealth. Bhutan's protected area system is among the most comprehensive in the world. The country has designated 51% of its total land area as protected, comprising five national parks covering key ecosystems, four wildlife sanctuaries home to endangered species like the snow leopard and red panda, one strict nature reserve, and nine biological corridors, which are strips of natural habitat connecting protected areas that allow wildlife to move freely between them. These corridors total approximately 3,000 square kilometers, forming an integrated conservation landscape known as the Bhutan Biological Conservation Complex. The way we are strategizing this is, we're looking at the entire country and we're looking at where is the forest cover spread over. So we have in the protected areas, which constitute about 50%, 52%, we have 30% of the forest cover. That it's ensured that we will be protecting that forest because we do not allow, our act and our rules does not allow any form of major developmental activities within the parks. So 30% is already ensured. Now, how do you cater to the other 30%? So the department, the way we monitor forest cover is through the issuance of forest clearance. So when you look at the forest clearance, when you look at the different parameters required to issue a forest clearance, we look at the canopy cover, we look at critical or important watershed areas, we look at community livelihoods. So we look at all these different aspects, and then based on these parameters, then we issue clearance. So that's how we monitor the forest change in landscape, change in land use. Our kings, they always emphasize to manage our forest resources, which is vital not only for human but for other beings as well. For example, we have lot of wild animals, which is a pride. In fact, recently we spotted a tiger nearby RTC, which is kind of cool. So this kind of, but these are the indicator of a good ecosystem, so which is very important for all this carbon sequestration abilities of the plant communities. And that way we balance this, and that's one of the important messages that people across the globe are getting actually. And also, with our leader going up abroad and, you know, giving a good opportunity to talk and disseminate information regarding our countries is, that's one of the reasons why we are getting attention. Beyond protecting forests, Bhutan also manages them scientifically to ensure sustainability. The country has developed monitoring systems to track forest health, carbon stocks, and land use changes with full transparency. The Department of Forest and Park Services, we are now leveraging on a lot of tools that are available in the country, available in the conservation space. I think it's very important to understand that transparency, especially because you're a enforcement agency, a regulatory agency, and also science-based, you know, because these are two very important ingredients for any successful, you know, initiative. And we do this by adopting, being open to, or embracing a lot of technology that's available in, you know, out there. For instance, the National Forest Monitoring System that combines satellite imagery, ground inventories, you know, and then also using drones and then other geographic information system to try and track not only the change in land use, but also the forest cover and then what is the carbon stocks available. So all, you know, we have already instituted that, and we are trying to follow the best practices and the standards, you know, international standards. In reference to the services we provide, especially to communities, we are also now in the process, we have been doing it for the last, I think, almost 2 years now, trying to integrate digital platforms, and especially in terms of, you know, how we issue permits, how you monitor clearances, and, you know, and then most importantly, how data-driven decisions are made, the online forest services. And then we have to support our people on the ground. We have a spatial decision support system that provides, you know, all this, what is required for a holistic way of looking at doing things. But maintaining carbon negativity is not without challenges. Climate change, natural disasters, and human pressure pose real threats that require constant vigilance and adaptive strategies. In the past decade, Bhutan has experienced nearly 500 forest fire incidents, with the worst year recording 90 cases alone. These fires, combined with pest infestations, invasive species, and increasing human-wildlife conflict, represent the emerging challenges that forest managers must address to preserve Bhutan's carbon negative status. The current practice as of now, the current strategy that we are also emphasizing on is called the scientific thinning, which I'm sure everyone's aware of. So we are looking at identifying areas which are very, very thick in forest. So when the forest is thick, what's gonna happen is there's gonna be a lot of the hazard, the risk of pest disease. There's gonna be risk of forest fire. So why not manage the forest, such forests in such a way that we can actually protect the forest, reduce the risk, and then also in the process also use that timber, the much needed timber, you know, from a monetary perspective. So that is another approach that we're talking about. And human-wildlife conflict, which is a very, very contentious issue as of now. While the Agriculture Ministry is already working towards a, what do you say, a national livestock and crop insurance scheme, the Department of Forest and Park Services, we are now looking at it from how do you address this at a local level? How can such small localized interventions help our communities? The example I could give you is the yak, for instance, the highlanders, how you protect or secure their calves. So, solar-based corral fencing that can actually protect yaks, you know, the calves. And we have seen that it is very effective, and we are slowly now trying to scale that up. We have got support from different projects, and we want to try and take this at a national level. Policies and agencies can only succeed when communities embrace conservation as their own. And across Bhutan, that is exactly what's happening. Community forestry has become a cornerstone of Bhutan's forest management approach. As of 2024, 824 community forest management groups involving over 32,000 rural households manage approximately 92,000 hectares of forest land. These community-led initiatives, which trace their origins to programs initiated under His Majesty the Fourth King, demonstrate that when local people have management rights and responsibilities, conservation becomes not just policy, but a shared commitment. All activities of the department, they are community driven and are done with the support of the communities. Whether we are talking about community forest, non-wood forest produce, forest firefighting, or like quick response teams that we have for the human wildlife conflict management, these are all done by the communities and with the communities. But one of the most important would be the participatory forest management program, which started under the Royal Kasho of His Majesty the Fourth King to encourage people's participation. So today we have around 824 community forest programs in Bhutan, and this is one of the success stories that we have in Bhutan. For example, the recent one would be, we are implementing a project in Paro, Haa, Tsirang and Dagana, where communities are coming together to restore the degraded areas, including the restoration of the rare larch forest, Larix sishungmul, larch forest, wherein we are engaging the community to do reforestation, seedling production, and sustainable enterprises such as agroforestry and bamboo. This has demonstrated that if the community take ownership, conservation becomes just not a work, it becomes an environmental goal. It is a social success where people and nature thrive together. The future of Bhutan's carbon negative status ultimately rests with its young people, a generation growing up with both the privilege and the responsibility of maintaining this extraordinary achievement. Across Bhutan, young people are translating knowledge into action, volunteering in reforestation projects, advocating for sustainable practices, and bridging the gap between generations. So personally, I'm a active volunteer, I'd like to say, and I am really interested in volunteering and advocacy la. So I think that youth can be a key crucial component in promoting and advocating for climate change, not only within ourselves, but also to our older generation who are mostly uneducated. Personally, back at home, my mom, who is not educated, I like to spread my knowledge and everything I learned in college about climate change and carbon neutrality, negativity, all the concepts I learned to my mother, who is, like, who as an uneducated person is very interested in it, and she's like, "I've never heard about this before." So I think that youth can play a crucial role in advocacy, firstly. And secondly, I am also an active volunteer and also a student leader here at Royal Thimphu College. So I'd like to see that youth, as the future leaders of our country, they play a crucial and important role in being not only advocating, but also they, as the future leader, they will be the one to step up and make the decisions in the future. So them having known about climate change, they can, like, make decisions properly, they can make informed decisions as being well educated on environment and climate change. Bhutan's journey as the world's only carbon negative country stands as a testament to visionary leadership, cultural wisdom, and collective commitment. As we celebrate His Majesty the Fourth King's 70th birth anniversary, we honor not just past achievements, but a living legacy that breathes through every forest, flows through every river, and lives in every heart dedicated to preserving this sacred bond between people and nature. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.pbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Her Majesty the Gyaltsuen launches book celebrating beauty, spirit and heritage of Bhutan in commemoration of His Majesty the Fourth Druk Gyalpo's 70th birthday. His Holiness the Je Khenpo to confer Gelongma ordination to close to 270 nuns. And Bhutan extends healthcare to Hatisar in India in honor of His Majesty the Fourth Druk Gyalpo's 70th birthday. And now the details. Her Majesty the Gyaltsuen today launched Bhutan, Portrait of a Kingdom, a book celebrating the beauty, spirit and heritage of Bhutan. The launch was held in commemoration of the 70th birthday of His Majesty the Fourth Druk Gyalpo. Undertaken under the patronage of Her Majesty the Gyaltsuen, the project brought together 11 world-renowned photographers who travelled across the country in different seasons to capture Bhutan's diverse landscapes, living traditions, and everyday moments through their unique lenses and perspectives. The book also features exclusive photographs by His Majesty the King. Accompanying the images are texts by Pico Iyer, Matthieu Ricard, and Dasho Kinley Dorji. The last few days and weeks have been deeply moving for our country. With the global peace prayers, thousands of people from Bhutan and beyond came together to pray for peace in our world, for harmony among nations, and for compassion to guide humanity through these uncertain times. There was something profoundly beautiful about it, to see our mountains and valleys alive with prayers, and people from every walk of life united in hope. It reminded me that Bhutan's greatest strength lies not in what we have, but in who we are. A people bound by faith, by love, and by an unshakable sense of devotion. These prayers felt like the most fitting prelude to a moment that has touched every Bhutanese heart, the 70th birth anniversary of His Majesty, our beloved and great Fourth Druk Gyalpo. The days leading up to it were filled with reflection and gratitude, an awareness of how deeply His Majesty's life has shaped our own. Each prayer, each offering felt like an expression of love and reverence for a king who has given everything to his people. For Bhutan, His Majesty is not only our fourth Druk Gyalpo, he is our guide, our protector, and the source of so much of the peace and happiness we know today. His wisdom and foresight shaped the Bhutan we cherish. His guidance and example continue to shape who we aspire to be. During His Majesty the King's address to the nation on the 11th of November, he said something so simple yet so profound. Sometimes I wonder what Bhutan would have been without King Jigme Singye Wangchuck. That single sentence resonated deeply with all of us because it's impossible to imagine a Bhutan without him. And so, in the midst of these prayers and celebrations, I'm truly happy to finally launch Bhutan, Portrait of a Kingdom. It feels almost like a prayer in itself, a small offering to our kings and to our people. This book was created with love by people who have seen Bhutan not just through the lens of a camera, but through the heart. It has been a journey shaped by many: photographers, writers, editors, publishers, and friends who each saw something special in our country and came together to honor it in their own way. This book began with a simple wish to share Bhutan with the world, to open a window onto its mountains and valleys, its people and rituals, its hopes and joys. But along the way, it became something more, a gift for Bhutanese ourselves to see our home through new eyes. It allows us to witness our familiar world reflected back through the gaze of others, and in doing so, to rediscover what we often overlook. 11 extraordinary photographers have devoted their time and heart to this project, and for that, I'm truly grateful. Among these photographs are a few taken by His Majesty, whose love for photography has been constant for as long as I can remember. These images reflect more than an artistic eye. They reveal a king's deep love and devotion to the land and people he serves. You see different viewpoints from each different photographer's perspectives and style, and that gives it a different flavor and perhaps a truer portrait of the country. My assignments were all in the winter time, and weather was perfect. And I can tell you, for speaking for all the photographers, that everyone I've talked to was deeply moved by this experience. Knowing to be at the right place at the right time to make the images that I hope they will reveal not only what's in front of me, but also what's behind. Hoping to show a deeper truth. On the one hand, I have been going to difficult places, often shaped by conflict. But Bhutan actually has a way to slow me down and to appreciate. A lot of people are talking about happiness in Bhutan, but I realize how much it was important, the balance, to find the balance. And that was something really strong for me to see, even in all interaction with the people, feeling the respect and the kindness of the people. So I hope you can feel that also in the pictures. The book was published by French publishers Editions du Pacifique and is currently published in English and French. The English edition will be available worldwide through online retailers, Kinokuniya bookstores across Asia, and select outlets in the USA, UK, Southeast Asia, and Australia. The French edition of the book will be launched in Paris in December, followed by a series of launches across Southeast Asia and a photographic exhibition in Paris in spring 2026. To share a little on the process of putting this book together, the project brought together 11 remarkable photographers from Bhutan and around the world, each with a unique sensibility and perspective. Over the course of a year, they journeyed across the country, capturing Bhutan through its seasons, from the highlands of Laya and Merak to the rice fields of Paro and Punakha, from the bustle of Thimphu to the quiet of our remote valleys. Bhutan Portrait of a Kingdom is not merely a collection of photographs. It is a collective expression of love for this country, a visual testimony to our heritage, our people, and the natural world that sustains us. Kinzang Lhaden, BBS News. The Global Peace Prayer Festival and Kalachakra Empowerment have drawn thousands from all walks of life, leaving many towns and villages unusually quiet. Over the past few days, numerous shops and homes have remained closed. Yet, for the hundreds who stayed behind to tend to their families, farms and fields, The live broadcast of the event brought the celebrations right into their homes, making the experience all the more joyful. In Tsirang's Mendegang Gewog, the village usually bustling with orange trading now lies unusually still. With the orange harvest sold, many villagers have traveled to the capital to attend the Global Peace Prayer Festival and the ongoing Kala Chakra empowerment. In some households, family members have taken turns to experience this once-in-a-lifetime opportunity to receive teachings and blessings from revered religious masters and scholars from around the world. Meanwhile, public transport and taxis have seen a sharp rise in passengers, with bus tickets to Thimphu fully booked until yesterday. Around 200 vehicles have already traveled from Samdrup Jongkhar to Thimphu since the beginning of this month. After the commencement of GPPF and Kala Chakra empowerment, our colleagues who earlier used to operate taxis within Tsirang have also started ferrying passengers to Thimphu. As we see, the taxi parking here has become empty. We do not have shortage of passengers these days. Around eight taxis travel to Thimphu every morning and return in the evening. Similar scenes unfolds in the rest of the country. Many shops and businesses remain shuttered. In some districts, entire villages have emptied out, with homes locked and only a few residents left to manage the daily chores. ཏེ་ད་རུང་ད་ཁ་ཙ་ཁ་ཉིནམ་ལས་ལཱ་འདི་ཚུ་སངས་རྒྱས་བསྟན་པའི་ཏེ་ཨ་ནེམ་གོ་གོ་ཞིནམ་ལས་ར་ཏེ་དབང་། After learning about the prayer festival, many people made early preparations to attend it. Around eight or nine households have left for Thimphu and haven't returned yet. Some even came back to take their parents along, giving them the opportunity to attend the prayers. ཨ་ནི་སྦེ་འབད་མི་ཡོདཔ་ཅིག་ད་ང་ར་ད་ཏེ་ཨ་ནི་ཕྱེད་ཕྱེད་ཨ་ནི་སྦེ་འབདཝ་ང་ར་གིས་ཤེས་ཤེསཔ་ར། For many who couldn't make the journey, the live broadcasts on television and social media offered a sense of participation. They say they hope to attend such an event themselves in the future. My children are not here, so I had to stay back and look after my cattle. I actually wanted to attend the festival. However, I am offering my prayers by watching the religious events on television. Many of my neighbors have gone to attend the prayers and they are still there. For many, devotion transcends distance. They believe that those who pray with faith receive the same blessings wherever they may be. For Bhutan, the Global Peace Prayer Festival has become more than just an event. It is a moment of collective devotion and unity, bringing people together from near and far. Kinzang Lhaden, BBS News. The Global Peace Prayer Festival underway in Thimphu is unfolding as a moment of history. It is a tapestry of faith, unity, and spiritual awakening. From the gathering of innumerable revered Buddhist spiritual leaders to the sacred Jabzhi Decho ritual and the Kala Chakra initiation, each ceremony reflects Bhutan's spiritual commitment to fostering global peace and the well-being of all beings. Adding to this extraordinary chapter, His Holiness the Je Khenpo will confer the rare Gelongma ordination, enriching Bhutan's spiritual legacy and, more importantly, opening new doors for women on the monastic path. Preparations for the ordination are underway at the Tsalumaphe Center, where the temple is being refurbished and temporary facilities arranged to accommodate the large gathering. His Holiness will ordain three nuns at a time, with around 60 receiving ordination each day. Close to 270 nuns, including Bhutanese and foreign participants from 14 countries, will be ordained during the five-day event. Although the ordination itself will be conducted behind closed doors in the temple, public can visit the center to offer donations, volunteer, and help serve meals. Finally, we are recognizing the women's participation in the global arena and also in the spiritual journey. The women's participation is the opportunities platform is created. It has so much meaning and role for the nuns' ordination to be part of the global peace prayer, because women bring peace. That's how I believe. because women never created in the history war. She added that ordination or Gelongmi Dompa represents the highest level of vows in the Buddhist monastic order. According to the executive director of the Bhutan Nuns Foundation, receiving full ordination is considered a once-in-a-lifetime fulfillment of spiritual aspiration. But from now on, it's like a meaningful life, because they are committed, their lifetime they are committed to spirituality, and they have committed to as a celibacy life. And without this ordination, then their, you know, it doesn't fulfill their needs, you know. So after this ordination, they have achieved the highest level of precepts. This marks the continuation of Bhutan's efforts to revive and promote full ordination for women in the Buddhist monastic tradition. The first such ceremony was held in 2022. The ordination is an international spiritual initiative that highlights the message of compassion, harmony, and women's empowerment in Buddhism. Namgay Dem for BBS News. Ahead of the ordination ceremony set to begin from Saturday, Cheze Lhamo, a nun and program officer with the Bhutan Nuns Foundation, reflects on the significance of receiving one of the highest monastic vows traditionally held by men. 7 years ago, Cheze Lhamo set out on a journey of faith and devotion. Today, that journey nears completion. She is among the group of novice nuns receiving the sacred Gelongma ordination during the Global Peace Prayer Festival. Once you get a one life, it's better to receive, you know, like, from His Holiness, your root master. From that, yeah, I felt that I'm also receiving, and I'm also now feel so privileged and to hold, uphold the highest bhikkhuni vow. For the 33-year-old, the full ordination is not only a personal milestone, but also a significant step towards breaking barriers and addressing the challenges nuns face within the monastic life. Restoring this ordination made a big difference in the communities as well as for the women la. The thing is that, you know, there is, like, restore of the gender equality. Then while working with the communities, you know, like, when you are fully ordained, so, you know, you have the right authority to guide them, teach them, and also lead to the good path. In Tibetan Buddhism, women have traditionally been allowed only novice ordination. With the path to full ordination, the Gelongma Domba, long debated and often denied. This changed in 2022 when, for the first time, His Holiness the Je Khenpo conferred the Gelongma vow upon more than 140 nuns in Paro. This marked not just a spiritual awakening, but also a significant stride in establishing a Bhikkhuni Sangha, an order of fully ordained nuns. Their Majesties, therefore, along with Her Majesty Queen Mother, requested His Holiness Je Khenpo that it's very important that our nuns have this opportunity. So Je Khenpo, you know, he was very pleased with this request, and he knew that it's very timely, that he is the right person actually to start this. So he did a lot of research, he worked hard and did a lot of soul searching. Lopenma Tsering Zangmo is one of the nuns who received ordination in 2022. Today, she works as a trainer at the Bhutan Nuns Foundation Training and Research Center. She received the title of Lopenma, female equivalent of a Khenpo, from His Holiness the Je Khenpo in June this year. དགེ་སློང་སྡོམ་པ་འདི་ར་ཡོད་ཞིནམ་ལས། Once you have the Gelongma ordination, it is said that you can conduct rituals at home, irrespective of your gender. It also strengthens your conviction to contribute to the well-being of all beings. སྡོམ་པ་འདི་ཡོད་པའི་སྒང་ལས་ཏེ་འདི་གིས་ར་བཏུབ་ཟེར་མེད་པ་ལགས། Meanwhile, for Chöje Lhamo, as the sacred ordination draws near, she stands at a threshold of change. Her heart is steady, yet stirred with emotion. I feel so excited, at the time so nervous la. Excited, you know, you're ordaining the big event in your, you're taking like big path, the right path. At the same time, bit nervous, like, you know, after you get full ordination, will I be able to, you know, take or commit those vows? For now, while she continues her daily duties as the program officer of the Bhutan Nuns Foundation, moments of quiet anticipation fill her days. Soon, she will step into a new chapter, one that promises growth, empowerment, and a renewed purpose in her spiritual journey. This is Sonam Wangdi for BBS News. Bhutan's compassion has crossed borders. In a heartfelt gesture of friendship, the Bhutan India Friendship Association and Gelephu Central Regional Referral Hospital have brought free eye care to residents of Hatisar in India as a tribute to His Majesty the Fourth Druk Gyalpo on his 70th birthday. For 60-year-old Kishan Narjari from the quiet border town of Hatisar in India, the world had long been a blur. With no nearby hospital, every journey for treatment meant hours on the road and money he could hardly spare. But this time, help arrived just a few steps from home. आँखाको लागि हाम्रो राजाबाट हामी चाहिँ We are very happy to receive such support in the name of Bhutan's king. Many of us here are old and cannot travel far for medical checkups. We are very grateful to the king and the government of Bhutan for helping us. दाँत गाडीको लागि चाहिँ बहुत हेल्प गर्दैछ। यसको लागि चाहिँ म बहुत बहुत धन्यवाद दिँदैछु हाम्रो राजालाई। Like Kishan, dozens of others from Hatisar turned up for the free eye camp, part of the Jubilee Vision 70 initiative, a joint effort between the Bhutan India Friendship Association and the Central Regional Referral Hospital in Gelephu. We don't have a hospital here, so whenever we fall sick, we have to travel all the way to Bongaigaon. It's quite far. For many people with limited money, it's difficult, and they often ignore their illnesses. We're really thankful that such a program has been made possible for us. This program is very helpful for us because we don't have doctors or good pharmacy here. For any health problem, we have always depended on Gelephu Hospital. We are grateful that the team came here to help us. हामी गेलेफू जानुपर्छ। Besides the eye screening, the camp also provided other essential health services to honor His Majesty the Fourth Druk Gyalpo on his 70th birthday. The program is organized to provide eye and general health services. It's a tribute to His Majesty the Fourth Druk Gyalpo on his birthday and also to strengthen the friendship between Bhutan and India. Main thing is to celebrate our His Majesty birthday. The camp offered free health services to all who came, and those requiring surgery will soon be treated at the Regional Referral Hospital in Gelephu. As a gesture of goodwill, visitors also received gift hampers marking the Great Fourth's 70th birthday. The Jubilee Vision 70 initiative not only helped restore sight and brought essential health care to those in need, but also reaffirmed the enduring friendship between the two nations that continues to flourish under His Majesty the Fourth Druk Gyalpo's guidance and His Majesty the King's visionary leadership. For Pasang Dorji in Gelephu, this is Sangay Chezom for BBS News. In some sports news, all eight Bhutanese archers wrapped up their campaign at the 24th Asian Archery Championships 2025 in Bangladesh, delivering one of Bhutan's strongest international performances to date. Tandi Dorji made history as the first Bhutanese compound archer to reach the quarterfinals at a major international event. Khesar Norbu and Tshiteem Gyalsey exited in earlier rounds. The compound men's team set a national best with a score of 230 points but narrowly lost to Thailand in a shoot-off. Meanwhile, the compound mixed team, Tandin Dorji and Dorji Dolma, fell to Bangladesh by 6 points. In the recurve men's category, Lam Dorji and Kinley Tshering were eliminated in the early rounds. A recap of the headlines. Her Majesty the Gyaltsuen launches book celebrating beauty, spirit and heritage of Bhutan in commemoration of His Majesty the Fourth Druk Gyalpo's 70th birthday. His Holiness the Je Khenpo to confer Gelongma ordination to close to 270 nuns. And Bhutan extends healthcare to Hatisar in India in honor of His Majesty the Fourth Druk Gyalpo's 70th birthday. In the weather forecast, partly to mostly cloudy weather is expected over the country during the next 3 days. Wind gusts are likely over a few places in the northern and western parts of the country during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Nature is part of a vital system that sustains life on Earth. Hidden in this air we breathe lies a gas called carbon dioxide, or CO2, a natural component of our atmosphere. Carbon is essential for life. It cycles through the air, plants, oceans, and soil in a delicate balance. Carbon dioxide is one of the several greenhouse gases, which are gases in Earth's atmosphere that trap heat like the glass walls of a greenhouse. The main greenhouse gases include carbon dioxide, methane, nitrous oxide, and water vapor. Together, they act like the Earth's thermostat, trapping just enough heat to keep the planet warm enough to support life. Normally, Earth's carbon cycle keeps this balance steady. But since the Industrial Revolution, human activities such as burning fossil fuels for energy and cutting down forests have dramatically increased greenhouse gas levels in the atmosphere. To put it in perspective, pre-industrial levels of carbon dioxide were about 280 parts per million. Today, the number has risen above 420 parts per million, a staggering increase of over 50% in just 200 years. This thickening layer of greenhouse gases traps more heat, driving global average temperatures up by about 1.2 degrees Celsius since the late 19th century. The consequences? More intense storms, shifting weather patterns, melting glaciers, and rising sea levels impacting millions worldwide. Where does all this extra carbon come from? Transportation alone accounts for nearly 25% of global carbon dioxide emissions. Industry and power generation make up another large part. Even changes in land use, like deforestation, release stored carbon back into the atmosphere. Fortunately, Earth has natural systems that absorb CO2 called carbon sinks, which are places where carbon is captured and stored rather than released into the atmosphere. Forests, oceans, and soils pull carbon from the air, helping to slow climate change. Forests alone absorb about 2.6 billion tons of carbon annually worldwide. But how exactly do trees remove carbon from the atmosphere? Through a remarkable process called photosynthesis. In this process, trees absorb carbon dioxide through tiny pores in their leaves called stomata. Using energy from sunlight, they combine carbon dioxide with water to create glucose, their food, and release oxygen as a byproduct. This is the breath of life itself. The carbon does not disappear. It becomes part of the tree, stored in the trunk, branches, roots, and leaves. When leaves fall and decompose, carbon is stored in the soil, where it can remain for decades or even centuries. This long-term capture and storage of carbon from the atmosphere is called carbon sequestration. As trees grow, they lock away more carbon. A single mature tree can absorb approximately 22 kilograms of CO2 per year. This carbon stock, which is the total amount of carbon stored in forests, is what makes forests our planet's most powerful allies against climate change. And when a country's forests absorb more carbon than all its emissions combined, something extraordinary happens. It becomes carbon negative, removing more carbon dioxide from the atmosphere than it emits. This place is Bhutan. Here, forests absorb over 6 million tons of CO2 annually, while national emissions remain at approximately 2 million tons. This makes Bhutan the world's first and only carbon negative country, meaning it removes more carbon than it puts out. I think nature is very important as it gives us a home to live in, clean oxygen to breathe, and I think we should promote nature and, like, stop polluting. Bhutan's environmental stewardship is not by chance. It came from conscious choices rooted in the country's values, the people's cultural respect for nature, and the visionary leadership that has guided this nation. According to Bhutan's first biennial transparency report to the United Nations Framework Convention on Climate Change in 2024 and the National Forest Inventory completed in 2023, Bhutan maintains 69.71 forest cover, approximately 2.68 million hectares, and sources more than 90% of its electricity from hydropower, demonstrating its commitment to renewable energy and forest conservation. This vision keeps the country's emissions among the lowest globally, at just 2 tons per capita, far below the world average of around 4.7 tons. In this case, what is happening is actually our emission from different sources like energy production or agriculture, for that matter, and all our sources of energies that we use today, including our bigger hydropower, for example, they are clean energy. So only emission that happens in Bhutan is through transportation, cars and all. And now it'll reduce because most of our cars are even electric car. So that way, what we emit from our sources and what we sink in is in a great imbalance actually. So we have a net positive actually in terms of sequestration, but in terms of emission we are negative actually. Central to Bhutan's environmental success is the legacy of His Majesty the Fourth King, Jigme Singye Wangchuck, whose leadership embedded conservation into the nation's development philosophy. His Majesty championed the principle that gross national happiness must include safeguarding natural resources alongside economic growth. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ནི་ང་འབོ་བ་ཟེར་འདི་གནམ་མེད་ས་མེད་ཁག་ཆེ་ཟེར་དོ་མས། The constitution of our country reinforces this principle with explicit mandates. At least 60% of the country's land must remain under forest cover for all times to come, and the state must protect the environment for present and future generations. This constitutional guarantee, unique among world constitutions in its quantitative specificity, has ensured that Bhutan's natural heritage not only survives but thrives. Oh my God, that is one of the best thing that our king has done since 1974, during his coronation time, he mentioned gross national happiness. And now we have this fourth pillar as environmental conservation, no la, is directly related to that actually. So all the policies and also our constitutional mandate that 60% has to be kept for forever. It came directly from, he has a immense contribution. I don't know how Bhutanese people can pay back to him. And good thing is that our gross national happiness pillar are part of our constitutional mandate, and that would, I think, keep us that way for long time to come. Today's youth are growing up understanding this legacy not as history, but as living responsibility. I think as an individual, it is very important for us to take very small steps, like firstly, cleanup campaigns, tree planting, and also improving our personal choices for a very sustainable approach in the future. And Bhutan, I think Bhutan will and can remain as carbon negative country if we engage ourselves in meaningful decision making while also respecting the nature for its inherent value, not only focusing on gross domestic product. I think understanding about carbon negativity is very important because knowing about carbon negativity clearly lets us understand about the status of our environment and the world. Due to His Majesty and due to our country's name being a carbon negative country, there is a sense of responsibility instilled in me in order to work more for it. Like, small things can change, make a big differences in the world. So small things like even managing waste, even planting a single tree can make differences. So this kind of responsibilities was instilled in my mind. Bhutan's carbon negative status is maintained through the dedicated work of key government agencies who translate policy into practice, ensuring forests remain healthy, communities thrive, and emissions stay minimal. The Department of Forests and Park Services stands as the primary guardian of the country's forest wealth. Bhutan's protected area system is among the most comprehensive in the world. The country has designated 51% of its total land area as protected, comprising five national parks covering key ecosystems, four wildlife sanctuaries home to endangered species like the snow leopard and red panda, one strict nature reserve, and nine biological corridors, which are strips of natural habitat connecting protected areas that allow wildlife to move freely between them. These corridors total approximately 3,000 square kilometers, forming an integrated conservation landscape known as the Bhutan Biological Conservation Complex. The way we are strategizing this is, we're looking at the entire country and we're looking at where is the forest cover spread over. So we have in the protected areas, which constitute about 50%, 52%, we have 30% of the forest cover. That it's ensured that we will be protecting that forest, because we do not allow, our act and our rules does not allow any form of major developmental activities within the parks. So 30% is already ensured. Now, how do you cater to the other 30%? So the department, the way we monitor forest cover is through the issuance of forest clearance. So when you look at the forest clearance, when you look at the different parameters required to issue a forest clearance, we look at the canopy cover, we look at critical or important watershed areas, we look at community livelihoods. So we look at all these different aspects, and then based on these parameters, then we issue clearance. So that's how we monitor the forest change in landscape, change in land use. Our kings, they always emphasize to manage our forest resources, which is vital not only for human but for other beings as well. For example, we have lot of wild animals, which is a pride. In fact, recently we spotted a tiger nearby RTC, which is kind of cool. So this kind of, but these are the indicator of a good ecosystem, so which is very important for all this carbon sequestration abilities of the plant communities. And that way we balance this, and that's one of the important messages that people across the globe are getting actually. And also, with our leader going up abroad and, you know, giving a good opportunity to talk and disseminate information regarding our countries is, that's one of the reasons why we are getting attention. Beyond protecting forests, Bhutan also manages them scientifically to ensure sustainability. The country has developed monitoring systems to track forest health, carbon stocks, and land use changes with full transparency. The Department of Forest and Park Services, we are now leveraging on a lot of tools that are available in the country, available in the conservation space. I think it's very important to understand that transparency, especially because you're a enforcement agency, a regulatory agency, and also science-based, you know, because these are two very important ingredients for any successful, you know, initiative. And we do this by adopting, being open to, or embracing a lot of technology that's available in, you know, in the, out there. For instance, the National Forest Monitoring System that combines satellite imagery, ground inventories, you know, and then also using drones and then other geographic information system to try and track not only the change in land use, but also the forest cover, and then what is the carbon stocks available. So all, you know, we have already instituted that, and we are trying to follow the best practices and the standards, you know, international standards. In reference to the services we provide, especially to communities, we are also now in the process, we have been doing it for the last, I think, almost 2 years now, trying to integrate digital platforms, and especially in terms of, you know, how we issue permits, how you monitor clearances, and, you know, And then most importantly, how data-driven decisions are made, the online forest services. And then we have to support our people on the ground. We have a special decision support system that provides, you know, all this what is required for a holistic way of looking at doing things. But maintaining carbon negativity is not without challenges. Climate change, natural disasters, and human pressure pose real threats that require constant vigilance and adaptive strategies. In the past decade, Bhutan has experienced nearly 500 forest fire incidents, with the worst year recording 90 cases alone. These fires, combined with pest infestations, invasive species, and increasing human-wildlife conflict, represent the emerging challenges that forest managers must address to preserve Bhutan's carbon negative status. The current practice as of now, the current strategy that we are also emphasizing on is the science, it's called the scientific thinning, which I'm sure everyone's aware of. So we are looking at identifying areas which are very, very thick in forest. So when the forest is thick, what's gonna happen is there's gonna be a lot of the hazard, the risk of pest disease. There's gonna be risk of forest fire. So why not manage the forest, such forests in such a way that we can actually protect the forest, reduce the risk, and then also in the process also use that timber, the much needed timber, you know, from a monetary perspective. So that is another approach that we're talking about. And human-wildlife conflict, which is a very, very contentious issue as of now. While the Agriculture Ministry is already working towards a, what do you say, a national livestock and crop insurance scheme, the Department of Forest and Park Services, we are now looking at it from how do we address this at a local level? How can such small localized interventions help our communities? The example I could give you is the yak, for instance, the highlanders, how we protect or secure their calves. So, solar-based corral fencing that can actually protect yaks, you know, the calves. And we have seen that it is very effective, and we want to now, we are slowly now trying to scale that up. We have got support from different projects, and we want to try and take this at a national level. Policies and agencies can only succeed when communities embrace conservation as their own. And across Bhutan, that is exactly what's happening. Community forestry has become a cornerstone of Bhutan's forest management approach. As of 2024, 824 community forest management groups involving over 32,000 rural households manage approximately 92,000 hectares of forest land. These community-led initiatives, which trace their origins to programs initiated under His Majesty the Fourth King, demonstrate that when local people have management rights and responsibilities, conservation becomes not just policy, but a shared commitment. All activities of the department, they are community driven and are done with the support of the communities, whether we are talking about community forest, non-wood forest produce, forest firefighting, or like quick response teams that we have for the human-wildlife conflict management. These are all done by the communities and with the communities. But one of the most important would be the participative forest management program, which started under the Royal Kasho of His Majesty the Fourth King to encourage people's participation. So today we have around 824 community forest programs in Bhutan, and this is one of the success stories that we have in Bhutan. For example, the recent one would be, we are implementing a project in Paro, Haa, Tsirang, and Dagana, where communities are coming together to restore the degraded areas, including the restoration of the rare larch forest, Larix decidua, larch forest, wherein we are engaging the community to do reforestation, seedling production, and sustainable enterprises such as agroforestry and bamboo. This has demonstrated that if the community take ownership, conservation becomes just not a work, it becomes an environmental goal. It is a social success where people and nature thrive together. The future of Bhutan's carbon negative status ultimately rests with its young people, a generation growing up with both the privilege and the responsibility of maintaining this extraordinary achievement. Across Bhutan, young people are translating knowledge into action, volunteering in reforestation projects, advocating for sustainable practices, and bridging the gap between generations. So personally, I'm a active volunteer, I'd like to say, and I am really interested in volunteering and advocacy la. So I think that youth can be a key crucial component in promoting and advocating for climate change, not only within ourselves, but also to our older generation who are mostly uneducated. Personally, back at home, my mom, who is not educated, I like to spread my knowledge and everything I learned in college about climate change and carbon neutrality, negativity, all the concepts I learned to my mother, who as an uneducated person is very interested in it, and she's like, "I've never heard about this before." So I think that youth can play a crucial role in advocacy, firstly. And secondly, I am also an active volunteer and also a student leader here at Royal Thimphu College. So I'd like to see that youth, as the future leaders of our country, they play a crucial and important role in being not only advocating, but also they, as the future leader, they will be the one to step up and make the decisions in the future. So them having known about climate change, they can, like, make decisions properly, they can make informed decisions as being well educated on environment and climate change. Bhutan's journey as the world's only carbon negative country stands as a testament to visionary leadership, cultural wisdom, and collective commitment. As we celebrate His Majesty the Fourth King's 70th birth anniversary, we honor not just past achievements, but a living legacy that breathes through every forest, flows through every river, and lives in every heart dedicated to preserving this sacred bond between people and nature.